དགེ་ལེགས། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནད་ཡམས་ལུ་བརྟེན་ཏེ་ལོ་བཞི་དེ་ཅིག་གི་རིང་ནང་འཁོད་མཁའ་འགྲུལ་གྱི་ཞབས་ཏོག་བྱིན་མ་ཚུགས་པར་ལུས་པའི་གི་ཤུལ་མ་འབྲུག་མཁའ་འགྲུལ་གྱི་ཞབས་ཏོག་འདི་ད་རེས་ལས་ལོག་བྱིན་ནི་འགོ་བཙུགས་ནུག། ཨིན་རུང་ད་རེས་དགེ་ལེགས་ཕུག་ལས་སྤ་རོ་ལུ་ནང་འཁོད་མཁའ་འགྲུལ་གྱི་ཞབས་ཏོག་འདི་ལོག་འགོ་བཙུགས་པའི་སྐབས་ལུ་འགྲུལ་པ་གཅིག་ལས་བརྒལ་མ་འོང་མི་མས། ཏེ་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ATR་བཟུམ་གྱི་གནམ་གྲུ་ཆུང་ཀུ་ཚུ་ལུ་རྐྱངམ་གཅིག་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཡོངས་ཚོགས་སྡེའི་སྤྱིར་བཏང་གི་བཙག་འཐུ་རིམ་པ་ཉིནམ་གཉིས་ལས་བརྒལ་མེདཔ་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལས་སྤ་རོ་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དང་བསྟུན་བསམ་གཏན་གླིང་ལུ་སྡོད་མི་སྐྱེས་ལོ་48ལང་མི་ཆོས་རྗེ་དབྱངས་འཛོམས་ཀྱིས་བྱང་ཐིམ་ཕུག་འདེམས་ཁོངས་ནང་མོ་རའི་ཚོགས་རྒྱན་བཙུགས་ནི་གི་དོན་ལས་དགེ་ལེགས་ཕུག་ལས་སྤ་རོ་ཚུན་གནམ་གྲུ་ནང་འོང་ནུག། གནམ་གྲུ་ནང་འགྱོ་ས་ཅིག་སྦེ་ལྷོད་ནི་དེ་གིས་གནམ་གྲུ་ནང་འོང་ནི་སྦེ་གདམ་ཁ་རྐྱབ་ཅི། ང་གིས་དགེ་ལེགས་ཕུག་ལས་སྤ་རོ་ཁ་ཐུག་འོང་མི་འདི་ད་རིས་འགོ་དང་པ་ཨིན། ཏེ་སྣུམ་འཁོར་ནང་འོང་ད་ཟད་འགྲོ་འཇམ་རུང་ང་ར་ཐིམ་ཕུག་ཚོགས་རྒྱན་བཙུགས་པར་འགྱོ་དགོཔ་ལས་གནམ་གྲུ་ནང་འོང་ཡི། ཨིན་རུང་ངེའི་བཟའ་ཚང་ཚུ་མི་ཚེ་དགེ་ལེགས་ཕུག་ཡོདཔ་ལས་ཁོང་ཆ་ཁྱབ་ཚོགས་རྒྱན་དགེ་ལེགས་ཕུག་ལུ་བཙུགས་འོང་། ཏེ་མཁའ་འགྲུལ་གྱི་འགོ་དཔོན་ཚུ་གིས་སླབ་མི་ནང་དགེ་ལེགས་ཕུག་ལས་སྤ་རོ་ཁ་ཐུག་གནམ་གྲུ་ནང་མི་འོང་མི་འདི་དཀོན་སུ་ཡོད་ཟེར་ཨིན་མས། དེ་ཡང་སྣུམ་འཁོར་ནང་ཟད་འགྲོ་དེ་གཅིག་ར་མ་གནསཔ་ལས་མི་ཚུ་གིས་སྣུམ་འཁོར་ནང་ལུ་ར་འོང་མས་ཟེར་བཤད་ཅི། ཏེ་དགེ་ལེགས་ཕུག་ལས་སྤ་རོ་ལུ་འོངམ་ད་མི་རེ་ལུ་གླ་དངུལ་ཀྲམ་6,000་གནས་དོ་ཡོདཔ་ད་དགེ་ལེགས་ཕུག་ལས་སྤ་རོ་ཚུན་དུས་ཡུན་སྐར་མ་25་ནང་བསྐྱལ་དོ་ཡོདཔ་ཨིན་མས། ད་རུང་འབྲུག་མཁའ་འགྲུལ་གྱིས་ད་ལས་ཕར་བདུན་ཕྲག་གཅིག་ནང་གཟའ་པ་སངས་དང་གཟའ་ཟླཝ་ལུ་མཁའ་འགྲུལ་གྱི་ཞབས་ཏོག་འདི་བྱིན་ནི་ཨིན་མས། ཏེ་དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་ན་ཧིང་སྤྱི་ཟླ་དགུ་པའི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་རྒྱལ་སྤྱིའི་གནམ་གྲུ་ཐང་ལུ་ཡར་སེང་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིདཔ་གི་སྦྱོང་བརྡར་ལས་རིམ་ནང་ལུ་རྒྱལ་ཁབ་ནང་འཁོད་ལས་སློབ་ཕྲུག་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཉིནམ་10་གྱི་སྦྱོང་བརྡར་ལས་རིམ་འདི་གཟའ་སྤེནམ་གི་ཚེ་མཇུག་བསྡུ་ཡོདཔ་ད་ལས་རིམ་འདི་ཡང་སློབ་ཕྲུག་ཚུ་ལུ་འགོ་ཁྲིད་པའི་རིག་རྩལ་དང་ཐ་དམ་ཚིག་གི་བརྩི་མཐོང་ཚུ་ཡོདཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སྦྱོང་བརྡར་འདི་ཡང་ལུས་སྦྱོང་དང་དཀའ་ངལ་སེལ་ནིའི་ཐབས་ལམ་དེ་ལས་ལམ་སེལ་ལས་རིམ་དང་གནས་མཇལ་ནི་རྩེད་རིགས་དང་གློ་བུར་གནས་སྟངས་ཀྱི་གྲ་སྒྲིག་དེ་བཟུམ་སྦེ་ཚལ་མ་ནང་ལས་ཕར་འཚོ་བ་སྐྱོང་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། སྦྱོང་བརྡར་འདི་ཡང་སི་ཀའུཊ་འགོ་ཁྲིདཔ་དང་ནཱ་ལེནྡྲ་འགོ་ཁྲིདཔ་ཚུ་གིས་བྱིན་ཡོདཔ་ད་སྦྱོང་བརྡར་འདི་ལས་བརྟེན་སློབ་ཕྲུག་ཚུ་ལུ་འགོ་ཁྲིདཔ་རིག་རྩལ་དང་འགན་ཁུར་དེ་ལས་བློ་སྟོབས་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། དེ་མ་ཚད་སྦྱོང་བརྡར་འདི་ནང་ཁོང་སློབ་ཕྲུག་ན་གཞོན་སི་ཀའུཊ་གི་གནས་རིམ་ནང་ལྷོད་ནི་གི་དོན་ལས་གྲ་སྒྲིག་འབད་ཐངས་ལུ་ཡང་རྩོད་རིམ་བཟུང་ཡོདཔ་ཨིན་མས། ཏེ་སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་61་གིས་གྲལ་ཁར་གཏོགས་ནུག། ལམ་བྱང་སྦེ་འབད་བའི་ནམ་དུས་ནང་ལུ་ཅིག་གིས་ད་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ལམ་འདི་ཚུ་ག་དེ་སྦེ་ར་འཚོལ་དགོཔ་ཨིན་ན་ཨ་ནི་ཚུ་གི་ཅིག་ལགས། ད་ཚལ་མ་ནང་ལུ་རང་རྐྱངམ་ཅིག་སྦེ་ལམ་བྱང་མི་གི་ནམ་དུས་ནང་ལུ་བཟའ་བཏུབ་པའི་གི་རིགས་ག་ཅི་ཨིན་ན་བཟའ་ཐངས་ག་དེ་སྦེ་ཨིན་ན་ཏེ་འདི་ཚུ་ཡང་སྟོན་ཚུགས་ནི་ལགས། གཅིག་གིས་གཅིག་ལུ་ཆ་རོགས་དང་གཅིག་ཁར་འབྲེལ་བ་འཐབ་ཐངས་དེ་བཟུམ་སྦེ་ར་ཕམ་དང་སློབ་དཔོན་ལུ་གུས་ཞབས་ག་དེ་སྦེ་ར་འབད་ནི་ཨིན་ན་དང་རང་དང་འདྲ་མཉམ་ལུ་ག་དེ་སྦེ་ར་བརྩེ་བ་བསྐྱེད་ནི་ཨིན་ན་དེ་བཟུམ་སྦེ་ར་རང་ལས་འོག་མ་འདི་ཚུ་ལུ་བྱམས་སྐྱོང་འདི་ཚུ་ག་དེ་སྦེ་ར་འབད་ནི་ཨིན་ན་འདི་ཚུ་གི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ལུ་སྟོན་བྱིན་ཡི་ཟེར་ཞུ་ནི་ཨིན་ལགས། ང་བཅས་ར་ན་ཆུང་སི་ཀའུཊ་འདི་ཚུ་གི་རྒྱུད་ལུ་ཁོང་རའི་གི་འགོ་ཁྲིདཔ་གི་རིག་རྩལ་ཡར་རྒྱས་གཏང་ནི་དང་གཉིས་པ་ལུ་ཁོང་ར་གི་སི་ཀའུ་ཊིང་གི་རིག་རྩལ་ཡར་རྒྱས་གཏང་ནི། གསུམ་པ་ལུ་ཁོང་ར་གི་མི་མང་གི་སྦུག་ལུ་ཐོནམ་ད་ལུ་བློ་སྤོབས་ཐོབ་ནི་དང་བཞི་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་དོན་ལུ་སྦེ་ང་བཅས་ར་ན་ཆུང་སི་ཀའུཊ་འགོ་ཁྲིདཔ་སྦྱོང་བརྡར་འདི་ལས་རིམ་འདི་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཡོདཔ་ལས་གནམ་དགུན་གྱི་ངལ་གསོའི་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཅི་ཟེར་ཨིན་མས། We have also learned the values of scouting. སྦྱོང་བརྡར་འདི་ནང་སི་ཀའུཊ་ཅིག་འབད་བའི་སྒང་ལས་ག་ཅི་ར་འབད་དགོཔ་ཨིན་ན་དང་མི་སྡེ་ནང་ལས་ཕར་ཁས་བླངས་ཀྱི་ཞབས་ཏོག་ཚུ་ག་དེ་སྦེ་ཞུ་དགོཔ་ཨིན་ན་རིག་རྩལ་ཚུ་ལྷབ་ཚུགས་ཅི། དེ་གིས་སྦེ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི། As a scout, I think that this is the thing we have to do. I've learned how to get prepared. གློ་བུར་གྱི་གནས་སྟངས་རེ་ཐོན་པའི་སྐབས་གྲ་སྒྲིག་འབད་ཐངས་ཀྱི་སྐོར་ལས་ཡོན་ཏན་གསརཔ་ཐོབ་ཅི། དེ་བཟུམ་སྦེ་གློ་བུར་གྱི་སྨན་བཅོས་འབད་ཐངས་དང་རྐྱེན་ངན་ཚུ་གི་དོན་ལས་གྲ་སྒྲིག་འབད་ཐངས་ཀྱི་རིག་རྩལ་ཡང་ལྷབ་ཚུགས་ཅི། དེ་བཟུམ་སྦེ་ཚལ་མ་ནང་ལས་ཕར་ལུས་པའི་སྐབས་འཚོ་བ་སྐྱོང་ཐངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཡི། And I've also learned about the jungle survival. འགོ་ཁྲིད་པའི་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་མི་དང་བསྟུན་སྤྱི་ལོ་2013་ལུ་གཞི་བཙུགས་འབད་ཡོདཔ་ད་ད་ལྟོ་ཚུན་རྒྱལ་ཁབ་ནང་སི་ཀའུཊ་2000་ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ཏེ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་བྱང་ཕྱོགས་ས་གནས་ཚུ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་11་པའི་27་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་37་ལས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་སྟེ་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དེ་ཕྱི་རུའི་ཆུ་ཚོད་4་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་28་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུག་བཏབ་ནི་དེ་ལས་ཐགཔ་འཕྱག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་ཁ་ཐུག། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་12དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་རྒྱལ་ཅིག། རང་མོས་རྣམ་དག་བསམ་པའི་འདེམས་ངོ་རྒྱལ་ཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་རྒྱལ་ཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་རྒྱལ་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་ཡུལ་གྱི་ཞིང་པ། དགྲ་ཁ་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། འབྲུག་གི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གཞན་དོན་གཙོ་བཏོན་པའི་འདེམས་ངོ་རྒྱལ་ཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་རྒྱལ་ཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་རྒྱལ་ཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་རྒྱལ་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་རྩ་ཐུག། སྐོར་ཐེངས་དང་པའི་དགའ་སྟོན། སྐོར་ཐེངས་གཉིས་པའི་རྟེན་འབྲེལ། ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་། ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ། ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཅང་འདི་གོ་དོ་མས། ཨའི་ཏེ་གི་བློ་གི་ལན་གྱིས་ཚབ་མ་སྦེ་བཟློག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙོམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཏྲ་ཤི་བས། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9ཀྱི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འབྲེལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176516དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆས་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་824,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ 842,505 ཨིན་རུང་ད་རེས་དངུལ་ཀྲམ 18,198 མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་གཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་ 17985969 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། ཉི་གློག་གི་སྐབས་ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་ལོ་ལེགས་བྱུང་ཡོདཔ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS ཟེར་མི་འདི་སྒོ་འབྱེད་འབད་དེ་ཡོདཔ་ཨིན། ཐིམ་ཕུག་ལུ་ན་གཞོན་700དེ་ཅིག་གིས་ཉི་གློག་གི་ཉིནམ་མ་རན་པའི་ཧེ་མ་ལོ་ལེགས་བྱུང་སྟེ་ཁྱིམ་སྒོ་བཤེར་རྐྱབ་ཅི་ར་འགྱོ་ནུག། ཧེ་མའི་གཟའ་ཉིམ་གི་ཚེ་ཉི་གློག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་ལོ་ལེགས་བྱུང་ཡོདཔ་ཨིན། ད་རིས་ལས་འགོ་བཙུགས་ཏེ་ཉིམ་རིང་ས་འགོ་དོ་ཡོདཔ་ད་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལུ་ཉིམ་འདི་ལོ་གསརཔ་ཚེས་པའི་གི་དུས་སྟོན་ཅིག་སྦེ་བརྩི་དོ་ཡོདཔ་ཨིན། ཉིམ་དེ་ཁར་ཨ་ལུ་ཚུ་གིས་ཁྱིམ་སྒོ་བཤེར་ཏེ་སྦེ་ལོ་ལེགས་བྱུང་སྲོལ་ཡོདཔ་ད་དེ་ཡང་ལོ་ལེགས་ཕུ་གང་ཟས་ནོར་ལོངས་སྤྱོད་ཚུ་ག་ར་འབོལ་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་བྱུང་པར་འོང་མི་ཨ་ལུ་ཚུ་ལུ་ཛ་ཅུམ་ཟ་ནི་གི་དོན་ལས་གནསཔ་འདི་གིས་རྙེད་ས་ཚུ་བྱིན་སྲོལ་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་དང་ཀ་ཝང་བྱང་ས་ལུ་ཡོད་པའི་ཕལ་ཆེར་སྟོན་ཁྱིམ་གྱིས་ལོ་ལེགས་བྱུང་ནིའི་སྲོལ་འདི་ཉམས་མ་བཅུག་པར་བཞག་ཐབས་ལུ་སྤྱི་ལོ་2000ལོ་གྲངས་ལས་ཚུར་ཐིམ་ཕུག་ལུ་ལོ་ལེགས་བྱུང་ནི་འགོ་བཙུགས་ཡོདཔ་ཨིན། དེ་ལས་ཚུར་ལོ་ཨ་རྟག་ར་ཉི་གློག་གི་སྐབས་ཨ་ལུ་ཚུ་གླིང་ཀ་ནང་ཕོ་བྲང་ནང་ལུ་འབོ་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཌི་ཇི་ཊལ་གྱི་རིག་རྩལ་ལས་རིམ་ནང་ལུ་དམིགས་བསལ་གྱི་སྦྱོང་བརྡར་བྱིན་ནི་ཨིན་མས། དེ་གི་དོན་ལས་ཧེ་མའི་གཟའ་ཕུརཔ་གི་ཚེ་གཙུག་སྡེ་གཉིས་ཀྱིས་ཐིམ་ཕུག་ལུ་སྦེ་མཉམ་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན། གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་ལས་རིམ་འདི་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་འཕྲུལ་རིག་གི་ཤེས་ཡོན་སྤེལ་ནི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་འཕྲུལ་རིག་གི་ཉམས་མྱོང་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་སློབ་གྲྭའི་སློབ་ཕྲུག་དང་ལཱ་འབད་མི་ཚུ་གིས་བྱིན་ནི་ཨིན་མས། His Majesty has actually addressed in his 116th National Day Address. མི་དབང་མངའ་བདག་རིན་པོ་ཆེ་གིས་དུས་ཅི་གི་རྒྱལ་ཡོངས་དུས་ཆེན་ནང་གསུང་བཤད་གནང་དོ་བཟུམ་སྦེ་འབྲུག་པའི་མི་སེར་ཚུ་རིག་རྩལ་ཡོདཔ་སྦེ་བཟོ་ནི་འདི་གཙོ་རིམ་ཆེ་ཤོས་གསུམ་གྱི་གྲས་ལས་གཅིག་ཨིན། ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་སློབ་གྲྭ་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་འཕྲུལ་རིག་དང་ཌི་ཇི་ཊལ་གྱི་རིག་རྩལ་དེ་ལས་ལཱ་འབད་མི་ཚུ་གི་ལྕོགས་གྲུབ་གོང་འཕེལ་བཏང་ནི་ནང་རྒྱབ་སྐྱོར་འབད་ནི་སྦེ་ཡོད་མི་འདི་དུས་ཚོད་དང་འཁྲིལ་ཏེ་གན་རྒྱ་གུ་ལུ་མཚན་རྟགས་བཀོད་ཚུགས་ཅི། ད་རུང་མཉམ་འབྲེལ་ལས་རིམ་འདི་གིས་ང་བཅས་ཀྱི་སློབ་ཕྲུག་དང་ལཱ་འབད་མི་ཚུ་ལུ་ཕན་ཐོགས་ནི་མས། Staff and students who are the future of Bhutan. We have been increasingly leveraging technology to ང་བཅས་ཀྱིས་ད་རེས་ནངས་པའི་འཕྲུལ་རིག་ཚུ་ལུ་བརྟེན་གཞུང་དང་སྒེར་གྱི་ལས་སྡེ་ག་ར་ལུ་ས་ཆ་དང་འབྲེལ་བའི་ཁག་ཆེ་བའི་ཞབས་ཏོག་ཚུ་བྱིན་དོ། ཨིན་རུང་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ད་ལས་ཕར་ཧེ་མ་བ་དྲགཔ་སྦེ་ཞབས་ཏོག་ག་དེ་སྦེ་བྱིན་ནི་ཨིན་ན་དང་ཁག་ཆེ་ཤོས་ཅིག་ས་ཆ་དང་ས་ཆ་འཛིན་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གི་ཐབས་ལམ་ཚུ་སྟོན་ནི་སྦེ་ཨིན། Arising from the issue of land use and land management. ཏེ་མཉམ་འབྲེལ་ལས་རིམ་འདི་གིས་རྒྱལ་ཡོངས་ས་ཆ་ལྷན་ཚོགས་ནང་ལཱ་འབད་མི་150་དེ་ཅིག་ལུ་ཁྱད་རིག་གོང་འཕེལ་བཏང་ཚུགས་པའི་རེ་བ་འདུག། དེ་དང་གཅིག་ཁར་སྦྱོང་བརྡར་ལས་རིམ་ཚུ་ཡང་ཤུལ་མའི་ཟླཝ་ཚུ་ནང་ལས་འགོ་བཙུགས་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་ལ་དང་གངས་ལེ་ཤ་ཡོད་པའི་རྒྱལ་ཁབ་ཅིག་འབདཝ་ལས་དེ་ནང་ལུ་མཚོ་འབེག་འོང་ནི་དང་ས་རུད་ཆད་ནི་ནགས་ཚལ་མེ་རྐྱེན་དང་ས་ཡོམ་ལ་སོགས་པའི་རང་བཞིན་གྱི་རྐྱེན་ངན་ཚུ་འབྱུང་སྲིད་ནི་ཨིན་མས། ཏེ་ཉེན་ཁ་དེ་ཚུ་སེམས་ཁར་བཞག་སྟེ་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེ་གིས་ཆུ་ཁ་གི་ས་གནས་བཀྲ་ཤིས་དགའ་ཚལ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ལྟེ་བ་གསརཔ་ཅིག་རྐྱབ་ཡོད་མི་དེ་ཧེ་མའི་གཟའ་ལྷགཔ་གི་ཚེ་སྒོ་འབྱེད་འབད་ནུག། སྦྱོང་བརྡར་ལྟེ་བ་སྒོ་འབྱེད་ཀྱི་རྟེན་འབྲེལ་ནང་ནང་སྲིད་དྲུང་ཆེན་དང་རྒྱལ་གཞུང་འབྲུག་གི་འགག་སྡེའི་ལྷན་ཐབས་གཙོ་འཛིན་གྱིས་གྲལ་ཁར་གཏོགས་ནུག། ཏེ་ལྟེ་བ་གསརཔ་དེ་ནང་སྤྱི་དོན་ཁང་གཅིག་དང་སྦྱོང་བརྡར་འབད་མི་ཚུ་གི་དོན་ལུ་ཉལ་ཁྱིམ། དེ་ལས་སློབ་སྟོན་གྱི་སྒྲིང་ཁྱིམ་དང་ཁྱིམ་གྱི་ནང་ན་རྩལ་རྐྱབ་ས་དང་འགོ་དཔོན་ཚུའི་བཟའ་སྤྱོད་ཁང་ཅིག་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་རྐྱེན་ངན་ཚུ་བྱུང་བའི་སྐབས་འགོ་ཐོག་ངོས་ལེན་འབད་མི་ཚུ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབདཝ་ད་ལཱ་ཁག་བཏང་སྟེ་འདུག་ཟེར་ཨིནམ་ད་དེ་ཡང་གཙོ་བོ་ར་ཁྱད་རིག་གི་སྦྱང་བ་དང་མཁོ་ཆས་ཚུ་མེད་ནི་དེ་གིས་ཨིནམ་སྦེ་བཤད་ཅི། ཏེ་དེ་འབདཝ་ལས་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་བདེ་སྲུང་ཡིག་ཚང་གིས་འགོ་ཐོག་ངོས་ལེན་འབད་མི་ཚུ་ལུ་སྦྱོང་བརྡར་ཤོག་ཐེངས་དང་པ་དེ་སྤྱི་ལོ་2021་ལུ་བྱིན་ཡོདཔ་ད་ད་ལྟོ་ཚུན་ཚོད་མོང་སྒར་གླིང་མི་ཐང་དང་སྤུ་ན་ཁ་ལེགས་པའི་ས་བརྩིས་ཏེ་ས་གནས་ཁག་ཚུ་ནང་སྦྱོང་བརྡར་ཤོག་ཐེངས་ལྔ་བྱིན་ཚར་ཏེ་ཡོདཔ་ཨིན་མས། གནམ་མེད་ས་མེད་ཡར་རྒྱས་ཡར་སོ་ཡི་ལགས་ང་བཅས་ཀྱི་ནང་ལུ། ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300་དེ་ཅིག་ལུ་ཏེ་ཟླ་ངོ་རིང་གཅིག་གི་རིང་ལུ་ཏེ་ང་བཅས་སྦྱོང་བརྡར་དེ་སྦེ་ཕུལ། དེ་མ་ཚད་ཏེ་དེ་སྒང་ལས་ར་འབད་བའི་གི་ཏེ་ཡོངས་བསྡོམས་ཀྱི་1700་དེ་ཅིག་ཏེ་ང་བཅས་དེ་སྦེ་སྦྱོང་བརྡར་ཕུལ་ཕུལཝ་ཨིན་ལགས། ཏེ་དེ་སྦེ་འབདཝ་ད་ལུ་གདོང་ལེན་ཆེ་ཤོས་ཅིག་ཏེ་ང་བཅས་སྦྱོང་བརྡར་ལྟེ་ཁང་སྦྱོང་བརྡར་ལྟེ་བ་ཅིག་མེད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ས་གོ་ག་དེ་ས་དེ་སྦེ་འཚོལ་འགྱོ་དགོ་ནི་དེ་གིས་སྟབས་མ་བདེཝ་སྦོམ་ཐོན་ཡི་ལགས། ད་དེ་ད་ལས་ཕར་འབད་བ་ཅིན་ཏེ་སྦྱོང་བརྡར་སྤེལ་ཁང་ནང་གཞི་བཙུགས་སྦེ་ཏེ་གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། ལྟེ་བ་གསརཔ་སྒོ་འབྱེད་འབད་མི་དེ་ཡང་ཁྱད་རིག་ལྡན་པའི་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་བཟོ་སྟེ་རྐྱེན་ངན་ག་ཅི་བཟུམ་ར་བྱུང་རུང་ངོས་ལེན་སྒྲིང་སྒྲི་སྦེ་འབད་ཚུགས་ནིའི་དོན་ལུ་ཨིན་མས། ད་རུང་ལྟེ་བ་དེ་ལས་བརྟེན་ད་ལས་ཕར་རྫོང་ཁག་དང་ཁྲོམ་སྡེ་ཆ་མཉམ་ནང་འཚོལ་ཞིབ་དང་སྲོག་སྐྱབས་ཀྱི་གཞི་རྟེན་མཁོ་ཆས་དང་འབྲེལ་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་རེ་བཙུགས་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལྟེ་བ་སྒོ་འབྱེད་དང་འབྲེལ་སྦྱོང་བརྡར་ལྟེ་བ་འཛིན་སྐྱོང་གིས་མཉམ་འབྲེལ་དོན་ལུ་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེའི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་ཡང་བཀོད་དེ་ཡོདཔ་ཨིན། སྦྱོང་བརྡར་ལྟེ་བ་རྐྱབ་ནིའི་ལཱ་ཚུ་གཞེས་ཧིང་ལས་འགོ་བཙུགས་ཁ་ཙ་ཁ་ཉིནམ་གྲུབ་ཡོདཔ་ཨིན་མས། ལྟེ་བ་དེ་ཡང་དངུལ་ཀྲམ་ས་ཡ་186་འགྲོ་སོང་བཏང་སྟེ་རྐྱབ་ཡོདཔ་ད་མ་དངུལ་དེ་ཡང་ཡུ་རོ་པི་ཡན་ཡུ་ནི་ཡན་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀུན་ཕན་མོ་ཊརསི་དང་ནེ་ཊ་MGZS་ཟེར་མི་གློག་མེ་ལས་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གི་བར་ན་སྣུམ་འཁོར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་མས། ཨིན་རུང་ཧེ་མའི་གཟའ་སྤེནམ་གི་ཚེ་ཁྲིམས་ཀྱི་འདུན་ས་ལས་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊརསི་ལས་རྒུད་འཐུས་དགོ་པའི་སླབ་མི་དེ་ཆ་མེད་བཏང་ཡོད་པའི་འཁྲུན་ཆོད་གནང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་དེད་གཡོགཔ་ཚུ་གིས་ཉོགས་བཤད་བཀོད་མི་དེ་དུས་ཚོད་བྱིན་ཡོད་མི་གི་ནང་འཁོད་ལུ་མེནམ་ལས་ཀུན་ཕན་མོ་ཊརསི་གིས་རྒུད་འཐུས་སྤྲོད་ནི་གི་འོས་འབབ་མིན་འདུག་ཟེར་ཨིན་མས། འཕྲིན་ཆས་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊརསི་ནང་ལས་ཁྱད་ཆོས་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་གཏོ་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཡོད་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། ད་རུང་འཕྲིན་ཆས་ནང་ལུ་གློག་མེ་ལས་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གི་འཕྲུལ་གཏོ་དང་འབྲེལ་བའི་སྟབས་མ་བདེཝ་ཡོད་པའི་ཉོགས་བཤད་དེ་དུས་ཚོད་རྒྱུན་ཡོད་མི་གི་ནང་འཁོད་ལུ་མ་འབད་བས་ཟེར་བཀོད་ནུག། དེ་ཡང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཉོགས་བཤད་དེ་ཟླཝ་དྲུག་གི་རྒྱབ་ལས་དང་དག་པ་ཅིག་གིས་ལོ་གཅིག་གི་རྒྱབ་ལས་བཀོད་དེ་ཡོདཔ་ཨིན་མས། དེ་གིས་སྦེ་ཀུན་ཕན་མོ་ཊརསི་གིས་གློག་མེ་ལུ་བརྟེན་པའི་གླ་འཁོར་གྱི་ཇོ་བདག་ཚུ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཧེ་མ་ལས་རྒུད་འཐུས་དངུལ་ཀྲམ་30,000་སྤྲོད་དགོ་པའི་བཀོད་རྒྱ་བྱིན་མི་དེ་འོས་འབབ་མིན་འདུག་ཟེར་ཨིན་མས། ཏེ་གནད་དོན་དེ་ཡང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཐག་བཅད་མི་དེ་ལུ་ཀུན་ཕན་མོ་ཊརསི་དང་གླ་འཁོར་གྱི་དེད་གཡོགཔ་ཚུ་བསམ་པ་མ་རྫོགས་པར་དུས་ཅི་སྤྱི་ཟླ་8པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་མཐོ་གཏུགས་འབད་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་དེད་གཡོགཔ་ཚུ་གིས་སྣུམ་འཁོར་ཚབ་མ་དང་ཡང་ཅིན་སྣུམ་འཁོར་ནང་གི་ཅ་ཆས་དང་བསྟུན་པའི་གནས་གོང་དེ་སྤྲོད་དགོ་པའི་ཞུ་བ་འབད་མི་དེ་ཆ་མེད་བཏང་སྟེ་ཀུན་ཕན་མོ་ཊརསི་ལུ་གློག་མེ་ལུ་བརྟེན་པའི་གླ་འཁོར་གྱི་ཇོ་བདག་ག་ར་ལུ་རྒུད་འཐུས་དངུལ་ཀྲམ་30,000་བྱིན་དགོ་པའི་འབྲེལ་ཐག་བཅད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་4པའི་ནང་MG་ZS་དང་ནེ་ཊ་གི་སྣུམ་འཁོར་བཏང་མི་གླ་འཁོར་དེད་གཡོགཔ་90་དེ་ཅིག་གིས་སྣུམ་འཁོར་འགྲུལ་སྐྱེལ་གྱི་ཐག་རིང་ཐུང་གི་ཚད་གཞི་དང་བསྟུན་པའི་སྟབས་མ་བདེཝ་ཡོད་མི་ལུ་བརྟེན་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་ནུག། དེ་ཡང་MG་ZS་གི་སྣུམ་འཁོར་བཏང་མི་ཚུ་གིས་སྣུམ་འཁོར་དེ་གིས་ཀི་ལོ་མི་ཊར་419་གི་ས་ཁར་ལྷོད་ཚུགས་ཟེར་ཁས་བླངས་འབད་མི་དང་བསྟུན་སྣུམ་འཁོར་དེ་གིས་དེ་ཅིག་གི་ས་ཁར་ལྷོད་མི་ཚུགས་དོ་ཡོད་པའི་ཉོགས་བཤད་བཀོད་ཡོདཔ་ཨིན་མས། ད་རུང་གློག་མེ་ལུ་བརྟེན་པའི་MG་ZS་གི་སྣུམ་འཁོར་ལྷམ་པ་མ་འདྲཝ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། དེ་ཡང་སྣུམ་འཁོར་ཉོ་ནི་སྦེ་མཁོ་མངགས་འབད་བའི་སྐབས་ལུ་MG་ZS་UK་ཟེར་མི་དེ་བཏོན་ཡོད་རུང་ཤུལ་ལས་སྣུམ་འཁོར་བྱིན་པའི་སྐབས་ལུ་ཤྲི་ལང་ཀ་ལས་ཨིནམ་སྦེ་བཤད་ཅི། དེ་དང་གཅིག་ཁར་ནེ་ཊ་གིས་སྣུམ་འཁོར་དེ་ཉོ་ནི་སྦེ་མཁོ་མངགས་མ་འབད་བའི་ཧེ་མ་སྣུམ་འཁོར་དེ་གི་སྒྲིག་ཤོག་ནང་ཀི་ལོ་མི་ཊར་401་གི་ས་ཁར་འགྱོ་ཚུགསཔ་སྦེ་བཀོད་དེ་ཡོད་རུང་སྣུམ་འཁོར་དེ་གིས་ཀི་ལོ་མི་ཊར་384་ལས་བརྒལ་ལྷོད་མི་ཚུགས་དོ་ཡོདཔ་ཨིན་མས། དེའི་ཁར་སྣུམ་འཁོར་གྱི་ཁ་གསལ་ཚུ་ཧེ་མ་བཏོན་མི་དང་ཕྱདཔ་ད་སོ་སོ་ཡོདཔ་ཨིན་མས། ཏེ་ཀུན་ཕན་མོ་ཊརསི་གིས་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཕྲིན་བཅོལ་དེ་ལུ་བསམ་པ་རྫོགས་ཡི་ཟེར་ཨིན་རུང་གླ་འཁོར་དེད་གཡོགཔ་ཚུ་གིས་གནད་དོན་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS་ཟེར་མི་དེ་ཟླཝ་བརྒྱད་ལྷགཔ་ཅིག་གི་རིང་མོ་བཏབ་འབད་བའི་ཤུལ་ཧེ་མའི་གཟའ་པ་སངས་ལུ་སྒོ་འབྱེད་འབད་དེ་ཡོདཔ་ཨིན། ཏེ་ལམ་ལུགས་དེ་གིས་ཅ་དམ་གྱི་ལམ་ལུགས་ཚུ་འཇམ་ཏོང་ཏོ་དང་ཤོག་གུ་ལག་ལེན་མར་ཕབ་དེ་ལས་ཁྲལ་ལས་ཟུར་ཐབས་འབད་མི་ཚུ་བཀག་ཚུགས་པའི་རེ་བ་འདུག། ཡོངས་འབྲེལ་གྱི་ལམ་ལུགས་དེ་རྒྱལ་སྤྱིའི་ཚོང་ལཱ་འབད་མི་ཚུ་གིས་ལག་ལེན་འཐབ་ཚུགསཔ་ཨིན་མས། ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS་ཟེར་མི་དེ་མོ་བཏབ་འབད་བའི་ནམ་དུས་ལུ་ཅ་དམ་གསལ་བསྒྲགས་ཀྱི་ལཱ་འབུམ་ཕྱེད་དང་ལྔ་དེ་ཅིག་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ཟླཝ་བརྒྱད་ཀྱི་རིང་མོ་བཏབ་འབད་མི་དེ་གྲུབ་འབྲས་ཅན་ཅིག་སྦེ་ཐོན་ཡི་ཟེར་ཨིན་མས། མོ་བཏབ་ཀྱི་ལམ་ལུགས་དེ་ནང་ཅ་དམ་འགོ་དཔོན་དང་ལས་སྡེ་ཁག་ཚུ་ལུ་དགོ་པའི་ཁྱད་ཆོས་ཆ་ཚང་སྦེ་མེདཔ་ཨིན་མས། Divided the development into two phases. That ང་བཅས་ཀྱིས་ལམ་ལུགས་བཟོ་ནིའི་ལཱ་དེ་གོ་རིམ་གཉིས་སྦེ་བགོ་བཤའ་རྐྱབ་ཅི། དེ་ཡང་core modules དང་non-core modules ཟེར་ཨིན། Core modules གི་གོ་རིམ་ནང་ནང་འདྲེན་དང་ཕྱིར་ཚོང་དེ་ལས་ཏི་རུ་སྤྲོད་ལེན་ལ་སོགས་པ་ཚུ་ཡོདཔ་ཨིན། དེ་ལས་non-core modules གི་གོ་རིམ་ནང་ཉོགས་སེལ་འབད་ཚར་བའི་ཤུལ་ལུ་རྩིས་ཞིབ་ཚུ་ཡོདཔ་ཨིན། That is mainly pertaining to the customs control. ལས་ཁུངས་ཀྱིས་བཀོད་མི་ནང་ཡོངས་འབྲེལ་གྱི་ཅ་དམ་འཛིན་སྐྱོང་ལམ་ལུགས་དེ་གིས་ཅ་དམ་གྱི་བྱ་རིམ་ཚུ་10་ལས་ལྔ་ལུ་མར་ཕབ་འབད་དེ་ཡོད་ཟེར་ཨིན་མས། ECMS, any clearing and ལམ་ལུགས་འདི་ལག་ལེན་འཐབ་དང་འབྲེལ་ཚོང་པ་ཚུ་གིས་དབང་ཆ་བྱིན་ཡོད་པའི་ལས་སྡེ་ཚུ་གིས་གསལ་བསྒྲགས་འདི་ཡོངས་འབྲེལ་ནང་བཙུགས་ཚུགས། ཁོང་ཆ་ཁྱབ་གསལ་བསྒྲགས་སྤྲོད་པར་ཅ་དམ་ཡིག་ཚང་དང་ས་མཚམས་ཁར་ཡོད་པའི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་འོང་མི་དགོ། CEOs at the border to submit a declaration. ལམ་ལུགས་འདི་གིས་ཅ་དམ་གྱི་བྱ་རིམ་ཚུ་འཇམ་ཏོང་ཏོ་བཟོ་ཡོད་པའི་ཁར་བྱ་རིམ་དེ་ཚུ་འཛོལ་བ་མེདཔ་དང་ཕན་ནུས་ཡོདཔ་སྦེ་བཟོ་ཚུགས་པའི་རེ་བ་འདུག། ད་རུང་ལམ་ལུགས་འདི་ལས་བརྟེན་གཡོ་སྒྱུ་དང་ནག་ཚོང་གི་ཉེན་ཁ་ཚུ་ཡང་མར་ཕབ་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་ལུ་དར་རྒྱས་ཐང་གཡུས་ཚན་ནང་ས་དོང་བརྐོ་བཞག་མི་དང་གློག་མེའི་ར་བ་ཚུ་གིས་གླངམོ་ཆེ་ཚུ་གཡུས་ཁ་ལས་ཕར་འཐེན་ནི་ལས་བཀག་ཚུགས་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་གཡུས་དེ་ནང་གླངམོ་ཆེ་ཚུ་འཐོན་དོ་ཡོད་རུང་གློག་མེ་ར་བ་ཚུ་གི་སྦོ་ལོགས་ཁ་ལས་ཕར་ས་དོང་བརྐོ་བཞག་མི་དེ་གིས་གླངམོ་ཆེ་འོང་མི་གི་གྱངས་ཁ་དེ་ཉུང་སུ་འགྱོ་སྟེ་ཡོདཔ་སྦེ་ཨིན་མས། ཐབས་ལམ་འདི་ཚུ་བཏོན་པའི་ཤུལ་གཡུས་དེ་ཁ་ལུ་གླངམོ་ཆེ་གཅིག་ཙམ་ཅིག་འཐོན་ཡོདཔ་སྦེ་ཨིནམ་ད་དེ་གིས་ཚོང་ཁང་གཅིག་གུ་གནོད་སྐྱོན་རྐྱབ་ནུག། ཏེ་གློག་མེ་ར་བ་བསྒོར་ནི་དང་སའི་དོང་ཚུ་བརྐོ་ནི་འདི་སྤྱི་ལོ་2022ཀྱི་སྤྱི་ཟླ་4པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་5པའི་ནང་མཇུག་བསྡུ་ཡོདཔ་ཨིན་མས། ད་རེས་སའི་དོང་ཚུ་ཚལ་མ་གིས་སྤུབས་ཏེ་ཡོདཔ་ལས་མཐོང་ཡང་མི་མཐོང་དོ་ཡོདཔ་ཨིན་མས། གློག་མེ་ར་བ་དང་སའི་དོང་ཚུ་ཀི་ལོ་མི་ཊར་5དེ་ཅིག་གི་ས་ཁར་ཁྱབ་སྟེ་ཡོདཔ་ཨིན་མས། यो ट्रेन्चिङ र फेन्सिङ हुन कारणले गर्दा अलिक फाइदा छ। སའི་དོང་བརྐོ་མི་དང་གློག་མེ་ར་བ་ཚུ་གིས་གླངམོ་ཆེ་ཚུ་གཡུས་ཁ་ལས་འོང་ནི་ལས་བཀག་ཚུགས་པས། མ་པ་གླངམོ་ཆེ་ཚུ་གིས་གློག་མེ་ར་བ་འདི་འཇམ་ཏོང་ཏོ་སྦེ་མེདཔ་བཏང་དོ་ཡོད་རུང་སའི་དོང་བརྐོ་བཞག་མི་འདི་གིས་ཁོང་ཆ་ཁྱབ་འགྱོཝ་ད་ལུ་ལཱ་ཁག་བཏངམ་མས། चाहिँ उनीहरू भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। ཟླཝ་རེ་རེ་ནང་ལུ་ར་ཚར་གཉིས་ཚར་གཅིག་སྦེ་ཨ་ནི་བཟུམ་སྦེ་གི་ནང་ལུ་གླངམོ་ཆེ་འདི་ཚུ་འཐོན་མི་གི་གནས་སྟངས་འདི་ཚུ་དེ་སྦེ་ཞུ་ཅི་ཞུ་ནི། ད་ལོ་ཐོག་འདི་ཚུ་ཡང་ཁྱིམ་འདི་ཚུ་ཡང་མེདཔ་བཏང་སྦེ་དེ་སྦེ་གི་ཧེ་མ་གི་གནམ་མེད་ས་མེད་དེ་སྦེ་གི་ཡོད་ཟེར་ཞུ་ནི་ལགས། སྟབས་མ་བདེཝ་འདི་ཚུ། ད་ཨ་ནི་ཕེན་སིང་དང་དེ་ལས་ཊེན་ཅིང་གཉིས་ཆ་ར་རྐྱབ་ཚར་ཞིནམ་ལས་འདི་རུང་ཧེ་མ་ཕྱདཔ་ད་ད་ལྟོ་འདི་ལོ་གཅིག་ནང་ལུ་ཚར་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཅི་ཞུ་ནི། पस्नु त जनावर अब यो खोल्चीमा अलिक राम्रो। རོགས་ཚུ་ས་གནས་ཁག་བཞི་ནང་མེདཔ་ཐལ་ཏེ་ཡོདཔ་ལས་གླངམོ་ཆེ་ཚུ་དེ་ཁ་ལས་སྦེ་འཛུལཝ་མས། ལམ་འདི་ཚུ་ཡང་ལེགས་ཤོམ་སྦེ་བཀག་ད་པ་ཅིན་ཕན་ཐོགས་ནི་ཨིན་མས། र यसले बिगार गरेको हो। དམངས་མི་གིས་སླབ་མི་ནང་གཡུས་ཁའི་ས་གནས་ལ་ལུ་ཅིག་ནང་ཆུ་དོང་དང་གློག་མེ་ར་བ་ཚུ་གནམ་བྱཱར་མེདཔ་ཐལ་ཏེ་ཡོདཔ་ལས་གླངམོ་ཆེ་ཚུ་དེ་ཁ་ལས་སྦེ་གཡུས་ཁ་ལུ་འཛུལཝ་མས་ཟེར་ཨིན་མས། ཁོ་གིས་སླབ་མི་ནང་རྒེད་འོག་ཡིག་ཚང་གིས་གནད་དོན་འདི་ལེགས་ཤོམ་སྦེ་བལྟ་ཞིནམ་ལས་ཐབས་ལམ་ཚུ་བཏོན་འོང་ཟེར་བཤད་ཅི། ལས་འགུལ་འདི་ཡང་འཛམ་གླིང་རི་དྭགས་མ་དངུལ་གྱིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་1,600,000འགྲོ་སོང་བཏང་སྟེ་འགོ་འདྲེན་འཐབ་ནུག། ཏེ་ལས་འགུལ་འདི་གིས་ཁྱིམ་གུང་པ་165དེ་ཅིག་ལུ་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཡོད་པའི་རྒྱལ་ཡོངས་ལུག་གི་རིག་གསོ་ལྟེ་བ་དང་འཁྲིལཝ་ད་འབྲུག་ལུ་ལུག་གི་གྱངས་ཁ་ཚུ་མར་ཕབ་འགྱོ་དོ་ཡོད་མི་དང་བསྟུན་ལོ་ལྟར་བཞིན་དུ་ར་བརྒྱ་ཆ་5དང་6དེ་ཅིག་གིས་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལུག་གི་གྱངས་ཁ་མར་ཕབ་འགྱོ་མི་དེ་ཡང་ཁེབ་ས་མར་ཕབ་འགྱོ་མི་དང་རི་དྭགས་སེམས་ཅན་ཚུ་ལས་བརྟེན་པའི་ཉེན་ཁ་ཚུ་ཐོན་ཐོན་ས་ར་ཡོད་ནི་དེ་གིས་ཨིན་ཟེར་བཤད་ཅི། ལུག་གི་གྱངས་ཁ་མར་ཕབ་འགྱོ་མི་གཡུས་ཚན་ཚུ་གི་གྲས་ལས་གཅིག་ཆུ་སྨད་རྒེད་འོག་ཞུ་རི་གཡུས་ཚན་འདི་ཨིན་མས། ད་རེས་གཡུས་ཚན་འདི་ནང་ཁྱིམ་གུང་པ་བརྒྱད་དེ་ཅིག་ཡོད་ས་ལས་མང་ཤོས་ཅིག་ར་ལུག་འཚོ་དོ་ཡོདཔ་ཨིན་པས། ཨིན་རུང་ཧེ་མའི་ལོ་ཚུ་ནང་ལས་རི་དྭགས་སེམས་ཅན་ཚུ་གིས་ལུག་ལུ་གནོད་པ་བཀལ་ནི་འགོ་བཙུགས་ཡོདཔ་ལས་ལུག་གི་གྱངས་ཁ་ཡང་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། ཧེ་མ་ཨ་ནི་ལུག་གི་ཁྱིམ་འདི་ནང་ལུག་30དེ་ཅིག་འཚོ་ནི་ཡོད་རུང་མི་ཚུ་གིས་སླབ་མིའི་ནང་ཞག་གཅིག་གི་ཚེ་ལུག་ཆ་མཉམ་ར་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་བའི་ཤུལ་མ་ཁྱིམ་འདི་སྟོངམ་སྦེ་ར་ལུས་སོ་ཡི་ཟེར་བཤད་ཅི། ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་ལེགས་ཤོམ་སྦེ་འཚོ་རུང་རི་དྭགས་ཀྱི་སེམས་ཅན་གྱིས་མ་པ་ལས་ར་ཡར་འདྲེན་བཏང་མི་ཚུགས་པས། ལ་ལུ་ཉིནམ་རེ་རེ་གཉིས་གཉིས་གསུམ་གསུམ་ག་ཅི་ཅིག་བདག་འཛིན་འབད་རུང་བསད་བཏངམ་མས། ཨ་ནི་འབད་དེ་གིས་འདི་ལུག་འདི་ཚུ་མ་པ་ལས་ཡར་འདྲེན་བཏང་མ་ཚུགས་ལགས། ཧེ་མ་འབད་བ་ཅིན་ལུག་30 40 50 ད་བརྒྱད་དགུ་ཨ་ནེམ་ཅིག་ལུ་ལྷོད་ཅི། ད་རེས་ཞུ་རི་གཡུས་ཚན་ནང་ལུག་24ལྷགཔ་ཅིག་ཡོདཔ་ད་མི་ཚུ་གིས་བཤད་མི་ནང་ལོ་གཉིས་དེ་ཅིག་གི་ཧེ་མ་འབད་བ་ཅིན་100ལྷགཔ་ཅིག་སྡོད་ཅི་ཟེར་ཨིན་མས། དེ་བཟུམ་སྦེ་རྒྱལ་ཡོངས་ལུག་གི་རིག་གསོ་ལྟེ་བའི་གནས་བསྡུས་དང་འཁྲིལ་རུང་སྤྱི་ལོ་1980གྲངས་ལས་ལུག་གི་གྱངས་ཁ་འདི་བརྒྱ་ཆ་75གིས་མར་ཕབ་སོང་སྟེ་ཡོདཔ་ཨིན་པས། དེ་ཡང་གྱངས་ཁ་མཐོ་ཤོས་ར་སྤྱི་ལོ་2021དང་22ནང་ར་བརྒྱ་ཆ་6གིས་མར་ཕབ་འགྱོ་མི་འདི་ཨིན་མས། ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷགཔ་གཞན་ག་ནི་ཡང་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འོང་འབབ་གནམ་མེད་ས་མེད་ཅིག་ཐོན་མ་ཚུགསཔ་འབདཝ་ད་ལུ་ཏེ་མི་ལུ་བཅའ་དགོཔ་སྦེ་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། མ་གཞི་ལུག་འཚོ་མི་གི་གྱངས་ཁ་འདི་མར་ཕབ་སོང་སྟེ་ར་འབད་རུང་འགོ་དཔོན་ཚུ་གིས་བཀོད་མི་ནང་ལྟེ་བ་འདི་ནང་ལས་ལུག་མང་སུ་སྦེ་མཁོ་འདོད་བཀོད་མི་ཡང་ཐོནམ་མས་ཟེར་བཤད་ཅི། དེ་གིས་སྦེ་རྒྱལ་ཁབ་ནང་ལུག་འཚོ་ནི་གི་སྲོལ་འདི་མར་ཉམས་མ་བཅུག་པར་བཞག་ནིའི་དོན་ལས་ལུག་རིག་གསོ་ལྟེ་བ་གིས་མི་སེར་ཚུ་ལུ་ལུག་ཚུ་བཀྲམ་དོ་ཡོདཔ་མ་ཚད་དགོས་མཁོའི་རིག་རྩལ་གྱི་སྦྱོང་བརྡར་ཚུ་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་པས། གཞུང་གིས་ལུག་ཚུ་གནང་ཡོདཔ་ལས་ད་རེས་གནས་སྟངས་འདི་ལེགས་ཤོམ་འགྱོ་དོ། ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ཀྱིས་ཏེ་ཨ་ནི་བེ་འཁྱེག་ནི་ནང་ཨིན་ལགས། བེ་འཁྱེག་ནི་གི་སྦྱོང་བརྡར་ཉིནམ་དྲུག་ཐོབ་ཅི་ལགས་མར། ང་བཅས་ཕར་དུང་སྦིས་ཐང་ལས་འགོ་དཔོན་འདི་ཚུ་བྱོན་སྦེ། དེ་ལས་བེ་བཏོག་པར་ཡང་ཨ་ནི་འབད་ཡི་ལགས། ཕར་བེ་བཏོག་པར་འདི་ཕར་དུང་སྦིས་ཐང་འགྱོ་ཡི་ལགས། ཏེ་ཨ་ནི་འདི་ལེགས་ཤོམ་ཅིག་ཤེས་མ་ཚུགས་ནུག་ལགས་བེ་བཏོག་ནི་འདི། དེ་མ་ཚད་ལྟེ་བ་འདི་གིས་མི་སེར་ཚུ་ལུ་བེ་ཚུ་གི་ཡ་ཁྲ་དང་བུམ་ཐང་དམར་ཁྲ་འཐག་ནི་གིས་མ་དོ་བར་གཞན་མི་ཐོན་སྐྱེད་ཚུ་བཟོ་ནི་ནང་གཙོ་བོ་བཏོན་དགོ་པའི་སླབ་དོ་ཨིན་པས། ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར་ཨ་ནི་ཆུ་ནང་ལུ་བེ་འདི་མཉེ་ཞིནམ་ལས་གདན་བཟོ་ནི་གི་ལམ་ལུགས་ཅིག་ཡང་འདུག། དེ་ལས་ཁབ་ཀྱིས་གསོབ་ཞིནམ་ལས་སྦེ་ཨ་ནི་ང་བཅས་ར་གི་དགོ་མི་ཅ་ལ་འདི་ཚུ་ཨ་ལུ་འདི་ཚུ་གི་སེམས་གསོ་ནི་གི་ཅ་ལ་འདི་ཚུ་ཡང་བཟོ་ནི་གི་ལམ་ལུགས་ཅིག་ཡང་འདུག། ང་བཅས་ཀྱིས་འདི་ཐབས་ལམ་སོ་སོ་ཅིག་སྦེ་གནས་སྐབས་སོ་སོ་ཅིག་སྦེ་ཁོང་ལུ་ཨ་ནེ་སྦེ་བྱིན་ཚུགས་པ་ཅིན་ཁོང་གི་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོ། ད་རེས་རྒྱལ་ཁབ་ནང་ལུག་སྟོང་ཕྲག་10་དེ་ཅིག་ཡོདཔ་ད་ལུག་ཚུ་བུམ་ཐང་གིས་མ་དོ་བར་བསམ་རྩེ་དང་ཀྲོང་གསར་དེ་ལས་བཀྲ་ཤིས་སྒང་དང་དབང་འདུས་ཕོ་བྲང་གི་ས་གནས་ལ་ལུ་ཅིག་ནང་ཡང་འཚོ་དོ་ཡོདཔ་ཨིན་པས། བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ན་གཞོན་700་དེ་ཅིག་གིས་ཉི་གློག་ཉིམ་མ་རནམ་པའི་ཧེ་མ་ལོ་ལེགས་བྱང་སྟེ་ཁྱིམ་བགོ་བཤའ་རྐྱབ་ཅི་ར་འགྱོ་ཡོདཔ་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་ཧེ་མའི་གཟའ་ཟླཝ་ལས་ར་ལོ་ལེགས་བྱང་སྟེ་ཐིམ་ཕུག་གི་ས་གནས་ཁག་11་ནང་འགྱོ་ནུག། ཉི་གློག་གི་སྐབས་ལོ་ལེགས་འདི་ཁྱབ་ཆེ་སུ་ཅིག་ནུབ་ཕྱོགས་རྫོང་ཁག་ཚུ་ནང་བྱང་དོ་ཡོདཔ་ད་འདི་ཡང་མང་ཤོས་ཅིག་ར་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྫོང་ཁག་གི་ཨ་ལུ་ཚུ་གིས་བྱང་སོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ན་གཞོན་ཚུ་སྡེ་ཚན་སོ་སོ་སྦེ་གཅིག་ཁར་འཛོམས་ཞིནམ་ལས་ས་གོ་མ་འདྲཝ་ཚུ་ནང་འགྱོ་སྟེ་ལོ་ལེགས་བྱང་ཐངས་འདི་ཉིནམ་ལྔ་གི་རིང་སྦྱང་བ་འབད་ནུག། ན་གཞོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ལས་རིམ་འདི་ནང་གྲལ་ཁར་གཏོགས་མི་འདི་ཡང་གནམ་དགུན་གྱི་ངལ་གསོའི་དུས་ཚོད་ཁར་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ལོ་ལེགས་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ་མི་ཚུ་སྒོ་བརྡུང་བརྡུང་ཞིནམ་ལས་ལོ་ལེགས་བཅུག་ཟེར་བའི་སྨོན་ལམ་སྨོན་ཚིག་ཚུ་བཙུགས་ཏེ་དང་ད་ཅི་སྦེ་ཐོནམ་ད་ལུ་ང་བཅས་ར་ད་ཉེ་རང་དང་ཡེ་ཤེས་སྦོམ་བྱུང་མས་ཟེར་ཞུ་ནི་ལགས། ཏེ་ད་ནངས་པ་རྒྱལ་ཁབ་ཡར་རྒྱས་ལས་བརྟེན་ལོ་ལེགས་བྱང་མི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་དེ་སྦེ་ཨ་ནི་ལོ་ལེགས་བྱང་ཨ་ནི་འབདཝ་ད་ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེགས་བྱང་སྦེ་སེམས་མི་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེགས་བྱང་དགོ་མི་འདི་ར་རོགས་སེམས་དགའ་ཏོག་ཏོ་སྦེ་འོང་བཅུག་ནི་རང་གི་རོགས་ཀྱི་ཁྱིམ་འདི་ཚུ་ཡང་དགའ་ཏོག་སྦེ་སྡོད་བཅུག་ནི་གི་དེ་ལས་ང་བཅས་ལོ་ལེགས་བྱང་སྦེ་སྨོ་ལགས། དེ་ལས་ང་བཅས་བདེ་སྐྱིད་མཚོ་ལུ་བལྟ་འོང་བ་ལས་འདི་ར་ཨ་ནི་ལོ་ལེགས་བྱང་དེ་ལས་ཨ་ནི་ནགས་ཚལ་གྱི་ཐིམ་འདི་ཚུ་བལྟ་འོང་དྲག་ནི་མས་ཟེར་ནི་ལགས། ཏེ་ལས་རིམ་འདི་ཡང་ན་གཞོན་ཚུ་གི་དོན་ལས་ནང་ཆོས་དང་ལམ་སྲོལ་གོམས་འདྲིས་སྦྱོང་བརྡར་ལས་རིམ་གྱི་ཆ་ཤས་ཅིག་ཨིནམ་ད་ལས་རིམ་འདི་ཡང་གཞུང་གྲྭ་ཚང་གི་བདེ་སྲུང་ནང་ཆོས་ལས་རིམ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཡང་ན་གཞོན་ཚུ་ལུ་ལོ་ལེགས་བཟུམ་གྱི་ལམ་སྲོལ་ཚུ་གི་ཁུངས་དང་དགོས་པ་ཚུ་གི་སྐོར་ལས་སྟོན་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། ད་རེས་ཟླ་ངོ་གཅིག་གི་སློབ་སྦྱོང་འབད་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། ཏེ་ད་ནཱ་ལས་ཕར་ཕར་ད་ལྟོ་རེ་ང་བཅས་ཀྱིས་དབྱིན་ཟླ་དང་པའི་གི་ཏ་རིག་25་ཚུན་ཚོད་ཏེ་ཨ་ལུ་གིས་ཏེ་བཅའ་མར་གཏོགས་ཏེ་འོང་། ཏེ་ང་བཅས་ཀྱིས་ཏེ་ཁོང་ཆ་ཁྱབ་ལུ་ག་དེ་དྲག་དྲག་ཅིག་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་དེ་གི་རྒྱུན་སློབ་ཕྲུག་ཨ་ལུ་འདི་ཚུ་ཏེ་དལཝ་སྦེ་མ་བཞག་པར་ཏེ་ད་ང་བཅས་ཀྱིས་ག་ར་ན་གཞོན་བུ་ཚ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། དེ་བཟུམ་སྦེ་སྤུ་ན་ཁ་ལུ་མི་རྒན་གཞོན་མེདཔ་གཅིག་ཁར་འཛོམས་ཏེ་ལོ་ལེགས་འདི་བྱངམ་ཨིན་མས། ཏེ་ང་བཅས་དེ་སྦེ་ལོ་ལེགས་བྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེགས་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ལགས། རྐྱེན་དང་བར་ཆད་ལུས་ལུ་ན་ཚ་དང་སེམས་ལུ་སྡུག་བསྔལ་འདི་ཚུ་ཏེ་ལོ་དུས་ཅི་གསརཔ་འགོ་ཚུགསཔ་ལས་འགོ་བཙུགས་ཏེ་གི་སྦེ་ཏེ་མཇུག་མ་བསྡུ་ཚུན་ཚོད་ཀྱི་བར་ན་སང་ཕོད་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ཏེ་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ལོ་ལེགས་མི་རྒན་ཤོས་ཀྱིས་བྱང་མི་བཏུབ་གཞོན་ཤོས་ཀྱིས་བྱང་བཏུབ་ཟེར་ཏེ་མིན་འདུག་ཟེར་མཇལ་ནི་ཨིན་ལགས། ཨིན་རུང་ཏེ་ང་བཅས་ར་ན་གཞོན་ག་རང་རང་སོ་སོ་སྤྲོ་བ་ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་བྱང་ས་མཐོང་ཅི་ཟེར་ཞུ་ནི་ཨིན། ཏེ་ཨ་ལུ་ཚུ་གིས་ལོ་ལེགས་བྱང་མི་སྐབས་ཐོབ་མི་ཆོམ་ཚུ་འབག་སྟེ་སྤྲོ་བ་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁྲོམ་ཁ་ལས་ཕར་སྡོད་མི་སློབ་ཕྲུག་ཚུ་གིས་གནམ་དགུན་གྱི་ངལ་གསོའི་སྐབས་ལས་རིམ་འདྲཝ་མ་འདྲཝ་ཚུ་ནང་གྲལ་ཁར་གཏོགས་ཡོད་རུང་གྲོང་གསེབ་ཀྱི་སློབ་ཕྲུག་ཚུ་འབད་བ་ཅིན་ཁོང་རའི་ཕམ་ཚུ་ལུ་རྒྱབ་སྐྱོར་འབད་དེ་གཡུས་ཁར་ར་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་གྲོང་གསེབ་ཀྱི་སློབ་ཕྲུག་50་དེ་ཅིག་ལུ་གནས་སྟངས་འདི་སོ་སོ་ཅིག་སྦེ་ར་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་ཐིམ་ཕུག་ལུ་འོང་སྟེ་Bridge the Gap ཟེར་མི་འབྲུག་རྐང་རྩེད་ཚོགས་པའི་ལས་རིམ་ཅིག་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པ་གིས་སྐྱེས་ལོ་16་མན་ཆད་འབད་མི་གྲོང་གསེབ་ཀྱི་སློབ་ཕྲུག་ཚུ་ལུ་རྐང་རྩེད་ཀྱི་སློབ་སྟོན་ལས་འགོ་བཙུགས་ཏེ་འགྲན་བསྡུར་ཚུ་དང་གཞན་མི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་གྲལ་ཁར་གཏོགས་མི་ཚུ་ཡང་བཀྲ་ཤིས་སྒང་མེ་རག་སློབ་གྲྭ་ཆུང་བ་དང་སག་སྟེང་འབྲིང་རིམ་སློབ་གྲྭ་འོག་མ་དེ་ལས་མོང་སྒར་རྩ་མང་སློབ་གྲྭ་ཆུང་བ་དང་ཧཱ་རང་རྩེ་སློབ་གྲྭ་ཆུང་བ་དེ་བཟུམ་སྦེ་བསམ་རྩེ་སེང་ལྡེང་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་ཨིན་མས། ཐིམ་ཕུག་འོང་ནི་གོ་སྐབས་ཐོབ་མི་འདི་འགོ་དང་པ་ཅིག་ཨིན། འདི་ནང་དུ་ངེ་ལས་ཐིམ་ཕུག་ནང་འོངམ་ད་ལྟ་རྒྱ་མཐོང་རྒྱ་ལེ་ཤ་ཐོན་འདུག་ལགས། རིག་པ་གསརཔ་ཡང་ནཱ་ལས་ཐོབ་ནི་འདུག་ལགས། འདི་ནང་དུ་ངེ་ལས་ཆ་རོགས་གསརཔ་ལེ་ཤ་བཟོ་ཚུགས་པས་ལགས། དེ་ལས་ང་བཅས་ཚུ་ཤེས་འགྱོ་ནི་གི་གོ་སྐབས་ཡང་ཐོབ་ཅི་ལགས། ཏེ་ང་ནཱ་འོངམ་སྦེ་ཏེ་ཚོར་བ་རེ་ག་དེ་སྦེ་ར་བྱུང་ཟེར་བ་ཅིན་ཏེ་ང་རང་གིས་སྔོན་མ་མ་མཐོང་མི་གི་ཏེ་ཅ་ཆས་དང་ཤེས་འགྱོ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ད་རུང་གོ་སྐབས་འདི་ག་དེམ་ཅིག་ཐོབ་རུང་ཏེ་བཅའ་མར་གཏོགས་ནི་བློ་སྤོབས་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་ར་ཕར་སང་ཕོད་ལོག་ཨིས་ཀུལ་འཛུལ་ད་ཏེ་ཆ་རོགས་ཚུ་ལུ་ཏེ་ང་རང་གི་ཨེགསི་པི་རི་ཡེནསི་ག་དེ་སྦེ་ཐོབ་ཅི་ག་ཏེ་ཤེར་འབད་ནི་ཟེར་ཞུ། མཐའ་ཟུར་གྱི་གཡུས་ཁ་ལུ་ལས་རིམ་ཨ་ནེམ་ཐོབ་ནི་མི་ཐོབ་ད་གནམ་མེད་ས་མེད་སེམས་དགའ་ཡི་ལགས། ཏེ་ལོག་ཨ་ནེམ་གོ་སྐབས་ཐོབ་པ་ཅིན་འོང་ནི་རེ་བ་ཡོད་ལགས། ཏེ་ཆ་རོགས་ནང་ལེ་ཤ་བཟོ་ཡི་ལགས། ང་ཐིམ་ཕུག་ནང་འོང་སྦེ་གནམ་མེད་ས་མེད་སེམས་དགའ་ཡི། ཆ་རོགས་ཚུ་ཡང་ལེ་ཤ་ཐོབ་ཅི། རིག་པ་ཡང་གསརཔ་ཐོབ་ཅི། གོ་སྐབས་འདི་བཟུམ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། འབྲུག་རྐང་རྩེད་ཚོགས་པ་གིས་འདི་བཟུམ་མའི་ལས་རིམ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས་ཟེར་ཞུ་ནི་ལགས། ལས་རིམ་འདི་ནང་བཅའ་མར་གཏོགས་ཏེ་གནས་སྐབས་གསརཔ་ཚུ་ཡང་ལེ་ཤ་ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། འབྲུག་རྐང་རྩེད་ཚོགས་པ་གིས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་གྲོང་གསེབ་ནང་སྡོད་མི་ཚུ་གི་མི་ཚེ་འདི་བསྒྱུར་བཅོས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ཡང་ཚོགས་པ་དང་འཁྲིལཝ་ད་ལས་རིམ་དེ་ཡང་གྲོང་གསེབ་ནང་ཡོད་པའི་སློབ་གྲྭ་ལྔའི་སློབ་ཕྲུག་ཚུ་ལུ་གོ་སྐབས་ཚུ་བྱིན་ནི་གི་དོན་ལས་ལོ་ལྟར་གྱི་ལས་རིམ་ཅིག་ཨིན་ཟེར་བཤད་ཅི། ཏེ་ཉིནམ་ལྔ་གི་ལས་རིམ་འདི་ད་རིས་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9ཀྱི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་དེ་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འབྲེལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17651636 དང་17632597ནང་ལུ་འབྲེལ་བ་འཚལ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་ཨིན་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་བར་ཊར་དང་AVR དེ་ལས་Chemical Earthing LPS དེ་ལས་TVSS ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མུ་ཆུ་ཊུར་སི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེཀ་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེཀ་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་1798056གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིན་འདུག་ས་རིན་འདུག་ས་སྤྱི་ཚོགས་བཞི་པའི་བཙག་འཐུ། རིན་འདུག་ས་རིན་འདུག་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་རྒྱལ་ཅི། རང་མོས་རྣམ་དག་བསམ་པའི་འདེམས་ངོ་རྒྱལ་ཅི། ཆགས་སྡང་ཕྱོགས་རིས་མེད་པའི་འདེམས་ངོ་རྒྱལ་ཅི། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་རྒྱལ་ཅི། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་ཡུལ་གྱི་ཞིང་པ་དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན་འབྲུག་གི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་རྒྱལ་ཅི། རང་དོན་རྒྱབ་ཁར་བཅུག་པའི་འདེམས་ངོ་རྒྱལ་ཅི། ཡར་རྒྱས་ཐབས་ལུ་མཁས་པའི་འདེམས་ངོ་རྒྱལ་ཅི། དྭངས་གསལ་ལྟ་བ་བཟུང་བའི་འདེམས་ངོ་རྒྱལ་ཅི། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་རྩ་ཐུག། སྐོར་ཐེངས་དང་པའི་དགའ་སྟོན། སྐོར་ཐེངས་གཉིས་པའི་རྟེན་འབྲེལ། ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས། ཕན་ཐོགས་ཅན་གྱི་འདེམས་ངོ་ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཅ་འདི་གོ་དོ་མས། ཨའི་ཏེ་གི་བློ་གི་ལན་འདི་ཚབ་མ་སྦེ་བཟློག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙམ་ཙམ་སྦེ། ཙོམ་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 ས་ལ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 ། ཏ་ཏ་ཨ་པ་ཏ་ན་ར་ཤི་བེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. རྒྱང་བསྒྲགས་འཕྲུལ་ཁང་ནང་ལས་བོད་སྐད་ཀྱི་གནས་ཚུལ་ཞུ་གེ། དང་པ་ར་གཙོ་དོན། འབྲུག་མཁའ་འགྲུལ་གྱིས་ལོ་བཞི་དེ་ཅིག་གི་རྒྱབ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནང་འཁོད་མཁའ་འགྲུལ་གྱི་ཞབས་ཏོག་ཚུ་ལོག་ཕྱེ་ནི་འགོ་བཙུགས་ཏེ་འདུག། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་སློབ་ཕྲུག་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནད་ཡམས་ལུ་བརྟེན་ཏེ་ལོ་བཞི་དེ་ཅིག་གི་རིང་ནང་འཁོད་མཁའ་འགྲུལ་གྱི་ཞབས་ཏོག་བྱིན་མ་ཚུགས་པར་ལུས་པའི་གི་ཤུལ་མ་འབྲུག་མཁའ་འགྲུལ་གྱི་ཞབས་ཏོག་འདི་ད་རེས་ལས་ལོག་ཕྱེ་ནི་འགོ་བཙུགས་ནུག། ཨིན་རུང་ད་རེས་དགེ་ལེགས་ཕུག་ལས་སྤ་རོ་ལུ་ནང་འཁོད་མཁའ་འགྲུལ་གྱི་ཞབས་ཏོག་འདི་ལོག་འགོ་བཙུགས་པའི་སྐབས་ལུ་འགྲུལ་པ་གཅིག་ལས་བརྒལ་མ་འོངམ་མེན་མས། ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ATR་བཟུམ་གྱི་གནམ་གྲུ་ཆུང་ཀུ་ཚུ་ལུ་རྐྱངམ་ཅིག་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཡོངས་ཚོགས་སྡེའི་སྤྱིར་བཏང་གི་བཙག་འཐུ་རིམ་པ་ཉིནམ་གཉིས་ལས་བརྒལ་མེདཔ་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལས་སྤ་རོ་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དང་བསྟུན་བསམ་གཏན་གླིང་ལུ་སྡོད་མི་སྐྱེས་ལོ་48་ལང་མི་ཆོས་རྗེ་གཡང་འཛོམས་ཀྱིས་བྱང་ཐིམ་ཕུག་འདེམས་ཁོངས་ནང་མོ་རའི་ཚོགས་རྒྱན་བཙུགས་ནི་གི་དོན་ལས་དགེ་ལེགས་ཕུག་ལས་སྤ་རོ་ཚུན་གནམ་གྲུ་ནང་འོང་ནུག། གནམ་གྲུ་ནང་འགྱོ་ས་ཅིག་སྦེ་ལྷོད་ནི་དེ་གིས་གནམ་གྲུ་ནང་འོང་ནི་སྦེ་གདམ་ཁ་རྐྱབ་ཅི། ང་གིས་དགེ་ལེགས་ཕུག་ལས་སྤ་རོ་ཁ་ཐུག་འོང་མི་འདི་ད་རིས་འགོ་དང་པ་ཨིན། ཏེ་སྣུམ་འཁོར་ནང་འོངམ་ད་ཟད་འགྲོ་འཇམ་རུང་ང་ར་ཐིམ་ཕུག་ཚོགས་རྒྱན་བཙུགས་པར་འགྱོ་དགོཔ་ལས་གནམ་གྲུ་ནང་འོང་ཡི། ཨིན་རུང་ངེའི་བཟའ་ཚང་ཚུ་མི་ཚེ་དགེ་ལེགས་ཕུག་ཡོདཔ་ལས་ཁོང་ཆ་ཁྱབ་ཚོགས་རྒྱན་དགེ་ལེགས་ཕུག་ལུ་བཙུགས་འོང་། བོཊ་བིལ་ག་རོག་ཏུ་པུ་ར་བོཊ་ཐ་ཆ་མི་བུར་ག་ཅང་ཤོ་ཐིམ་ཕུག་ཆ་ཤོ་སེན་སེ་སང་ཐིམ། ཏེ་མཁའ་འགྲུལ་གྱི་འགོ་དཔོན་ཚུ་གིས་སླབ་མིའི་ནང་དགེ་ལེགས་ཕུག་ལས་སྤ་རོ་ཁ་ཐུག་གནམ་གྲུ་ནང་མི་འོང་མི་འདི་རྐྱེན་སུ་ཡོད་ཟེར་ཨིན་མས། དེ་ཡང་སྣུམ་འཁོར་ནང་ཟད་འགྲོ་དེ་ཅིག་ར་མ་གནསཔ་ལས་མི་ཚུ་གིས་སྣུམ་འཁོར་ནང་ལུ་ར་འོང་མས་ཟེར་བཤད་ཅི། ཏེ་དགེ་ལེགས་ཕུག་ལས་སྤ་རོ་ལུ་འོངམ་ད་མི་རེ་ལུ་གླ་དངུལ་ཀྲམ་6000་གནས་དོ་ཡོདཔ་ད་དགེ་ལེགས་ཕུག་ལས་སྤ་རོ་ཚུན་དུས་ཡུན་སྐར་མ་25་ནང་བསྐྱལ་དོ་ཡོདཔ་ཨིན་མས། ད་རུང་འབྲུག་མཁའ་འགྲུལ་གྱིས་ད་ལས་ཕར་བདུན་ཕྲག་གཅིག་ནང་གཟའ་པ་སངས་དང་གཟའ་ཟླཝ་ལུ་མཁའ་འགྲུལ་གྱི་ཞབས་ཏོག་འདི་བྱིན་ནི་ཨིན་མས། ཏེ་དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་ན་ཧིང་སྤྱི་ཟླ་དགུ་པའི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་རྒྱལ་སྤྱིའི་གནམ་གྲུ་ཐང་ལུ་ཡར་སེང་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་སོ་ནམ་གྱི་ལཱ་འབད་མི་ཚུ་གིས་ཁོང་ར་གི་སོ་ནམ་གྱི་ཐོན་སྐྱེད་ཚུ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ལུ་ཚོང་འབྲེལ་འཐབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་རྒེད་འོག་དེ་ནང་གི་མི་ཚུ་གིས་དགུན་གྱི་ཨེ་མ་དང་སྲནམ་ཆུམ་ལམ་བེན་ད་དང་མེ་ཏོག་ཀོ་པི་དེ་བཟུམ་སྦེ་གཞན་མི་ཚོད་བསྲེ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་ལུ་འབད་དོ་ཡོདཔ་ཨིན་མས། ཏེ་རང་སྐྱོང་ལུང་ཕྱོགས་དེ་ནང་ལུ་ས་ཆ་ཨེ་ཀར་250,000་དེ་ཅིག་ཚུད་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཚོགས་འདི་རྒྱལ་སྤྱིའི་གནས་ཚད་དང་མཐུན་པའི་དཔལ་འབྱོར་གྱི་ལཱ་འབད་སའི་དཔེ་སྟོན་གྱི་ལྟེ་བ་ཅིག་སྦེ་འོང་ནི་ཨིན་མས། དེ་གིས་སྦེ་ཤོམ་སྤང་ཁ་དར་རྒྱས་ཐང་གཡུས་ཁ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ཁོང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཚོགས་འདི་ནང་ག་ར་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དེ་འདུག། ཏེ་ད་རེས་ཁོང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། नभएर कुहिएर जाँदैछ। लास्ट इयर थुप्रो थुप्रो। ན་ཧིང་ངེའི་ཨེ་མ་མང་ཤོས་ཅིག་ར་རི་ཡར་སོང་ཡི། བྱང་ཆརཔ་གིས་སྦེ་སྐམ་མ་ཚུགས་པའི་ཁར་དྲོད་ཀྱིས་སྦེ་ཨེ་མ་ཚུ་མེདཔ་ཐལཝ་མས། हुँदो रहेछ, एकदम फङ्गस आइहाल्ने। अन्त यो प्रब्लम हुँदैछ। अन्त एग्रिकल्चरले हामीहरूलाई प्रोडक्ट गर मात्रै भन्छ। སོ་ནམ་འགོ་དཔོན་ཚུ་གིས་ད་རེས་ཐོན་སྐྱེད་བཙོང་སའི་ཚོང་ལམ་མེད་རུང་སོ་ནམ་གྱི་ལཱ་ཚུ་འཕྲོ་མཐུད་དེ་ར་འབད་དགོཔ་སྦེ་སླབ་དེས། ཏེ་ཨེ་མ་གི་ལཱ་འབད་བའི་སྐབས་འགྲོ་སོང་དངུལ་ཀྲམ་100་ལས་150་གི་བར་ན་གནས་དོ་ཡོད་རུང་བཙོང་བའི་སྐབས་དངུལ་ཀྲམ་60་དང་70་ལས་བརྒལ་མི་ཐོབ་པས། बिक्री हुन्छ, 60मा बिक्री हुन्छ। ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མིའི་ནང་ཁོང་གིས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་བའི་སྐབས་སྟབས་མ་བདེཝ་འདི་ར་ཐོན་སྐྱེད་ཚུ་བཙོང་མ་ཚུགས་པའི་ཁར་ལེན་མི་མ་ཐོབ་དཀའ་ངལ་ཡོདཔ་སྦེ་བཤད་ཅི། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་རྒྱ་གར་གྱི་ལས་མི་ཚུ་གླ་ཁར་ལེན་ནིའི་ཆོག་ཐམ་གནང་དགོ་པའི་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་ཚོགས་ཆགས་ནི་གི་ལཱ་ཚུ་འབད་མི་དང་བསྟུན་ཁོང་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ས་ཆ་ཨེ་ཀར་ལས་བཅད་དེ་འབད་ནི་གི་འཆར་གཞི་འདུག། छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डे। ང་བཅས་ལུ་ལས་མི་ཐོབ་མ་ཚུགས་པའི་དཀའ་ངལ་ཡོད། ཐོབ་སྟེ་ར་འབད་རུང་བཞེས་སྒོ་བྱིནམ་སྦེ་ཉིནམ་གཅིག་ནང་གླ་600དང་700དེ་ཅིག་སླབ་མས། ང་བཅས་ནཱ་བསམ་གཏན་གླིང་ལུ་སོ་ནམ་པའི་སྡེ་ཚན་ཡང་ཡོད། དེ་གིས་སྦེ་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ལུ་རྒྱ་གར་གྱི་ལས་མི་ལེན་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་འབད། कमर्सियल गर्नेहरूलाई चाहिँ अलिकति अब जति गर्न सक्नेहरूलाई तल इन्डियन लेबरहरू। त अब बेसी गर्दैछ। རྒྱ་གར་གྱི་ལས་མི་ཚུ་འཁྱིད་འོང་པ་ཅིན་སོ་ནམ་གྱི་ལཱ་ཚུ་འགྲོ་སོང་ཉུང་སུ་ཅིག་སྦེ་འབད་ཚུགས་ནི་མས། ད་རེས་ལས་མི་གླ་ཆ་འདི་དངུལ་ཀྲམ་500རེ་གནས་དོ་ཡོད་པའི་ཁར་བཞེས་སྒོ་ཚུ་ཡང་བྱིན་དགོ་པས། दिनै पर्दैछ नि त, होइन सर? ཏེ་ཤོང་སྤང་ཁ་དར་གྱི་ཐང་གཡུས་ཚན་ནང་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་15ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་རྒྱལ་ཁབ་ནང་འཁོད་ལས་སློབ་ཕྲུག་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་དེ་གཟའ་སྤེནམ་གི་ཚེ་མཇུག་བསྡུ་ཡོདཔ་ད་ལས་རིམ་དེ་ཡང་སློབ་ཕྲུག་ཚུ་ལུ་འགོ་ཁྲིད་པའི་གི་རིག་རྩལ་དང་ཐ་དམ་ཚིག་གི་བརྩི་མཐོང་ཚུ་ཡོདཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སྦྱོང་བརྡར་དེ་ཡང་ལུས་སྦྱོང་དང་དཀའ་ངལ་སེལ་ནིའི་ཐབས་ལམ་དེ་ལས་ལམ་སྟོན་ལས་རིམ་དང་གནས་མཇལ་ནི་རྩེད་རིགས་དང་གློ་བུར་གནས་སྟངས་ཀྱི་གྲ་སྒྲིག་དེ་བཟུམ་སྦེ་ཚལ་མ་ནང་ལས་ཕར་འཚོ་བ་སྐྱོང་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། སྦྱོང་བརྡར་དེ་ཡང་སི་ཀའུཊ་འགོ་ཁྲིདཔ་དང་ནཱ་ལེན་འགོ་ཁྲིདཔ་ཚུ་གིས་བྱིན་ཡོདཔ་ད་སྦྱོང་བརྡར་དེ་ལས་བརྟེན་སློབ་ཕྲུག་ཚུ་ལུ་འགོ་ཁྲིདཔ་རིག་རྩལ་དང་འགན་ཁུར་དེ་ལས་བློ་སྟོབས་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། དེ་མ་ཚད་སྦྱོང་བརྡར་དེ་ནང་ཁོང་སློབ་ཕྲུག་ན་གཞོན་སི་ཀའུཊ་གི་གནས་རིམ་ནང་ལྷོད་ནི་གི་དོན་ལས་གྲ་སྒྲིག་འབད་ཐངས་ལུ་ཡང་རྩོད་རིམ་བཟུང་ཡོདཔ་ཨིན་མས། ཏེ་སྦྱོང་བརྡར་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་61གིས་གྲལ་ཁར་གཏོགས་ནུག། ལམ་སྦྱང་སྦེ་འབད་བའི་ནམ་དེ་ནང་ལུ་ཅིག་གིས་ད་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ལམ་འདི་ཚུ་ག་དེ་སྦེ་ར་འཚོལ་དགོཔ་ཨིན་ན་ཨ་ནི་ཚུ་གི་ཅིག་ལགས། ད་ཚལ་མ་ནང་ལུ་རང་རྐྱངམ་ཅིག་སྦེ་ལམ་སྦྱང་མི་གི་ནམ་དེ་ནང་ལུ་བཟའ་བཏུབ་པའི་གི་རིགས་ག་ཅི་ཨིན་ན་བཟའ་ཐངས་ག་དེ་སྦེ་ཨིན་ན་ཏེ་འདི་ཚུ་ཡང་སྟོན་ཚུགས་ནི་ལགས། གཅིག་གིས་གཅིག་ལུ་ཆ་རོགས་དང་གཅིག་ཁར་འབྲེལ་བ་འཐབ་ཐངས་དེ་བཟུམ་སྦེ་ར་ཕམ་དང་སློབ་དཔོན་ལུ་གུས་ཞབས་ག་དེ་སྦེ་ར་འབད་ནི་ཨིན་ན་དང་རང་དང་འདྲ་མཉམ་ལུ་ག་དེ་སྦེ་ར་བརྩེ་བ་བསྐྱེད་ནི་ཨིན་ན་དེ་བཟུམ་སྦེ་ར་རང་ལས་འོག་མ་འདི་ཚུ་ལུ་བྱམས་སྐྱོང་འདི་ཚུ་ག་དེ་སྦེ་ར་འབད་ནི་ཨིན་ན་འདི་ཚུ་གི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ལུ་སྟོན་བྱིན་ཡི་ཟེར་ཞུ་ནི་ཨིན་ལགས། ང་བཅས་ར་ན་ཆུང་སི་ཀའུཊ་འདི་ཚུ་གི་རྒྱུད་ལུ་ཁོང་རའི་གི་འགོ་ཁྲིདཔ་གི་རིག་རྩལ་ཡར་རྒྱས་གཏང་ནི་དང་གཉིས་པ་ལུ་ཁོང་ར་གི་སི་ཀའུ་ཊིང་གི་རིག་རྩལ་ཡར་རྒྱས་གཏང་ནི། གསུམ་པ་ལུ་ཁོང་ར་གི་མི་མང་གི་སྦུག་ལུ་ཐོནམ་ད་ལུ་བློ་སྤོབས་ཐོབ་ནི་དང་བཞི་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་དོན་ལུ་སྦེ་ང་བཅས་ར་ན་ཆུང་སི་ཀའུཊ་འགོ་ཁྲིདཔ་སྦྱོང་བརྡར་འདི་ལས་རིམ་འདི་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཡོདཔ་ལས་གནམ་དགུན་གྱི་ངལ་གསོའི་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཅི་ཟེར་ཨིན་མས། We have also learned the values of scouting. སྦྱོང་བརྡར་འདི་ནང་སི་ཀའུཊ་ཅིག་འབད་བའི་སྒང་ལས་ག་ཅི་ར་འབད་དགོཔ་ཨིན་ན་དང་མི་སྡེ་ནང་ལས་ཕར་ཁས་བླངས་ཀྱི་ཞབས་ཏོག་ཚུ་ག་དེ་སྦེ་ཞུ་དགོཔ་ཨིན་ན་རིག་རྩལ་ཚུ་ལྷབ་ཚུགས་ཅི། དེ་གིས་སྦེ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི། As a scout, I think that this is the thing we have to do. I've learned how to get prepared. གློ་བུར་གྱི་གནས་སྟངས་རེ་ཐོན་པའི་སྐབས་གྲ་སྒྲིག་འབད་ཐངས་ཀྱི་སྐོར་ལས་ཡོན་ཏན་གསརཔ་ཐོབ་ཅི། དེ་བཟུམ་སྦེ་གློ་བུར་གྱི་སྨན་བཅོས་འབད་ཐངས་དང་རྐྱེན་ངན་ཚུ་གི་དོན་ལས་གྲ་སྒྲིག་འབད་ཐངས་ཀྱི་རིག་རྩལ་ཡང་ལྷབ་ཚུགས་ཅི། དེ་བཟུམ་སྦེ་ཚལ་མ་ནང་ལས་ཕར་ལུས་པའི་སྐབས་འཚོ་བ་སྐྱོང་ཐངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཡི། And I've also learned about the jungle survival. འགོ་ཁྲིད་པའི་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་མི་དང་བསྟུན་སྤྱི་ལོ་2013ལུ་གཞི་བཙུགས་འབད་ཡོདཔ་ད་ད་ལྟོ་ཚུན་རྒྱལ་ཁབ་ནང་སི་ཀའུཊ་2000ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་མཁའ་འགྲུལ་གྱིས་ལོ་བཞི་དེ་ཅིག་གི་རྒྱབ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནང་འཁོད་མཁའ་འགྲུལ་གྱི་ཞབས་ཏོག་ཚུ་ལོག་བྱིན་ནི་འགོ་བཙུགས་ནུག། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་སློབ་ཕྲུག་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་ ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་བྱང་ཕྱོགས་ཀྱི་ས་གནས་ཚུ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་37ལས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གཏེར་ཁུང་ལཱ་གསརཔ་བཀོད་ནི་དང་རྒྱན་ཆ་བཏགས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བརྡབ་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་ཁ་ཐུག་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། རན་དུག་ས་རན་དུག་ས་སྤྱི་ཚོགས་ཞི་བའི་བཙག་འཐུ། རན་དུག་ས་རན་དུག་ས་ཚོགས་རྒྱན་བཙུགས་ནི་དུས་ཚོད། རན་དུག་ས་རན་དུག་ས་སྤྱི་ཚོགས་ཞི་བའི་བཙག་འཐུ། རན་དུག་ས་རན་དུག་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་ཅིག། རང་མོས་རྣམ་དག་བསམ་པའི་འདེམས་ངོ་གི་ཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་ཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ་དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོནམ་འབྲུག་གི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གི་ཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་ཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་ཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་བཙག་འཐུ། སྐུ་ཐེངས་དང་པའི་དགའ་སྟོན། སྐུ་ཐེངས་གཉིས་པའི་རྟེན་འབྲེལ། ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་ར་བ། ལྷག་བསམ་རྣམ་དག་ཐོག་ལས། ཕན་ཐོགས་ཅན་གྱི་འདེམས་ངོ་། ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོལ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ལུ་འདི་གོ་དོ་མས། ཨ་ལུ་འདི་གིས་བློ་གི་ལན་འདི་ཚབ་སྦེ་བཟློག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་། ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་འདི་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མེན་དོ་ཙོམ་ཙོམ་སྦེ། ཙོམ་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 ཤ་ལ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 ། ཏ་ཏ་ཨ་པ་ཅང་ད་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱི་གཙང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176516དང་1763དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་91993446902གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལཝ་བཞིན་དུ་སྤང་རི་ཟམ་པ་རྩིས་སྦྱོང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར་ག་ཅི་འབད་མ་བཏུབ་བཟུམ་མའི་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་མའི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩིས་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩིས་ཐངས་ཅིག་ལགས། ལགས་སོ། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་དགོ་པས་ལགས། ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་རྩི་ནི་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་རྟགས་ཁོ་ར་ཕར་ཚེས་འཛིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་འདི་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ཏེ་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་འདི་གིས་ད་ཨ་ནི་ལོ་ལུ་ཏེ་དབང་བྱེད་པས་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལོ་ན་འདི་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་འདི་དབྱིན་ལོ་2024འདི་ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ཟླ་ན་དང་ལོ་ན་དེ་ལས་ཞག་ན་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་སྲོལ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་ར་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་མི་སེར་མང་ཤོས་ཅིག་གིས་ར་ད་2024དང་25གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ན་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024དང་25གི་ལོ་ནང་ལུ་ཏེ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་ལགས། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་རའི་ཧེ་མ་ད་སྔོན་དང་པོ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱིས་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ ཏེ་ལོ་ན་འདི་ཕོག་ཅི། ཏེ་ལོ་ན་འདི་ཕོག་ཅི་པ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ལོ་ན་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱི་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེའི་ཚེ་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུགཔ་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ན་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ན་ཕོག་ཅི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ན་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ན་ཕོག་ཅི་ཨིན་པས། ཏེ་ཕོག་ཅི་པ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ན་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ན་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་འདི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་འདི་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་འདི་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་སྐྱེལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་བྱང་ཤོས་སྦེ་ཏེ་ཁྱིམ་རམ་དེ་ནང་གི་མི་རབས་ཆེ་ཏེ་བྱང་ཤོས་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲི་བལྟཝ་ད་ལུ་ད་འདི་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཁོང་འདི་གང་ཏེ་ལོ་ན་ཕོག་པའི་གི་སྐབས་ལུ་ཁོང་གིས་ཨ་ནི་འདི་ཁྱིམ་འདི་རྐྱབ་ཅི་པ་ཟེར། ཏེ་ཨ་ནི་རྐྱབ་ནི་འདི་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད། ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེད་ཟེར་ཞུ་ནི། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་འདི་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་འདི་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་ཡང་རབ་དང་འབྲིང་ཐ་མ་ཟེར་ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024དང་25གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་སྤུ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཅི་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024དང་25འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུང་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་གླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་གླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་བཟློག་ཐབས་སྦེ་འབད་མི་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤས་ཆེ་ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཅི་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་བཟློག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཧེ་མ་ལས་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་སྨོ་ཤིག་ལགས། ག་དེ་ཅིག་སྦེ་ས་གླང་རྟེན་འབྲེལ་རྩིས་མ་ཚུགས། ལགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་པས་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས་ལ་ལུ་ཅིག། ས་གླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཅི་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་ལོ་རྒྱུས་ཨིན་ན་ལགས། བཏུབ་ཟེར་ཨིན། ཏེ་བཟློག་ཐབས་ག་བཟུམ་ཅིག་ཡོད་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་གླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཅི་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་གླང་ཅིག་འབད་ནི་ཡོད་ཟེར། ལགས། ཏེ་ས་གླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་གླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་གླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཅི་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་ཡང་མེད་ཟེར་ཞུ། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་པས་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་གླང་རྟེན་འབྲེལ་ཟེར་རྩིས་ཏེ་སྦེ་མ་འབད་བ་ཅིན་རྩ་དང་པོ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་སྦེ་འོང་། ཏེ་མ་པ་ལ་ལུ་ཅིག་གིས་མ་དང་པོ་ལས་ར་མི་བཏུབ་སྦེ་གསུངས། ལགས། ད་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་ད་མི་མཐུན་མི་ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། དགྲ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དམ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡང་ལོ་ན་མེན་པའི་གི་སྐབས་སུ་འབད་ད་དེ་འབད་ཟེར་ཅི་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བས་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་དཔེ་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེ་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་བའི་གི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིབ་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིབ་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་དང་ཅོག་ར་གཅིག་ཨིན། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འགྱོ་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ཟེར་ཅི་རུང་གཟའ་སྐར་དང་དེ་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་འཕྲལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཐིག་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་བྱུང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ད་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་སའི་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ཟེར་རུང་ཁྱད་པར་ག་ཡང་མེད་ཟེར་ཞུ། ལགས། ལགས་བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚེས་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་ནུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚེས་ནི་འགོ་བཙུགསཔ་སྨོ་ལགས། ལགས། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ ཏེ་ཉིནམ་ལོག་ཞིནམ་ལས་ལོ་ན་ཚེསཔ་ཨིན་ཟེར། ཨིན་མས། ཏེ་ལ་ལུ་ཅིག་གིས་ཡར་ཚེས་1་ལས་ར་ཚེསཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་1་ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞི་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་1་ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡར་ཚེས་1་ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩི་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་པ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོཔ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་འབག་ཟེར་རྩི་ནི་འདུག་ལགས། ལོ་འབག་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་1་ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་སྦེ་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལམ་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་སྦེ་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར་མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལམ་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ཏེ་ཅོག་ར་འཐད་ག་ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་ནང་ན་ར་ས་ལམ་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་སྦེ་ཟེར་ཞུ་རུང་ཏེ་བཟློག་ཐབས་ཡོད་ཟེར། བཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུང་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་ཨིན་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10པ་འདི་ནང་ལུ་ཏེ་ང་བཅས་ར་ས་ལམ་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས་འབད་བ་ཅིན་ད་རུང་ཟླཝ་10པ་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩིས་ནི་ཡོད། ད་དཔེ་འབད་བ་ཅིན་ས་ལམ་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་ལམ་འབད་ནི་འདྲཝ་ཅིག་ད་ཟླཝ་10པ་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10པ་འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་ལམ་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་བརླག་ཚར་སོ་ཅིག་ཨིན་ཟེར། ཏེ་དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་ལམ་རྟེན་འབྲེལ་གྱི་རྩིས་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10པ་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11པ་འདི་ཚེས་1ལས་འགོ་བཙུགས་ཏེ་ལོ་ན་ཤིཝ་མས། ཟླཝ་དགུ་པ་འདི་ཟླ་ནག་ཨིན་ཏེ་འབད་དེ་འབད་ས་ཅི་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་ལམ་རྟེན་འབྲེལ་དང་ཚུ་འདི་འབད་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཟླ་ནག་སྒྲིབ་བཅོས་འབད་ཞིནམ་ལས། ལགས། ད་རེས་ཟླཝ་འདི། ཨོ་ལགས། ད་རེས་ཟླཝ་འདི། ཏེ་ཟླ་ནག་སྒྲིབ་བཅོས་འབད་ཞིནམ་ལས་ཏེ་དེ་ལས་ཟླ་ནག་འདི་ཟླ་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་ལམ་རྟེན་འབྲེལ་ཚུ་རྩིས་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10པ་འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་ཕྱག་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ས་ཅི་རུང་ཟླཝ་10པ་འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ན་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་ལམ་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པས་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10པ་འདི་ནང་ལུ་འདི་ཚུ་ག་ནི་འབད་སྲོལ་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱི་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ན་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ན་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅི་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ན་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ན་འདི་ལོ་ན་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ན་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩི་བའི་གི་ཁུངས་ཨིན་ཟེར། དེ་སྦེ་ཞུ་ནི་ལགས། དེ་བཟུམ་སྦེ་དར་ནག་འདི་ཕོག་སྟེ་འབད་དེ་འབད་ས་ཅིག་རུང་དར་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་དར་ནག་མེནམ་སྦེ་བརྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་བརྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ན་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ན་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་གསལ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགས་འོང་མས་པ་ལགས། ཏེ་ང་བཅས་ཀྱིས་ལོ་ན་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གིས་ས་བླང་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་ང་བཅས་ར་གི་མི་ཏེ་མནོ་རུང་མི་ཤེས་བྱ་སྤུ་རུང་མི་ཤེས་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ད་འདི་ཅིག་གསུངས་གནང་ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་འབད་ལོ་ན་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ན་འདི་བཟློག་མི་ཚུགས་ཟེར་གི་ལགས། ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མེན་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་ལྟོ་ཆོས་བྱིས་པའི་རྩེད་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ལགས། ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་དར་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་དར་ནག་གི་སྐབས་ཨིན་པས། ཏེ་དར་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་དར་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་དར་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་ཏེ་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ནག་དང་དར་ནག་གི་བར་ན་ཀོ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་དེ་གིས་སེམས་ཁ་ལུ་རྩ་དང་པོ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག། ཨོ་ལགས། ད་འདི་ར་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ཏེ་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ལགས། ཐབས་ལམ་ཅིག་གསུངས་གནང་ལགས། འདི་ར་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ཀྱི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། ཏེ་རོགས་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་ད་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པའི་ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་དག་ཧིང་ཅིག་འདུག་པ་ལགས། ཏེ་བློ་དག་ཧིང་འདི་དང་འཁྲིལ་ཏེ་གི་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གི་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ལགས། ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱི་དར་ནག་ཟེར་ཁྱེད་ཀྱི་ལོ་ནག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེད། ཏེ་ད་ལྟོ་ནཱ་ད་ནཱ་ད་ལོ་ན་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ཡང་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས་ལགས། ད་ཨ་ནི་ཏེ་ཕར་གཞུང་ལས་ག་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ན་ལོ་ཟླ་ན་ལོ་ད་ཐོན་བཞགཔ་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་བཏང་མནོ་ཞིནམ་ད་ཏེ་གསུངམ་འདི་མེན་མས་སོང་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11ལས་འགོ་བཙུགས་ཏེ་གིས་སྦེ་ཏེ་ལོ་ན་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024འདི་ལོ་ན་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ན་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ན་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་དང་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་སྨེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ན་ཟེར། ད་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་སྨེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ན་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་ཡང་མེད་ཟེར། ཏེ་ལོ་ན་ཆེ་བའི་སྐབས་ལུ། ཆེ་བའི་སྐབས་ལུ་འདི་དང་འདྲ་ལགས། ལགས་སོ། བཟློག་ཐབས། ཨོ་ལགས། བཟློག་ཐབས་འདི་དང་འདྲ། ལོ་ན་ཆེ་བའི་གི་སྐབས་ནང་ཁོ་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ལོ་ན་དང་ལོ་ན་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་ཟླ་ན་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་ཟླ་ན་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་བཅད་དེ་སྦེ་ཏེ་བཟང་མོ་མེནམ་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད་ལགས། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་དགོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད་ལགས་སོ། འབད་བཏུབ་ཟེར་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་ཅི་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ཡང་ག་ཡང་མིན་འདུག་པ་ལགས། ཡིད་ཆེས་ཡོད་པས་ད། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་དེ་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར་ཏེ་སྨོ་ལགས། འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་བུ་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024དང་25གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་ཅིག་རྗེས་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་བཀོད་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱི་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་བཞག་དགོ་ཟེར་ལོ་གཉིས་ཅིག་རྗེས་ས་ར་ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁ་ལུ་དར་ཁྱབ་ཡར་སོ་དོ་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མས། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁ་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཅི་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་ སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱི་གཙང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176516དང་1763དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་ཀེ་མི་ཀཱལ་ཨར་ཐིང་LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མུ་ཆུ་ཊུར་སི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེཀ་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེཀ་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་1798056གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9195317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་9195234358་དང་དེ་ལས་སྨན་གཡོགམ་དང་གཅིག་ཁར་91993446་ཀླད་ཀོར་23་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ལུ་རང་བྱུང་གི་ལུང་ཆུ་གཞི་བཙུགས་འབད་ནི་གི་ལཱ་ཚུ་དུས་ཅི་སྤྱི་ཟླ་3་པའི་ནང་ལུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་རྒྱ་སྐྱེད་འབད་དེ་འགོ་བཙུགས་ནི་ཨིན་མས། འབྲུག་མཁའ་འགྲུལ་གྱིས་ལོ་བཞི་དེ་ཅིག་གི་རྒྱབ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནང་འཁོད་མཁའ་འགྲུལ་གྱི་ཞབས་ཏོག་ཚུ་ལོག་བྱིན་ནི་འགོ་བཙུགས་ནུག། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་སློབ་ཕྲུག་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་ཁ་གསལ་སྦེ་ཞུ་གེ། གསར་སྤང་རྫོང་ཁག་དགེ་ལེགས་ཕུག་ལུ་རང་བྱུང་གི་ལུང་ཆུ་གཞི་བཙུགས་འབད་ནི་གི་ལཱ་ཚུ་ཡང་དུས་ཅི་སྤྱི་ཟླ་3་པའི་ནང་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྒྱ་སྐྱེད་འབད་དེ་འགོ་བཙུགས་ནི་ཨིན་མས། ཏེ་རང་བྱུང་གི་ལུང་ཆུ་འདི་ཡང་ནུབ་ཕྱོགས་ཁ་ཐུག་སུན་ཀོཤ་གཙང་ཆུ་ལས་འགོ་བཙུགས་ཏེ་ཤར་ཕྱོགས་ཁ་ཐུག་རྒྱལ་ཡོངས་མ་ན་སི་གླིང་ག་ཚུན་ཚོད་ཨིནམ་ད་འདི་ནང་ལུ་གཞན་དང་མ་འདྲ་བའི་ཁྲོམ་ཅིག་ཆགས་ནི་ཨིན་མས། ས་གནས་ཕུ་ལ་ཧ་རི་ལས་བལྟ་བའི་སྐབས་དགེ་ལེགས་ཕུག་ཁྲོམ་དང་ཁྱིམ་ས་རྒེད་འོག་གཉིས་མཛེས་ཆ་དང་ལྡནམ་སྦེ་མཐོངམ་ཨིན་མས། མ་གཞི་ས་གོ་འདི་ནང་ལས་བལྟ་བའི་སྐབས་ས་གཞི་རྒྱ་སྦོམ་སྦེ་མཐོང་དོ་ཡོད་རུང་རང་བྱུང་ལུང་ཆུ་གི་སའི་རྒྱ་ཚད་ལས་ས་ཆ་ཆུང་ཀུ་ཅིག་ར་ཨིན་མས། ཏེ་དགེ་ལེགས་ཕུག་གི་རང་བྱུང་ལུང་ཆུ་འདི་ཡང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ལས་འགོ་བཙུགས་ཏེ་རྒྱལ་ཡོངས་མ་ན་སི་གླིང་ག་ཚུན་ཚོདཔ་ཨིན་མས། རང་བྱུང་ལུང་ཆུ་ཆགས་ནི་གི་དོན་ལས་ད་རེས་གྲུབ་འབྲས་སྦོམ་ཤོས་འདི་ར་དགེ་ལེགས་ཕུག་གནམ་གྲུ་ཐང་འདི་ཀི་ལོ་མི་ཊར་1་གི་རྒྱ་སྐྱེད་འབད་ནི་སྦེ་ཡོད་མི་འདི་ཨིན་མས། ད་རེས་གནམ་གྲུ་ཐང་འདི་ནང་ལས་ATR བཟུམ་གྱི་གནམ་གྲུ་ཆུང་ཀུ་ཚུ་རྐྱངམ་ཅིག་འཕུར་འགྲུལ་འབད་ཚུགས་དོ་ཡོད་རུང་མ་འོངས་པའི་ནང་འབྲུག་མཁའ་འགྲུལ་གྱི་A320བཟུམ་གྱི་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགས་ནི་ཨིན་མས། ཏེ་གནམ་གྲུ་ཐང་རྒྱ་སྐྱེད་ཀྱི་ཆ་ཤས་ཅིག་སྦེ་ཨའི་པོ་ལི་གཙང་ཆུ་འདི་ཡང་པའི་ཏ་ཁོ་ལ་གཙང་ཆུ་ནང་ཁ་བསྒྱུར་བཏང་ནི་ཨིན་མས། དེ་བཟུམ་སྦེ་མ་འོངས་པའི་ནང་གནམ་གྲུ་ཐང་འདི་ད་རུང་རྒྱ་སྐྱེད་སྦོམ་འབད་དེ་འཛམ་གླིང་ནང་གནམ་གྲུ་སྦོམ་ཤོས་ཅིག་ཨིན་མི་A380ཚུ་ཡང་ཆགས་ནི་དང་འཕུར་འགྲུལ་འབད་ཚུགསཔ་སྦེ་བཟོ་ནི་གི་ལས་འགུལ་ཡང་ཡོདཔ་ཨིན་མས། གནམ་གྲུ་ཐང་འདི་དོས་ཕབ་ལེན་འབད་སའི་ས་གོ་གི་ཉེ་འདབས་ལུ་ཆགས་ཏེ་ཡོདཔ་མ་ཚད་ཀི་ལོ་མི་ཊར་47འབད་མི་ཀོ་ཀྲ་ཇར་དང་དགེ་ལེགས་ཕུག་གི་བར་ན་རེ་ལི་གི་ལམ་དང་གཅིག་ཁར་ཡང་མཐུད་ནི་སྦེ་ཡོདཔ་ཨིན་མས། མ་གཞི་འགོ་ཐོག་གི་གོ་རིམ་ནང་རེ་ལི་ཚུ་ཡང་ཅ་ཆས་འབག་མི་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནི་ཨིན་རུང་མཇུག་ལས་མཇུག་ཚུ་འགྲུལ་པ་ཚུ་འབག་མི་རེ་ལི་གི་ཞབས་ཏོག་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་དགེ་ལེགས་ཕུག་ཁྲོམ་ཁ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ཕྱེད་དང་གཉིས་དེ་ཅིག་འགྱོ་བའི་སྐབས་སྟག་རི་ཐང་གཡུས་ཚན་ནང་ལྷོད་དོ་ཡོདཔ་ད་ད་རེས་ས་གོ་འདི་ནང་རྒྱལ་སྲུང་ལས་འགུལ་གྱི་ལཱ་ཚུ་གནས་སྐབས་ཅིག་གི་དོན་ལས་མཚམས་འཇོག་འབད་དེ་འདུག། ས་ཆ་སི་ཀོ་ཡར་ཕིཊ་ས་ཡ་1,200,000ནང་ཆགས་ཏེ་ཡོད་མི་རྒྱལ་སྲུང་གི་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ལག་ལེན་འཐབ་ནི་ཨིན་མས། དགེ་ལེགས་ཕུག་ཁྲོམ་དང་སྟག་རི་ཐང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་ཧ་ལམ་གཅིག་གིས་ར་མར་ཕབ་འབད་ནི་གི་དོན་ལས་སྟབས་གཅིག་ཁར་ར་སྣུམ་འཁོར་བཞི་ཤོང་པའི་འཁོར་ལམ་ཀི་ལོ་མི་ཊར་12དང་15གི་བར་ན་བསལ་ནི་ཨིན་མས། དེ་གིས་སྦེ་དགེ་ལེགས་ཕུག་དང་སྟག་རི་ཐང་གི་བར་ན་འགྲོ་འགྲུལ་འབད་བའི་སྐབས་སྐར་མ་15མ་ལངམ་ཅིག་ནང་ལྷོད་ཚུགས་ནི་ཨིན་མས། ཏེ་འཁོར་ལམ་བསལ་ནི་གི་ལས་འགུལ་ནང་མའོ་ཁོ་ལ་གཙང་ཆུ་གུ་ལས་ཟམ་ཅིག་ཡང་རྐྱབ་ནི་ཨིན་མས། དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་གྲ་སྒྲིག་འབད་བའི་བསྒང་ཡོདཔ་ད་ཤུལ་ལས་སྙན་ཞུ་འདི་མཁས་རིག་སྡེ་ཚན་གཙོ་བོ་གིས་བསྐྱར་ཞིབ་འབད་ནི་ཨིན་མས། དེ་བཟུམ་སྦེ་ས་ཆ་ཨེ་ཀར་700ནང་ཆགས་ཏེ་ཡོད་མི་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཡང་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཡོདཔ་ད་དེ་ཚུ་རང་སྐྱོང་ལུང་ཕྱོགས་ཀྱི་དོན་ལུ་ལག་ལེན་འཐབ་ནི་སྦེ་འདུག། དེ་ལས་ས་ཆའི་བདག་དབང་གི་ཐད་ཁར་ཚ་གྱང་ཡོད་མི་དེ་འབད་བ་ཅིན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གཙོ་རིམ་གྲངས་སུ་ཚུད་དེ་ཡོདཔ་ཨིན་མས། དེ་གིས་སྦེ་ས་ཆའི་ཇོ་བདག་ཚུ་གིས་རང་སྐྱོང་ལུང་ཕྱོགས་འདི་ཆགས་ནི་ནང་ཁག་ཆེ་བའི་འགན་ཁུར་ཚུ་འབག་དགོ་ནི་ཨིནམ་ད་ད་རེས་ས་ཆ་ལག་ལེན་འཐབ་དགོཔ་ཐོན་མི་ཚུ་གི་དོན་ལས་ཐག་བཅད་ཀྱི་ཐབས་ལམ་ཚུ་སྟོན་པའི་བསྒང་ར་འདུག། ཏེ་ནུབ་ཕྱོགས་ཁ་ཐུག་སྲུང་སྐོར་གློག་མེ་ལས་འགུལ་འདི་ཧེ་མ་གློག་ཤུགས་མེ་ག་ཝཊ་2,000ལྷགཔ་ཅིག་བཏོན་ཚུགས་པའི་ཚོད་རྩིས་ཡོད་མི་འདི་ད་རེས་གློག་ཤུགས་མེ་ག་ཝཊ་5,000བཏོན་ཚུགས་པའི་ཕོ་ཚོད་བསྐྱེདཔ་ཨིན་མས། དེ་བཟུམ་སྦེ་གསར་སྤང་ཁྲོམ་འདི་ཡང་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ཚུད་དེ་ཡོདཔ་ད་ད་རེས་བཞེངས་པའི་བསྒང་ཡོད་མི་གསར་སྤང་རྫོང་འདི་ལུང་ཕྱོགས་ཀྱི་དོན་ལུ་བདག་སྐྱོང་ལྟེ་བ་སྦེ་འོང་ནི་ཨིན་མས། དེ་བཟུམ་སྦེ་རྫོང་འདི་ནང་གསར་སྤང་རབ་སྡེ་ཡང་འོང་ནི་ཨིན་མས། ཏེ་རྫོང་གི་ཕྱིའི་བཟོ་བཀོད་ཚུ་རང་ལུགས་ལམ་སྲོལ་དང་མཐུནམ་སྦེ་འོང་ནི་ཨིན་རུང་བདག་སྐྱོང་ལས་ཚན་ནང་འབད་བ་ཅིན་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ནི་སྦེ་ཨིན་མས། དེ་དང་གཅིག་ཁར་གསར་སྤང་རྫོང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་བཞེངས་ཚར་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་སོ་ནམ་གྱི་ལཱ་འབད་མི་ཚུ་གིས་ཁོང་ར་གི་སོ་ནམ་གྱི་ཐོན་སྐྱེད་ཚུ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ལུ་ཚོང་འབྲེལ་འཐབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་རྒེད་འོག་འདི་ནང་གི་མི་ཚུ་གིས་དགུན་གྱི་ཨེ་མ་དང་སྲནམ་ལྕུམ་གནམ་བེན་ད་དང་མེ་ཏོག་ཀོ་པི་དེ་བཟུམ་སྦེ་གཞན་མི་ཚོད་བསྲེ་ཚུ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་ལུ་འབད་དོ་ཡོདཔ་ཨིན་མས། ཏེ་རང་སྐྱོང་ལུང་ཕྱོགས་འདི་ནང་ལུ་ས་ཆ་ཨེ་ཀར་250,000དེ་ཅིག་ཚུད་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཚོགས་འདི་རྒྱལ་སྤྱིའི་གནས་ཚད་དང་མཐུན་པའི་དཔལ་འབྱོར་གྱི་ལཱ་འབད་སའི་དཔེ་སྟོན་གྱི་ལྟེ་བ་ཅིག་སྦེ་འོང་ནི་ཨིན་མས། དེ་གིས་སྦེ་ཤོམ་སྤང་ཁ་དར་རྒྱས་ཐང་གཡུས་ཁ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ཁོང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཚོགས་འདི་ནང་ག་ར་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དེ་འདུག། ཏེ་ད་རེས་ཁོང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། नभएर कुहिएर जाँदैछ। लासहरू थुप्रो थुप्रो। ན་ཧིང་ངེའི་ཨེ་མ་མང་ཤོས་ཅིག་ར་རི་ཡར་སོང་ཡི། བྱང་ཆརཔ་གིས་སྦེ་སྐམ་མ་ཚུགས་པའི་ཁར་དྲོད་ཀྱིས་སྦེ་ཨེ་མ་ཚུ་མེདཔ་ཐལཝ་མས། हुँदो रहेछ, एकदम फङ्गस आइहाल्ने। अन्त यो प्रब्लम हुँदैछ। अन्त एग्रिकल्चरले हामीहरूलाई प्रोडक्ट गर मात्रै भन्छ। སོ་ནམ་འགོ་དཔོན་ཚུ་གིས་ད་རེས་ཐོན་སྐྱེད་བཙོང་སའི་ཚོང་ལམ་མེད་རུང་སོ་ནམ་གྱི་ལཱ་ཚུ་འཕྲོ་མཐུད་དེ་ར་འབད་དགོཔ་སྦེ་སླབ་སྟེ། ཏེ་ཨེ་མ་གི་ལཱ་འབད་བའི་སྐབས་འགྲོ་སོང་དངུལ་ཀྲམ་100ལས་150གི་བར་ན་གནས་དོ་ཡོད་རུང་བཙོང་པའི་སྐབས་དངུལ་ཀྲམ་60དང་70ལས་བརྒལ་མི་ཐོབ་པས། बिक्री हुन्छ, 60मा बिक्री हुन्छ। ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མི་ནང་ཁོང་གིས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་བའི་སྐབས་སྟབས་མ་བདེཝ་འདི་ར་ཐོན་སྐྱེད་ཚུ་བཙོང་མ་ཚུགས་པའི་ཁར་ལེན་མི་མ་ཐོབ་དཀའ་ངལ་ཡོདཔ་སྦེ་བཤད་ཅི། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་རྒྱ་གར་གྱི་ལས་མི་ཚུ་གླ་ཁར་ལེན་ནིའི་ཆོག་ཐམ་གནང་དགོ་པའི་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་ཚོགས་ཆགས་ནི་གི་ལཱ་ཚུ་འབད་མི་དང་བསྟུན་ཁོང་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ས་ཆ་གཡུས་ཁ་ལས་བཅད་དེ་འབད་ནི་གི་འཆར་གཞི་འདུག། छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डे। ང་བཅས་ལུ་ལས་མི་ཐོབ་མ་ཚུགས་པའི་དཀའ་ངལ་ཡོད། ཐོབ་སྟེ་ར་འབད་རུང་བཞེས་སྒོ་བྱིན་སྦེ་ཉིནམ་གཅིག་ནང་གླ་600དང་700དེ་ཅིག་སླབ་མས། ང་བཅས་ནཱ་བསམ་གཏན་གླིང་ལུ་སོ་ནམ་པའི་སྡེ་ཚན་ཡང་ཡོད། དེ་གིས་སྦེ་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ལུ་རྒྱ་གར་གྱི་ལས་མི་ལེན་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་འབད། कमर्सियल गर्नेहरूलाई चाहिँ अलिकति अब जति गर्न सक्नेहरूलाई तल इन्डियन लेबरहरू। त अब बेसी गर्दैछ। རྒྱ་གར་གྱི་ལས་མི་ཚུ་འཁྱིད་འོང་པ་ཅིན་སོ་ནམ་གྱི་ལཱ་ཚུ་འགྲོ་སོང་ཉུང་སུ་ཅིག་སྦེ་འབད་ཚུགས་ནི་མས། ད་རེས་ལས་མི་གླ་ཆ་འདི་དངུལ་ཀྲམ་500་རེ་གནས་དོ་ཡོད་པའི་ཁར་བཞེས་སྒོ་ཚུ་ཡང་བྱིན་དགོ་པས། दिनै पर्दैछ नि त, होइन सर? ཏེ་ཤོང་སྤང་ཁ་དར་གྱི་ཐང་གཡུས་ཚན་ནང་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་15་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནད་ཡམས་ལུ་བརྟེན་ཏེ་ལོ་4་དེ་ཅིག་གི་རིང་ནང་འཁོད་མཁའ་འགྲུལ་གྱི་ཞབས་ཏོག་བྱིན་མ་ཚུགས་པར་ལུས་པའི་གི་ཤུལ་མ་འབྲུག་མཁའ་འགྲུལ་གྱི་ཞབས་ཏོག་འདི་ད་རེས་ལས་ལོག་བྱིན་ནི་འགོ་བཙུགས་ནུག། ཨིན་རུང་ད་རེས་དགེ་ལེགས་ཕུག་ལས་སྤ་རོ་ལུ་ནང་འཁོད་མཁའ་འགྲུལ་གྱི་ཞབས་ཏོག་འདི་ལོག་འགོ་བཙུགས་པའི་སྐབས་འགྲུལ་པ་གཅིག་ལས་བརྒལ་མ་འོངམ་མེན་མས། ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ATR་བཟུམ་གྱི་གནམ་གྲུ་ཆུང་ཀུ་ཚུ་ལུ་རྐྱངམ་ཅིག་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཡོངས་ཚོགས་སྡེའི་སྤྱིར་བཏང་གི་བཙག་འཐུ་རིམ་པ་ཉིནམ་གཉིས་ལས་བརྒལ་མེདཔ་ཨིན། དེ་གིས་སྦེ་ད་རེས་དགེ་ལེགས་ཕུག་ལས་སྤ་རོ་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དང་བསྟུན་བསམ་གཏན་གླིང་ལུ་སྡོད་མི་སྐྱེས་ལོ་48་ལང་མི་ཆོས་རྗེ་དབྱངས་འཛོམས་ཀྱིས་བྱང་ཐིམ་ཕུག་འདེམས་ཁོངས་ནང་མོ་རའི་ཚོགས་རྒྱན་བཙུགས་ནི་གི་དོན་ལས་དགེ་ལེགས་ཕུག་ལས་སྤ་རོ་ཚུན་གནམ་གྲུ་ནང་འོང་ནུག། གནམ་གྲུ་ནང་མགྱོགས་སུ་ཅིག་སྦེ་ལྷོད་ནི་དེ་གིས་གནམ་གྲུ་ནང་འོང་ནི་སྦེ་གདམ་ཁ་རྐྱབ་ཅི། ང་གིས་དགེ་ལེགས་ཕུག་ལས་སྤ་རོ་ཁ་ཐུག་འོང་མི་འདི་ད་རེས་འགོ་དང་པ་ཨིན། ཏེ་སྣུམ་འཁོར་ནང་འོངམ་ད་ཟད་འགྲོ་འཇམ་རུང་ང་ར་ཐིམ་ཕུག་ཚོགས་རྒྱན་བཙུགས་པར་འགྱོ་དགོཔ་ལས་གནམ་གྲུ་ནང་འོང་ཡི། ཨིན་རུང་ངེའི་བཟའ་ཚང་ཚུ་མི་ཚེ་དགེ་ལེགས་ཕུག་ཡོདཔ་ལས་ཁོང་ཆ་ཁྱབ་ཚོགས་རྒྱན་དགེ་ལེགས་ཕུག་ལུ་བཙུགས་འོང་། Vote बिलेगा रोक्छु, पुरा भोट थाहा छ, हामी बुर्गा जान्छु, थिम्पू जान्छु, सेन्सस अनि थिम्पू। ཏེ་མཁའ་འགྲུལ་གྱི་འགོ་དཔོན་ཚུ་གིས་སླབ་མིའི་ནང་དགེ་ལེགས་ཕུག་ལས་སྤ་རོ་ཁ་ཐུག་གནམ་གྲུ་ནང་མི་འོང་མི་འདི་ཀན་སུ་ཡོད་ཟེར་ཨིན་མས། དེ་ཡང་སྣུམ་འཁོར་ནང་ཟད་འགྲོ་འདི་གཅིག་ར་མ་གནསཔ་ལས་མི་ཚུ་གིས་སྣུམ་འཁོར་ནང་ལུ་ར་འོངམ་མས་ཟེར་བཤད་ཅི། ཏེ་དགེ་ལེགས་ཕུག་ལས་སྤ་རོ་ལུ་འོངམ་ད་མི་རེ་ལུ་གླ་དངུལ་ཀྲམ་6000་གནས་དོ་ཡོདཔ་ད་དགེ་ལེགས་ཕུག་ལས་སྤ་རོ་ཚུན་དུས་ཡུན་སྐར་མ་25་ནང་བསྐྱལ་དོ་ཡོདཔ་ཨིན་མས། ད་རུང་འབྲུག་མཁའ་འགྲུལ་གྱིས་ད་ལས་ཕར་བདུན་ཕྲག་གཅིག་ནང་གཟའ་པ་སངས་དང་གཟའ་ཟླཝ་ལུ་མཁའ་འགྲུལ་གྱི་ཞབས་ཏོག་འདི་བྱིན་ནི་ཨིན་མས། ཏེ་དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་ན་ཧིང་སྤྱི་ཟླ་དགུ་པའི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་རྒྱལ་སྤྱིའི་གནམ་གྲུ་ཐང་ལུ་ཡར་སེང་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བར་མཚམས་དང་བི་དུང་དེ་ལས་བསམ་མཁར་དང་ར་དྷི་དེ་བཟུམ་སྦེ་ཕོངས་མེད་རྒེད་འོག་ཚུ་ནང་ལུ་རྒྱང་མཐོང་གི་རྒྱུན་ལམ་ཞབས་ཏོག་བརྟན་ཏོག་ཏོ་ཅིག་མེད་པར་ལོ་ལྷགཔ་ཅིག་སོང་ནུག། དེ་གིས་སྦེ་མི་ཚུ་གིས་སླབ་མིའི་ནང་ལུ་དྭངས་ཤ་ཁམས་ཅིག་ཁར་འགོ་འདྲེན་འཐབ་མི་བཙག་འཐུ་མི་མང་རྩེད་འགྲན་གྱི་ལས་རིམ་ཚུ་ཡང་བཏབ་མ་ཚུགས་པའི་ཁར་གཞན་མི་ཁག་ཆེ་བའི་ལས་རིམ་ཚུ་ཡང་བཏབ་མི་ཚུགས་པས་ཟེར་ཨིན་མས། བཀྲ་ཤིས་སྒང་གཤོང་ཕུ་དང་ར་དྷི་ཕོངས་མེད་དང་བི་དུང་དེ་ལས་བསམ་མཁར་རྒེད་འོག་གི་མི་ཚུ་རྒྱང་མཐོང་གི་ཞབས་ཏོག་ལེགས་ཤོམ་ཐོབ་མ་ཚུགས་མི་ལུ་བརྟེན་དབུགས་སྐམ་སྟེ་སྦེ་འདུག། དེ་གིས་སྦེ་མི་ལ་ལུ་ཅིག་གིས་འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་བཙག་འཐུའི་མི་མང་རྩེད་འགྲན་གྱི་ལས་རིམ་ཚུ་བཏབ་མ་ཚུགསཔ་མ་ཚད་ལ་ལུ་ཅིག་གིས་རྒྱང་མཐོང་གི་ཞབས་ཏོག་ལེགས་ཤོམ་སྦེ་མེདཔ་ལས་བརྒྱུད་ལམ་བཏོན་ཏེ་སྦེ་བཞག་ནུག། ཏེ་མི་ཚུ་གིས་སླབ་མིའི་ནང་རྒྱང་མཐོང་གི་བརྒྱུད་ལམ་ལེགས་ཤོམ་མེདཔ་ལས་ཁོང་གི་གནས་ཚུལ་དང་ཁག་ཆེ་བའི་ལས་རིམ་ཚུ་གི་དོན་ལུ་རྒྱང་བསྒྲགས་རེ་ཌིའོ་དང་འགྲུལ་འཕྲིན་ཚུ་ལག་ལེན་འཐབ་དོ་ཟེར་བཤད་ཅི། དེ་དང་གཅིག་ཁར་རྒྱང་མཐོང་གི་ཞབས་ཏོག་ལེགས་ཤོམ་མེད་པའི་གི་སྐོར་ལས་ན་ཧིང་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཞུ་བ་ཕུལ་ཡོད་རུང་དཀའ་ངལ་འདི་སེལ་མ་ཚུགས་པར་འདུག། ཨིན་རུང་གནས་ཚུལ་ནི་ཏེ་གནས་ཚུལ་ལྟ་བ་འགྱོཝ་ད་འདི་མེདཔ་འབདཝ་ད་ཨ་ཙི་ཁོང་ཁྲོ་ལངམ་འོངམ་མས་ཟེར་ཞུ་ནི། ཏེ་དྲག་དྲག་སྦེ་ར་ཞུ་བ་ལགས། དེ་སྒང་ལུ་དེ་སྦེ་ཀོལ་འབད་འབདཝ་ད་མར་ལས་ཁ་བཟོ་བཅོས་སླབ་བྱིན་མས་ལགས། ཏེ་འདི་ད་ཡིབ་ཅི་ཏེ་ད་ག་གིས་ར་སླབ་མི་མིན་འདུག། དེ་ཤོ་ཤེས་བཞག་པས་ལགས། དེ་སྦེ་ར་མ་ཤེས་པར་ལགས། གལ་སྲིད་ཨ་ནི་འགྲོ་འགྲུལ་འབད་མི་ཅིག་ཡོདཔ་ད་འབད་བ་ཅིན་ང་བཅས་གནམ་མེད་ས་མེད་ལེགས་ཤོམ་འོང་ནི་ཟེར་མནོཝ་མས་ལགས། མང་པོ་ག་ར་ལའིན་ལེགས་པོ་མ་འབད་བརྟེན་གྱིས། ཧེ་མ་ཚར་གཅིག་ང་བཅས་མང་ཤོས་ཅིག་ལུ་རྒྱང་མཐོང་གི་བརྒྱུད་ལམ་ཚུ་ཡོད་དེ་འབད་རུང་ཞབས་ཏོག་ཚུ་ལེགས་ཤོམ་མེདཔ་ལས་རང་བྱུང་ཁྲོམ་ཁར་སྡོད་མི་མི་མང་ཤོས་ཅིག་གིས་བརྒྱུད་ལམ་འདི་མེདཔ་སྦེ་བཞག་ཡི། དེ་ལས་ཌི་ཇི་ཊལ་གྱི་ཞབས་ཏོག་འདི་བཙུགས་ཏེ་ཟླཝ་དག་པ་ཅིག་དཀའ་ངལ་མེད་པར་བལྟ་ཚུགས་ཏེ་ཡོད་རུང་ད་རུང་བརྒྱུད་ལམ་གྱི་དཀའ་ངལ་འདི་ཐོན་ཏེ་ར་སྡོད་ཡོདཔ་ལས་བརྒྱུད་ལམ་འདི་མེདཔ་སྦེ་བཞག་ཡི། སེཊ་ཊོབ་བོགསི་བུ་ངོན་ཐ་ནི་ཊི་བི་བུ་ངོན་ཐ་ནི་ཨོ་ནི་རང་ལུས་པ་ཅ་ཨ་ནི་བྱུང་ཅ། ཊི་བི་མེད་ལགས། ད་སེན་ཊར་བོགསི་ཡང་མེད་ལགས། ད་ཨ་ནི་བ་ཡ་སི་ལགས། ད་རྙིངམ་འདི་ཡང་མེད་ས་གི་གསརཔ་འདི་མ་ལྷོད་ལགས། འབག་འོང་མ་བྱིན་ལགས། གནས་ཚུལ་དང་འདི་ཚུ་འདི་ཉན་ནི་གི་གནམ་མེད་ས་མེད་ང་བཅས་ལུ་དཀའ་ངལ་བྱུངམ་མས་ཏེ་ལགས། དེ་ཡང་མ་ཚད་པར་ཏེ་ད་རེས་ནངས་པ་འདི་བཙག་འཐུ་གི་འགོ་འདྲེན་འཐབ་ཨ་ནི་སྦེ་འབད་བའི་སྒང་ལུ་འུ་ཇ་ལང་ད་ག་ཅི་འབདཝ་ཨིན་ན་གུ་ཅི་འབདཝ་ཨིན་ན་ག་དེ་འབདཝ་ཨིན་ན་ག་རྒྱལ་དོ་གུ་ཕམ་དོ་ག་ཨ་ནི་འདི་ཚུ་བལྟ་ནི་གི་ཡང་ཏེ་ནཱ་མེད། ཏེ་ཊི་བི་མེད་པ་ལས་བརྟེན་ཏེ་བལྟ་མི་ཚུགས་པས་ང་བཅས་ལགས། ཏེ་བཀྲ་ཤིས་སྒང་སྤམ་ལས་རྒྱང་མཐོང་གི་ཞབས་ཏོག་བྱིན་མི་ཚེ་རིང་ནོར་བུ་ཀེ་བལ་གྱིས་སླབ་མིའི་ནང་ལུ་ཁོ་གི་བརྒྱུད་ལམ་གྱི་ཐགཔ་ཀི་ལོ་མི་ཊར་40་དེ་ཅིག་ཚལ་མ་ཚུ་ནང་ལས་ཕར་ཡོདཔ་ལས་ཐགཔ་ཚུ་འཕྲལ་འཕྲལ་ར་རི་དྭགས་སེམས་ཅན་ཚུ་གིས་མེདཔ་བཏངམ་མས་ཟེར་ཨིན་མས། ད་རུང་ཇོ་བདག་དེ་གིས་སླབ་མིའི་ནང་ཐགཔ་མེདཔ་བཏང་སའི་ས་གོ་ཚུ་འཚོལ་ཐོབ་པར་ལཱ་ཁག་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གཡུས་ཁ་ལས་ཕར་སྡོད་མི་མི་མང་ཤོས་ཅིག་གིས་ར་སེཊ་ཊོབ་བོགསི་ལག་ལེན་འཐབ་མི་ཤེས་པས་ཟེར་ཨིན་མས། ཏེ་ད་རེས་ཚེ་རིང་ནོར་བུ་ཀེ་བཱལ་ནང་ལས་རྒྱང་མཐོང་གི་ཞབས་ཏོག་ལེན་མི་700དེ་ཅིག་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་འདི་བར་མཚམས་རྒེད་འོག་ནང་གི་མི་སེར་ཚུ་ལུ་ཡང་ཅོག་འཐདཔ་སྦེ་ཐོན་ཏེ་འདུག། འཕྲལ་ཁམས་ཅིག་ཁར་ང་གིས་འཐུས་སྤྲོད་པའི་ཤུལ་བདུན་ཕྲག་གཉིས་དེ་ཅིག་གི་རིང་རྒྱང་མཐོང་བལྟ་ནིའི་གོ་སྐབས་ཐོབ་ཅི། དེ་གི་ཤུལ་ཞབས་ཏོག་ལེགས་ཤོམ་མེད་པར་བྱིན་རླབས་བྱིན་མི་ལུ་སླབ་པའི་སྐབས་ཁོང་གིས་དཀའ་ངལ་འདི་ཡིག་ཚང་ལྟེ་བ་ལས་ར་དཀའ་ངལ་འདུག་ཟེར་སླབ་སྟེ། ད་རུང་ང་གིས་ཁོང་ལུ་སླབ་སྦེ་བཟོ་སྟེ་ཡོད་རུང་རྒྱང་མཐོང་འདི་ཧིང་སངས་ས་མིན་ནུག། རྒྱང་མཐོང་གི་བརྒྱུད་ལམ་ལེགས་ཤོམ་མེདཔ་ལས་བཙག་འཐུ་གི་ལས་རིམ་ཚུ་ག་ནི་ཡང་བལྟ་མ་ཚུགས། ཏེ་ཧེ་མ་རྒྱང་མཐོང་ནང་ལས་གནས་ཚུལ་དང་ལས་རིམ་དེ་ལས་གཟའ་སྐར་བཟང་ངན་ཚུ་གི་སྐོར་ལས་ཧ་གོ་ཚུགས། ད་རེས་འདི་ཚུ་ཡང་མི་ཤེས་པས། ཊི་བི་རེ་ཡོད་པ་ཅིན་ཏེ་ནཱ་ཟད་འགྲོ་འདི་ནུག་མེན་པ་ལགས། ད་ཊི་བི་ཡོད་ཞིནམ་ལས་འདི་ཏེ་ཟླཝ་རེ་ནང་ར་ཏི་རུ་300ལས་བརྒལ་སྤྲོད་མི་དགོ་པས་ལགས། ཏེ་ཌེ་ཊ་གི་ཐད་ཁར་འབདཝ་ད་ཏེ་699གིས་ཧབ་ཏ་གཉིས་ཡང་ལང་མི་ཚུགས་པས་ལགས། ཨ་ལུ་གིས་ད་ཉེ་བ་ལུ་ཏེ་རང་ཡང་ཨ་ཙི་རེ་བལྟ་དགོ་པས། ཨ་ནི་བཟུམ་འབདཝ་ད་ཏེ་ཀེ་བཱལ་འདི་ཡོད་པ་ཅིན་ང་བཅས་ཡང་སྟབས་བདེ་ལགས། ཏེ་ཀེ་བཱལ་ཡོད་ཞིནམ་ལས་ཏེ་གཞན་མི་ཀར་ཊུན་མུ་བི་དང་ཨ་ནི་འདི་ཚུ་ཨ་ལུ་འདི་ཚུ་གི་ཁག་ཆེ་བའི་ཡོན་ཏན་འདི་ཚུ་ཡང་ཐོབ་པས་ལགས། ཏེ་ང་བཅས་ར་གནས་ཚུལ་འདི་ཚུ་འདྲཝ་མ་འདྲཝ་ག་ར་ཨ་ནི་ཊི་བི་ལས་ཐོན་ནི་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ག་ར་ཨིན་ཕོར་མེ་ཤཱན་འདི་ཚུ་ག་ར་ཐོབ་སྟེ་མས་པ་ལགས། ཏེ་ཨ་ནི་བཟུམ་མའི་སར་བིསི་མེད་པའི་སྒང་ལས་འདི་ག་ཅི་ཨིན་ན་ར་མི་ཤེས་པས། ང་བཅས་ཧམ་ཐེ་ཐེ་སྦེ་ལུས་མས་ལགས། ཏེ་ས་གནས་འདི་ཚུ་ནང་རྒྱང་མཐོང་གི་ཞབས་ཏོག་བྱིན་མི་ཀུན་དགའ་ཀེ་བཱལ་གྱིས་སླབ་མི་ནང་ཁོང་གི་ཧོངས་ལས་ཞབས་ཏོག་ལེགས་ཤོམ་སྦེ་བྱིན་ནི་གི་དཔའ་བཅམ་དོ་ཡོད་རུང་འཕྲལ་འཕྲལ་ལམ་དང་ཐབས་ཚུ་མེདཔ་ཐལ་དོ་ཡོདཔ་ལས་བརྒྱུད་ལམ་ལོག་བྱིན་ནི་ནང་དུས་ཚོད་འགོརཝ་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལུ་ཌི་ཇི་ཊལ་གྱི་ཞབས་ཏོག་འགོ་བཙུགས་མི་དེ་གིས་བར་མཚམས་ཀྱི་མི་མང་ཤོས་ཅིག་གིས་རྒྱང་མཐོང་འདི་ཟླཝ་དག་པ་ཅིག་བལྟ་ནི་གི་དོན་ལུ་འཐུས་སྤྲོད་ནི་གི་གདམ་ཁ་རྐྱབ་དོ་ཡོདཔ་ལས་དེ་གིས་ཁོང་གི་ཚོང་འབྲེལ་ལུ་གུད་འདུག་ཟེར་ཨིན་མས། ཏེ་འབྲུག་རྒྱང་མཐོང་ཐག་རྒྱུན་ལག་ལེན་ཚོགས་པའི་གཙོ་འཛིན་གྱིས་སླབ་མི་ནང་ལུ་སེཊ་ཊོབ་བོགསི་འདི་བཙུགས་ནི་འགོ་བཙུགས་པའི་གི་ཤུལ་རྒྱང་མཐོང་གི་ཞབས་ཏོག་བཙུགས་མི་མང་ཤོས་ཅིག་ལུ་ར་དཀའ་ངལ་འདི་བྱུང་ཡི་ཟེར་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལུ་ཁོང་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཕའི་བར་གྱི་ཐབས་ཚུ་རྒེད་འོག་གི་མི་སྡེ་ལྟེ་བ་ཚུ་ནང་ལས་འཐུ་ནི་གི་ཐབས་ལམ་ག་དེ་སྦེ་ཡོད་ག་ཟེར་ཞུ་བ་འབད་དེ་ཡོདཔ་སྦེ་བཤད་ཅི། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་འགོ་དཔོན་ཚུ་གིས་གནད་དོན་དེ་གི་ཐད་ཁར་འབྲུག་གཞུང་འཕྲུལ་རིག་ལས་སྡེ་ལུ་ས་གནས་ཀྱི་ཞབས་ཏོག་བྱིན་མི་ཚུ་ལུ་ཕའི་བར་གྱི་བརྒྱུད་ལམ་བྱིན་དགོ་པའི་སྐོར་ལས་ཡི་གུ་ཅིག་བཏང་ཡི་ཟེར་ཨིན་མས། ཨིན་རུང་འབྲུག་གཞུང་འཕྲུལ་རིག་ལས་སྡེ་གིས་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་དེ་སྦེ་ཕའི་བར་གྱི་བརྒྱུད་ལམ་བྱིན་ནི་དེ་གཞུང་གི་སྲིད་བྱུས་ལས་འགལ་བ་ཨིནམ་སྦེ་སླབ་ནུག། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གནད་དོན་དེ་གི་ཐད་ཁར་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་རྒྱལ་ཁབ་ནང་འཁོད་ལས་སློབ་ཕྲུག་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་དེ་གཟའ་སྤེནམ་གི་ཚེ་མཇུག་བསྡུ་ཡོདཔ་ད་ལས་རིམ་དེ་ཡང་སློབ་ཕྲུག་ཚུ་ལུ་འགོ་ཁྲིད་པའི་རིག་རྩལ་དང་ཐ་དམ་ཚིག་གི་བརྩི་མཐོང་ཚུ་ཡོདཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སྦྱོང་བརྡར་དེ་ཡང་ལུས་སྦྱོང་དང་དཀའ་ངལ་སེལ་ནིའི་ཐབས་ལམ་དེ་ལས་ལམ་སྟོན་ལས་རིམ་དང་གནས་མཇལ་ནི་རྩེད་རིགས་དང་གློ་བུར་གནས་སྟངས་ཀྱི་གྲ་སྒྲིག་དེ་བཟུམ་སྦེ་ཚལ་མ་ནང་ལས་ཕར་འཚོ་བ་སྐྱོང་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། སྦྱོང་བརྡར་དེ་ཡང་སི་ཀའུཊ་འགོ་ཁྲིདཔ་དང་ནཱ་ལེན་འགོ་ཁྲིདཔ་ཚུ་གིས་བྱིན་ཡོདཔ་ད་སྦྱོང་བརྡར་དེ་ལས་བརྟེན་སློབ་ཕྲུག་ཚུ་ལུ་འགོ་ཁྲིདཔ་རིག་རྩལ་དང་འགན་ཁུར་དེ་ལས་བློ་སྟོབས་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། དེ་མ་ཚད་སྦྱོང་བརྡར་དེ་ནང་ཁོང་སློབ་ཕྲུག་ན་གཞོན་སི་ཀའུཊ་གི་གནས་རིམ་ནང་ལྷོད་ནི་གི་དོན་ལས་གྲ་སྒྲིག་འབད་ཐངས་ལུ་ཡང་རྩོད་རིམ་བཟུང་ཡོདཔ་ཨིན་མས། ཏེ་སྦྱོང་བརྡར་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་61གིས་གྲལ་ཁར་གཏོགས་ནུག། ལམ་རྒྱང་སྦེ་འབད་བའི་ནམ་དུས་ནང་ལུ་ཅིག་གིས་ད་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ལམ་འདི་ཚུ་ག་དེ་སྦེ་ར་འཚོལ་དགོཔ་ཨིན་ན་ཨ་ནི་ཚུ་གི་ཅིག་ལགས། ད་ཚལ་མ་ནང་ལུ་རང་རྐྱངམ་ཅིག་སྦེ་ལམ་རྒྱང་མི་གི་ནམ་དུས་ནང་ལུ་བཟའ་བཏུབ་པའི་གི་རིགས་ག་ཅི་ཨིན་ན་བཟའ་ཐངས་ག་དེ་སྦེ་ཨིན་ན་ཏེ་འདི་ཚུ་ཡང་སྟོན་ཚུགས་ནི་ལགས། གཅིག་གིས་གཅིག་ལུ་ཆ་རོགས་དང་གཅིག་ཁར་འབྲེལ་བ་འཐབ་ཐངས་དེ་བཟུམ་སྦེ་ར་ཕམ་དང་སློབ་དཔོན་ལུ་གུས་ཞབས་ག་དེ་སྦེ་ར་འབད་ནི་ཨིན་ན་དང་རང་དང་འདྲ་མཉམ་ལུ་ག་དེ་སྦེ་ར་བརྩེ་བ་བསྐྱེད་ནི་ཨིན་ན་དེ་བཟུམ་སྦེ་ར་རང་ལས་འོག་མ་འདི་ཚུ་ལུ་བྱམས་སྐྱོང་འདི་ཚུ་ག་དེ་སྦེ་ར་འབད་ནི་ཨིན་ན་འདི་ཚུ་གི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ལུ་སྟོན་བྱིན་ཡི་ཟེར་ཞུ་ནི་ཨིན་ལགས། ང་བཅས་ར་ན་ཆུང་སི་ཀའུཊ་འདི་ཚུ་གི་རྒྱུད་ལུ་ཁོང་རའི་གི་འགོ་ཁྲིདཔ་གི་རིག་རྩལ་ཡར་རྒྱས་གཏང་ནི་དང་གཉིས་པ་ལུ་ཁོང་ར་གི་སི་ཀའུ་ཊིང་གི་རིག་རྩལ་ཡར་རྒྱས་གཏང་ནི། གསུམ་པ་ལུ་ཁོང་ར་གི་མི་མང་གི་སྦུག་ལུ་ཐོནམ་ད་ལུ་བློ་སྤོབས་ཐོབ་ནི་དང་བཞི་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་སྦེ་ང་བཅས་ར་ན་ཆུང་སི་ཀའུཊ་འགོ་ཁྲིདཔ་སྦྱོང་བརྡར་འདི་ལས་རིམ་འདི་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཡོདཔ་ལས་གནམ་དགུན་གྱི་ངལ་གསོའི་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཅི་ཟེར་ཨིན་མས། We have also learned the values of scouting. སྦྱོང་བརྡར་འདི་ནང་སི་ཀའུཊ་ཅིག་འབད་བའི་སྒང་ལས་ག་ཅི་ར་འབད་དགོཔ་ཨིན་ན་དང་མི་སྡེ་ནང་ལས་ཕར་ཁས་བླངས་ཀྱི་ཞབས་ཏོག་ཚུ་ག་དེ་སྦེ་ཞུ་དགོཔ་ཨིན་ན་རིག་རྩལ་ཚུ་ལྷབ་ཚུགས་ཅི། དེ་གིས་སྦེ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི། As a scout, I think that this is the thing we have to do. I've learned how to get prepared. གློ་བུར་གྱི་གནས་སྟངས་རེ་ཐོན་པའི་སྐབས་གྲ་སྒྲིག་འབད་ཐངས་ཀྱི་སྐོར་ལས་ཡོན་ཏན་གསརཔ་ཐོབ་ཅི། དེ་བཟུམ་སྦེ་གློ་བུར་གྱི་སྨན་བཅོས་འབད་ཐངས་དང་རྐྱེན་ངན་ཚུ་གི་དོན་ལས་གྲ་སྒྲིག་འབད་ཐངས་ཀྱི་རིག་རྩལ་ཡང་ལྷབ་ཚུགས་ཅི། དེ་བཟུམ་སྦེ་ཚལ་མ་ནང་ལས་ཕར་ལུས་པའི་སྐབས་འཚོ་བ་སྐྱོང་ཐངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཡི། And I've also learned about the jungle survival. འགོ་ཁྲིད་པའི་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་མི་དང་བསྟུན་སྤྱི་ལོ་2013ལུ་གཞི་བཙུགས་འབད་ཡོདཔ་ད་ད་ལྟོ་ཚུན་རྒྱལ་ཁབ་ནང་སི་ཀའུཊ་2000ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་འབད་ནི་གི་ལཱ་ཚུ་དུས་ཅི་སྤྱི་ཟླ་གསུམ་པའི་ནང་ལུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དེ་རྒྱ་སྐྱེད་འབད་དེ་འགོ་བཙུགས་ནི་ཨིན་མས། འབྲུག་མཁའ་འགྲུལ་གྱིས་ལོ་བཞི་དེ་ཅིག་གི་རྒྱབ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་ནང་འཁོད་མཁའ་འགྲུལ་གྱི་ཞབས་ཏོག་ཚུ་ལོག་བྱིན་ནི་འགོ་བཙུགས་ནུག། མོང་སྒར་རྒྱལ་པོའི་ཤིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་འགོ་འདྲེན་འཐབ་མི་ན་ཆུང་སི་ཀའུཊ་འགོ་ཁྲིད་པའི་སྦྱོང་བརྡར་ལས་རིམ་ནང་ལུ་སློབ་ཕྲུག་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་37ལས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བརྡབ་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176516དང་1763དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ 842,505ཨིན་རུང་ད་རེས་དངུལ་ཀྲམ 18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་གཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་91952324458དང་དེ་ལས་སྨན་གཡོགམ་དང་གཅིག་ཁར་ 919934469023 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གཟིགས་བཞུགས་མི་ཡོངས་ལུ་ལགས་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་པའི་ཨམ་སྲུ་ཚུ་གི་འགན་ཁུར་འདི་ལགས་ཏེ་འདས་པའི་ལོ་ཚུ་ནང་ལས་ཕར་འགྱུར་བ་འགྱོ་སྟེ་ཡོདཔ་ད་ཏེ་འདི་ཡང་ཧེ་མ་ཕོ་སྐྱེས་ཚུ་གིས་རྐྱངམ་ཅིག་འབད་མི་ཁྱད་རིག་ཚུ་ཏེ་ད་ནངས་པ་ང་བཅས་ཨམ་སྲུ་ཆ་ཁྱབ་ཀྱིས་ཡང་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ལགས་གོ་སྐབས་བཟང་པོ་ལེན་ཞིནམ་ལས་ལྷག་བསམ་རྣམ་དག་གི་ཐོག་ལས་ཏེ་རྩ་འགེངས་ཏེ་འབད་དེ་ཡོད་མི་འདི་ཏེ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་ལགས་འདི་ཚུ་གི་གྲས་ལས་གཅིག་འདི་ཏེ་འབྲུ་བཏང་ནི་གི་ལཱ་འདི་ཨིན་པས་ལགས། ཨ་ནི་འབྲུ་བཏང་ནི་གི་ལཱ་འདི་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཁྱབ་ཆེ་སུ་ཅིག་ཕོ་སྐྱེས་ཚུ་གིས་ར་འབད་དེ་ཡོདཔ་ཏེ་སྨོ་ཤིག་ལགས། ཨ་ནི་ནཱ་བུ་གིས་མཁྱེན་ལགས། ཨིན་ཏེ་ར་འབད་རུང་ཏེ་གཞལམ་སྒང་རྫོང་ཁག་ནང་ལས་ལགས་ཚེ་རིང་ཆོས་སྐྱིད་ཀྱིས་ཡང་ཏེ་འབྲུ་བཏང་ནི་གི་ལཱ་འབད་ནི་འགོ་བཙུགས་ཏེ་གིས་སྦེ་དུས་ཅི་འབདཝ་ད་ལུ་ལོ་ངོ་ལྔ་དེ་ཅིག་ལྷག་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་མི་འདི་ལགས་ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་ཚུ་གི་གྲས་ལས་ཏེ་ད་རིས་འགོ་དང་པ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མོ་གིས་མང་སྡེ་ཚུ་བདའ་སྟེ་གིས་སྦེ་ཏེ་འབྲུ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་ཏེ་མོ་གིས་འབད་བ་ཅིན་ལགས་ཨ་ནི་འབྲུ་བཏང་ནི་འདི་ལས་བརྟེན་ཏེ་གིས་སྦེ་ལགས་མོ་གི་མི་ཚེ་ནང་ལུ་འོང་འབབ་ཡང་ཨོ་ཏོག་ཏོ་སྦེ་ཏེ་བཟོ་ཚུགས་པས་ཟེར་ཨིན་མས་ལགས། ད་ག་ལས་འགོ་ས་ཅི་རུང་ལགས་ཏེ་མོ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་མོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད། ཨ་ནི་འདི་ནཱ་བུ་གིས་ཚར་གཅིག་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱེས་ལོ་28ལང་མི་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་ནི་གི་དོན་ལས་ངོ་སྦྱོར་ཐོབ་སྟེ་ཡོདཔ་མ་ཚད་སྤྱི་ལོ་2019ལུ་ཡང་ཨ་མེ་རི་ཀ་ལས་འབྲུ་བཏང་ནི་གི་སྦྱོང་བརྡར་བྱིན་མི་ཅིག་ལས་ཡང་སྦྱོང་བརྡར་འབད་ནུག། ཏེ་ཚེ་རིང་ཆོས་སྐྱིད་ཀྱིས་སླབ་མི་ནང་མོ་ར་སློབ་གྲྭ་ནང་སྡོད་པའི་སྐབས་རྩེད་རིགས་ལུ་ཧིང་ལས་ར་དགའ་མི་ཅིག་འབད་བའི་ཁར་དེ་ནང་ལུ་ལྕོགས་གྲུབ་ཡང་ཡོདཔ་ལས་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་འགྲན་པ་ཅིག་ཡང་ཨིན་མས། ཏེ་མོ་གིས་སློབ་རིམ་10པའི་ནང་ལས་གཞུང་གི་སློབ་གྲྭ་ནང་ཤེས་ཡོན་འཕྲོ་མཐུད་དེ་ལྟ་ནི་གི་གོ་སྐབས་ཐོབ་མ་ཚུགས་རུང་མོ་རའི་ཨའི་གིས་རྒྱབ་སྐྱོར་འབད་དེ་སློབ་རིམ་12པ་ཚུན་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནུག། ཨིན་རུང་སློབ་རིམ་12པའི་གྲུབ་འབྲས་དེ་ཚུ་མོ་གིས་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་པའི་ཤུལ་མ་ལོག་གཡུས་ཁར་འགྱོ་སྟེ་མོ་རའི་ལྕོགས་གྲུབ་དང་བསྟུན་པའི་ལཱ་ཚུ་འབད་སྡོད་ནི་སྦེ་ཐག་བཅད་ནུག། ལགས་སོ། ཏེ་ནཱ་གཞལམ་སྒང་རྫོང་ཁག་ཏེ་པན་སྦང་ནང་ལུ་སྦེ་ཏེ་ཨམ་སྲུ་ཚུ་གི་གྲས་ལས་ཏེ་འགོ་དང་པ་ཏེ་འབྲུ་བཏང་མི་འདི་ཚེ་རིང་ཆོས་སྐྱིད་ཟེར་མི་འདི་ག་སྨོ་ཟེར་བ་ཅིན་མོ་ཨིན་ཟེར་ཞུ་ནི། ད་རེས་ང་བཅས་དང་གཅིག་ཁར་ཏེ་ཚེ་རིང་ཆོས་སྐྱིད་ཁྱོད་ཀྱིས་དུས་ཚོད་བཏོན་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་དོ་བཀའ་དྲིན་ཆེ་ལགས། ད་ང་བཅས་ཀྱིས་ཏེ་ཁྱོད་ཚེ་རིང་ཆོས་སྐྱིད་ཨིན་ཟེར་རྐྱངམ་ཅིག་ཤེས་པས། དེ་འབདཝ་ད་ཁྱོད་ཀྱི་སྐོར་ལས་གནམ་མེད་ས་མེད་ཅིག་མི་ཤེས་ལགས། ཨ་ནི་འབད་ནི་དེ་གིས་ང་བཅས་ལས་རིམ་གཟིགས་མི་ཡོངས་ལུ་སྨོ་ཁྱོད་ཀྱི་སྐོར་ལས་ཅིག་གསུང་གནང་མས་ལགས། ངོ་སྤྲོད་བཟུམ་ཅིག་སྦེ། སྐུ་གཟུགས་བཟང་པོ་ལགས། ངེའི་མིང་འབད་བ་ཅིན་ཚེ་རིང་ཆོས་སྐྱིད་ཨིན་ལགས། ཏེ་ང་ལོ་འབད་བ་ཅིན་28ཡར་སོ་ཡི་ལགས། ཏེ་ང་རའི་གཡུས་འབད་བ་ཅིན་གཞལམ་སྒང་པན་སྦང་ལས་ཨིན་ལགས། ཏེ་ཁྱོད་ཧེ་མ་ཁྱོད་ཡོན་ཏན་ག་ཏེ་ལས་ཕར་ར་ལྟ་ཡི། ཧེ་མ་སློབ་རིམ་10ཚུན་ཚོད་འདི་སོ་ནམ་ཐང་སློབ་གྲྭ་ནང་ལྟ་ཡི་ལགས། དེ་ལས་སོ་ནམ་ཐང་སློབ་གྲྭ་རྫོགས་སྦེ་དེ་ལས་ང་ཀེལ་ཀི་ནང་ལྟ་ཡི་ཟེར་ཞུ་ནི་ལགས། ཏེ་སྨོ་ཁྱོད་སློབ་རིམ་12པ་མཇུག་བསྡུ་ཅི་ཁྱོད་ནཱ་འབྲུ་བཏང་མི་སྦེ་འཛུལ་ནུག་པ་ཏེ་སྨོ། ཨིན་ན་ཨ་ནི་སྦེ། 12 རྫོགས་ཅི་འབྲུ་བཏང་མི་སྦེ་འདི་མ་འཛུལ་ལགས་ང་། ཨ་ཅོ་འདི་ཚུ་གཅིག་ཁར་ཨ་ས་རེ་རུབ་སྦེ་ཀི་ཅེན་ནང་ལས་ཕར་ཨ་ནི་ཧེལ་པར་བཟུམ་ཅིག་སྦེ་ལཱ་འབད་འབད་དེ་ལགས། ཏེ་སྨོ་ཏེ་ཚེ་རིང་ལགས་ཁྱོད་ཨ་ནི་འབྲུ་བཏང་ནི་གི་གོ་སྐབས་འདི་ནམ་ལས་ག་དེ་སྦེ་གོ་སྐབས་ཐོབ་ཐོབ་སྨོ་ཁྱོད་ཨ་ནི་འབྲུ་བཏང་ནི་འདི། 2018 ནང་ལས་སྦེ་ང་གིས་གོ་སྐབས་ལེན་ཡི་ཟེར་ཞུ་ནི་ལགས། ཏེ་ག་དེ་སྦེ་ཐོབ་ཅི་ཨ་ནི་གོ་སྐབས་འདི། ཁོང་འདི་ཚུ་གཅིག་ཁར་རེཕ་ཊིང་ནང་འགྱོ་འགྱོ་ཡི་ར་དེ་ལས་ང་གིས་གོ་སྐབས་ལེན་ཡི་ལགས། དེ་ལས་གོ་སྐབས་ལེན་མི་འདི་ཡང་བྷུ་ཊཱན་ཕའུན་ཌེ་ཤཱན་དང་TCV གི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྦེ་ང་གིས་ལྷབ་ཅི་ཟེར་ཞུ་ནི་ལགས། ཁྱོད་ཨ་ནི་གྲུ་བཏང་སྟེ་ནཱ་སྤྲོ་བ་འདི་སྡོད་ཅི་ག་ཧེ་མ་ར་ཡང་ཅིན་ནམ་ཅིག་གི་ཚེ་ཁྱོད་ཨ་ནི་གྲུ་བཏང་སྟེ་སྡོད་འོང་ཟེར་མནོ་བསམ་བཏང་ཡི་ག་ཁྱོད་ཧེ་མ། ཨ་ནི་བཟུམ་འདི་མནོ་བསམ་མ་བཏང་ལགས། ཏེ་ཨ་ཙི་རེ་རང་ཨ་ནི་ག་ཅི་ཇོབ་འཚོལ་ནི་གི་ཨ་ནི་འབད་རུང་ཡང་རང་ཨ་ཙི་སྤྲོ་མ་བདེ་བས་ལགས། ཨ་ནི་སྤྲོ་མ་བདེ་དེ་ལས་ཤུལ་ལས་ཏེ་ཁོང་འདི་ཚུ་གཅིག་ཁར་ཨ་ཙི་རེ་ཇོའིན་འབད་འབད་ར་ཨ་ནི་གཅིག་ཁར་སྡོད་ར་ང་གིས་ཁོང་འདི་ཚུ་ནང་ལས་ལྷབ་ཅི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་གཞན་མི་གི་ཏེ་ལཱ་གཡོག་གི་གོ་སྐབས་ལེ་ཤ་ཡོད་དེ་ར་འབད་རུང་ཏེ་ཁྱོད་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་གྲུ་བཏང་ནི་གི་གོ་སྐབས་ལེན་ནུག། ཏེ་འདི་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་གྲུ་བཏང་མི་ཨམ་སྲུ་ཚུ་གི་གྲས་ལས་ཁྱོད་འགོ་དང་པ་ཨིན་མས་པ། ཨ་ནི་འབད་ཞིནམ་ལས་ཏེ་ད་ང་བཅས་ལས་རིམ་བཟོ་མི་དང་ལྷག་པར་དུ་ང་བཅས་འབྲུག་མི་ཡོངས་ཀྱི་ཧོངས་ལས་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཚེ་རིང་ཏེ་ད་ཨ་ནི་གྲུ་བཏང་ནི་འདི་ཁྱོད་ལུ་གོ་སྐབས་བཟང་པོ་ཅིག་ཨིན་རུང་ཏེ་ད་ཁྱོད་འགོ་དང་པ་འབད་ནི་འདི་གིས་སྨོ་ལགས། ད་གདོང་ལེན་སྟབས་མ་བདེཝ་ཨ་ཙི་རེ་བྱུང་ཡི་ག། ག་ཅི་སྨོ་ཟེར་ན་ད་ལྟོ་ཚུན་ཚོད་ཏེ་ང་བཅས་རྒྱལ་ཁབ་ནང་ལུ་གྲུ་བཏང་ནི་འདི་ཏེ་ཕོ་སྐྱེས་ཚུ་གིས་རྐྱངམ་ཅིག་གྲུ་བཏང་སྡོད་ནུག་པ། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨམ་སྲུ་ཕུད་རྡོག་ཅིག་ཡང་མ་འཐོན་པས། ཏེ་ད་རེས་ཁྱོད་འགོ་དང་པ་འབདཝ་ད་ལུ་ཧེ་མ་ལས་ར་ཉམས་མྱོང་མེད་འབད་ནི་འདི་གིས་ད་སྟབས་མ་བདེཝ་ཨ་ཙི་རེ་བྱུང་བྱུངམ་འོང་ཟེར་ང་ར་གི་ཁ་ཐུག་ལས་ད་ཨ་ནི་སྦེ་མནོཝ་མས། ཏེ་ག་དེ་སྦེ་སྨོ་འདི་གི་སྐོར་ལས། ང་གྲུ་བཏང་མི་སྐབས་སྟབས་མ་བདེཝ་འདི་ག་ནི་ཡང་མ་བྱུང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དང་པ་འདི་RGP ཨ་ཅོ་འདི་ཚུ་གིས་ག་ར་རུབ་སྦེ་ང་ལུ་ཆ་རོགས་འབད་ཡི་པ་ལགས། དེ་ལས་གཉིས་པ་སླབ་ད་ང་རའི་ཕམ་གྱིས་ཡང་རྒྱབ་སྐྱོར་བྱིན་ཡི་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་ག་ནི་ཡང་མ་འཐོན་ཟེར་མནོཝ་མས་ལགས་ང་ར། ལགས་ལགས། ད་ཁྱོད་ཀྱིས་འབད་བ་ཅིན་ཨ་ནི་བཟུམ་མའི་གྲུ་བཏང་ནི་འདི་ཁྱོད་ཀྱི་མི་ཚེ་ནང་ལུ་འགོ་དང་པ་ཨིན་དེ་ར་འབད་རུང་ཏེ་ད་འདི་ད་སྟབས་མ་བདེཝ་འདི་ཚུ་ག་ནི་ཡང་མ་བྱུང་ལེགས་ཤོམ་སྦེ་ར་འགྱོ་ཡི་ཟེར་ཨིན་མས་སྨོ་ལགས། ལགས་ལགས། ཏེ་ངལ་རངས་ཡོད། ཏེ་རང་རང་གི་མི་ཚེ་ནང་ལུ་ལཱ་ག་ཅི་ར་འབད་རུང་བརྩོན་ཤུགས་བསྐྱེད་དེ་འབད་བ་ཅིན་སྟབས་མ་བདེཝ་མི་འཐོན་ཟེར་བའི་གི་ལོ་རྒྱུས་བཟུམ་ཅིག་ཨིན་མས་སྨོ་ཚེ་རིང་། ཨིན་ན་ཁྱོད་འབད་བ་ཅིན་ཨ་ནི་སྦེ་ཨིན་ན། ཨིན་ལགས། ཏེ་སྨོ་ཚེ་རིང་ད་ཁྱོད་ར་གྲུ་བཏང་སྟེ་གིས་སྦེ་ལོ་ངོ་ལྔ་དེ་ཅིག་ཡར་སོ་ནུག་པ་ཏེ་སྨོ། ད་ལོ་ངོ་ལྔ་གི་ནང་འཁོད་ནང་ལུ་ཏེ་ཁྱོད་ར་གིས་ཉམས་མྱོང་འབད་རུང་འདྲ་ཡོན་ཏན་འབད་རུང་འདྲ་ཨ་ནི་འདི་ཚུ་ག་ཅི་ར་ཐོབ་ཅི་ཁྱོད་ཀྱིས། ཡོན་ཏན་འདི་ལེ་ཤ་ཅིག་ར་ཐོབ་ཅི་ལགས། ག་ཅི་སྦེ་སླབ་པ་ཅིན་བུམོ་རང་རྐྱངམ་ཅིག་སྦེ་ཨ་ནི་བཟུམ་ཁོང་འདི་ཚུ་གཅིག་ཁར་ཨེགསི་པི་ཌི་ཤཱན་ལུ་ཨ་ནི་བཟུམ་འགྱོ་དགོཔ་སྦེ་ཐོནམ་མས་པ་ལགས་ཏེ་དེ་སྐབས། དེ་ལས་རང་རྐྱངམ་ཅིག་འགྱོ་འགྱོཝ་ད་འདི་དེ་ལས་རང་ག་དེ་སྦེ་འབད་ནི་ཨིན་ན་རང་ག་དེ་སྦེ་སྡོད་དགོཔ་ཨིན་ན་ཨ་ནི་གི་ཨ་ནི་ཐོབ་པས་ཟེར་ཞུ་ནི་ལགས། ཏེ་ཁྱོད་སྦྱོང་བརྡར་འདི་ཚུ་འབད་ཡི་ག་ལགས། སྦྱོང་བརྡར་འདི་ཚུ་ག་ཅི་བཟུམ་ཅིག་ར་ཐོབ་ཅི་ལགས། སྦྱོང་བརྡར་འདི་ལེ་ཤ་ཅིག་ར་འབད་ཡི་ལགས། དང་པ་ར་ང་གིས་F&B ནང་སྦེ་ཨ་མོན་ཀོ་ར་ནང་སྦེ་འབད་ཡི་ལགས། འབད་བར་འགྱོ་ཡི་ལགས། དེ་ལས་ང་གིས་SRC, Search and Rescue གི་དེ་ལས་འབད་ཡི་ལགས། སརཆ་རེསི་ཀིའུ་འབད་ཚར་བའི་དེ་ལས་ང་གིས་བེ་ཀ་རི་གི་ཊེ་ནིང་ཡང་འབད་ཡི་ལགས། ཨ་ནི་བུམ་ཐང་ནང་འབད་ཡི་ལགས། ལགས་ཏེ་གཞན་དང་གཞན་སྨོ་ལགས། ཨ་ནི་གྲུ་དང་འབྲེལ་བ་ཡོད་པའི་གི་སྦྱོང་བརྡར་འདི་ཚུ་ག་ཅི་ར་འབད་ཡི་ཁྱོད་ཀྱིས། སྦྱོང་བརྡར་འདི་འབད་ཡི་ལགས། ག་ཅི་སྦེ་སླབ་པ་ཅིན་བྷུ་ཊཱན་ཕའུན་ཌེ་ཤཱན་དང་TCV གི་རྒྱབ་སྐྱོར་ལས་ཀྱིས་སྦེ་ང་བཅས་མར་USA ནང་ལས་ཨམ་ཅིག་བྱིན་པ་ལགས་ནཱ། ཀི་ར་ཊེ་ནི་སླབ་མི་ཨ་ནི་གིས་སྦེ་རྒྱབ་སྐྱོར་གནང་ཡི་ལགས། ཨིན་ལགས། ཏེ་སྨོ་ཚེ་རིང་ང་གིས་ཨ་ནི་བཟུམ་མའི་གྲུ་བཏང་མི་འདི་ང་གིས་གློག་བརྙན་དེ་ལས་པར་འདི་ཚུ་ནང་ལས་འབད་དེ་མཐོང་ཡི་པ། ཏེ་ད་ང་གིས་དངོས་སུ་སྦེ་མ་མཐོང་ཟེར། ད་རིས་ཁྱོད་ཀྱིས་ཚར་གཅིག་སྟོན་བྱིན་ཡང་ང་བཅས་ལུ། སྟོན་བྱིན་ལགས། ཚར་གཅིག་བལྟ་གེ་སྨོ་ཁྱོད་གྲུ་ག་དེ་སྦེ་བཏངམ་མས་ག། དང་པ་ར་ཨ་ནི་གི་མིང་འདི་སི་ཀརཊ་ཟེར་སླབ་འོང་། ཏེ་སི་ཀརཊ་འདི་ང་བཅས་ཀྱིས་ལྟག་ལས་སྦེ་གྱོན་དགོ་ལགས། ཏེ་སི་ཀརཊ་གྱོན་ཚར་སྦེ་ང་བཅས་ཀྱིས་ཨ་ནི་འདི་ལའིཕ་ཇེ་ཀེཊ་ཨིན་ལགས། ལའིཕ་ཇེ་ཀེཊ། ལའིཕ་སེཕ་ཊི་ཇེ་ཀེཊ་ཟེར་སླབ་འོང་ལགས། ཨ་ནི་འདི་ང་བཅས་སེཕ་ཊི་ཧེལ་མེཊ་ཨིན་ལགས། སེཕ་ཊི་ཧེལ་མེཊ། ཨ་ནི་འདི་རེཕ་ཊིང་འགྱོཝ་ད་མ་ཁུར་ར་གྱོན་དགོ་ལགས། ཁྱོད་ཀྱིས་གྲུ་བཏང་མི་ཁྱོད་འབད་དེ་འབད་རུང་ང་གནམ་མེད་ས་མེད་འུ་སྡུག་སྦེ་ཁྱོད་བལྟ་སྦེ། ག་ཅི་སྨོ་ཨ་ནི་གྲུ་བཏངམ་ད་ལུ་ག་ཅི་སྨོ་ད་ཨིང་སྐད་ནང་འབད་བ་ཅིན་ཀོ་ལི་ཊི་ཟེར་སླབ་མས་པ་ད་སྨོ། ཁྱད་ཆོས་ག་ཅི་ར་ཚང་དགོ་པས་ཨ་ནཱ་ལུ། ཁྱད་ཆོས་ཟེར་ར་རང་གི་གཟུགས་ཀྱི་བེ་ལེནསི་འདི་འབད་དགོ་པས་པ་ལགས། ཏེ་དེ་ལས་བོཊ་ག་དེ་སྦེ་ཨེང་གཱལ་མེན་ཊེན་འབད་ནི་ཨིན་ན་ཨ་ནི་བལྟ་དགོ་པས། ཨ་ནི་ཚུ་ཤེས་དགོ་པས་ཡ། ཏེ་ག་ཅི་སྨོ་གྲུ་བཏངམ་ད་ལུ་ཁེ་གུ་ཡང་དགོ་པས་པ་ཏེ་སྨོ། ཁེ་གུ་དགོ་པས་ག། ཁེ་གུ་དགོ་པས་ལགས། ཏེ་ཁྱོད་གྲུ་བཏང་སོ་ཐོན་པ་འདི་ལགཔ་གནམ་མེད་ས་མེད་སྦེ་གདོང་ར་རྣམ་འགྱུར་ར་ཨ་ནི་འགྱུར་འགྱོཝ་མས་པ། ག་ཅི་སྨོ་ཨ་ནི་གྲུ་འདི་ད་ལྗིད་ཚད་འབད་བ་ཅིན་ག་དེམ་ཅིག་ཡོད་ག་ཨ་ནི་འདི། ཨ་ནི་ད་ལྟོ་ཨ་ནི་འབད་བ་ཅིན་30་དང་35་གི་ནང་འོང་ལགས། ལྗིད་ཚད་འབད་བ་ཅིན་30་དང་35་གི་བར་ན་རྩ་ཡང་ཁྱོད་ཨ་ནི་འབག་སྦེ་འབད་དགོ་ཡ་ཁྱོད། ཨ་ནི་འདི་རང་ག་རང་ཨ་ནི་བཏང་མ་འགྱོཝ་ད་རང་གིས་ར་འབག་སྦེ་འགྱོ་དགོ་ཟེར་སླབ་ནི་ཨིན་ལགས་ཨ་ནི། ད་བཏང་མི་ཁྱོད་འབད་ད་ཁྱོད་ར་གིས་འབག་འགྱོ། གཞན་མི་གིས་འབགཔ་ད་མི་བཏུབ་པ། མི་བཏུབ། ཡ་ཨིན་ན། བཏུབ་བཏུབ་ནི་འདི་དེ་འབདཝ་ད་རང་གིས་འབགཔ་ད་འདི་རང་ཀའི་ཀར་ལགས་ཞིནམ་ལས་འདི་རང་གིས་ར་འབག་དགོ་པས་ལགས། ལགས་ལགས། ཏེ་སྨོ་ཨ་ནི་ཕོ་སྐྱེས་ཚུ་གིས་བཏང་མི་གྲུ་དང་ཁྱོད་ཀྱིས་བཏང་མི་གྲུ་འདི་ག་ཅི་སྨོ་ཅོག་ར་འཐད་ཡ་ཡང་ཅིན་ག་ཅི་སྨོ་མ་འདྲཝ་སོ་སོ་ཡོད་ཡ་ཨ་ནི་གི་བར་ན། གྲུ་འདི་ཅོག་ར་འཐདཔ་ཨིན་ལགས་ཨིན་ཏེ། དེ་འབདཝ་ད་ཁོང་གིས་འདི་རཱཕཊ་སླབ་མས་པ་ལགས། མི་ལེ་ཤ་ཤོང་མི་གི། ཏེ་ང་གིས་འདི་ཀ་ཡག་ཨིན་ལགས། དེ་ལས་མི་གཅིག་རང་རྐྱང་སྦེ་འཛུལ་མི་འདི་ལུ་ཀ་ཡག་ཟེར་སླབ་མས་ལགས། ཁོང་གི་གྲུ་འདི་མི་ཨ་ཙི་མངམ་སྦེ་འཛུལ་ནི་གི་ཨ་ནི་ཨིན་མས་པ་ཏེ་སྨོ། ཏེ་ཁྱོད་ཀྱིས་འབད་བ་ཅིན་ཁྱོད་ར་རྐྱངམ་གཅིག་འཛུལ་ནི་གི་འབད་ནི་དེ་གིས་ཁོང་གིས་འདི་རཱཕ་ཊིང་དང་ཏེ་ཁྱོད་ཀྱིས་འདི་ཀ་ཡག་ཟེར་མས་པ་ཏེ་ཨིན། ཏེ་ཚེ་རིང་ཁྱོད་འུ་སྡུག་དོ་ཚར་གཅིག་ཕྱི་ཁར་འཐོན་གེ་ཏེ་སྨོ་ཁྱོད། བཏུབ་ལགས། ཤོག་ཕྱི་ཁར། བཏུབ་ལགས། ང་འབག་གེ། ཚེ་རིང་ད་ཁྱོད་སྨོ་ད་གྲུ་བཏང་མི་འདི་ད་ཨམ་སྲུ་ཅིག་འབད་ཞིནམ་ལས་ལགས། ད་ནཱ་མི་སེར་ཆ་ཁྱབ་ཏེ་ནཱ་མི་སྡེ་ཆ་ཁྱབ་ཀྱིས་ཁྱོད་ལུ་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་གནང་ནི་འདུག། ནཱ་གི་མི་སེར་འདི་ཚུ་གིས་འདི་རྒྱབ་སྐྱོར་འདི་གནང་མས་ཟེར་ཞུ་ནི་ལགས། ཏེ་ཁོང་འདི་ཚུ་གིས་སླབ་ནི་འདུག་ལགས། ནཱ་ལས་བུམོ་ཁྱོད་ཀྱིས་ཨ་ནི་བཟུམ་འཐེནམ་ད་ང་བཅས་སེམས་དགའ་ཡི། དེ་ལས་ང་བཅས་ངལ་རངས་མས་ཟེར་སླབ་ནི་འདུག་ལགས། ཨ་ནི་བཟུམ་འདྲཝ་མ་འདྲཝ་སོ་སོ་འདི་ག་ནི་ཡང་མ་གོ་ལགས་ང་ཡང་ད་ལྟོ་འདི། བློ་འདི་ཚུ་ག་ར་ལེགས་ཤོམ་ཙང་ཙང་སྨོ། ཁྱོད་ཀྱི་སྐོར་ལས་ལེགས་ཤོམ་ཙང་ཙང་དེ་ལས་ཁྱོད་ལུ་སེམས་ཤུགས་བསྐྱེད་ཚུགས་མི་གི་མི་འདི་ཚུ་ཐོན་དོ་འོང་ནི་མས་སྨོ། ད་ཚེ་རིང་ཏེ་ཁྱོད་ར་ཏེ་ད་ནང་གི་ཨམ་ཅིག་ཨིན་པའི་ཁར་ཏེ་ཕྱི་ལས་ཨ་ནི་བཟུམ་སྦེ་གྲུ་ཡང་བཏང་དགོ་པས་པ། ཨ་ནི་འབདཝ་ད་ལུ་ད་ཁྱོད་ཀྱི་བཟའ་ཚང་ཚུ་སེམས་མ་ཕམ་ཅིག་དང་ཏེ་ཁྱོད་ཀྱིས་ཨ་ནི་གྲུ་བཏང་ནི་གི་ལཱ་འདི་ལུ་ཐོ་མ་ཕོགཔ་ཅིག་སྦེ་ཏེ་ཁྱོད་ཀྱིས་དུས་ཚོད་འདི་ནི་གི་བར་ན་ག་དེ་སྦེ་ར་བཏོན་ནི་ག་དེ་སྦེ་བགོ་བཤའ་རྐྱབ་ནི་ཡོད། ཏེ་གཙོ་བོ་ར་རང་གི་དུས་ཚོད་འདི་བགོ་བཤའ་རྐྱབ་དགོ་པས་པ་ལགས། ཏེ་རང་གི་བཟའ་ཚང་ལུ་ཡང་དུས་ཚོད་བྱིན་དགོ་པས། དེ་ལས་ལཱ་ནང་ཡང་ཨ་ཙི་དུས་ཚོད་བྱིན་དགོ་པས་ལགས། ཏེ་ཨ་ནི་དུས་ཚོད་འདི་ང་ར་གིས་ཨ་ཙི་དུས་ཚོད་བཏོན་སྦེ་ར་ང་ར་གིས་ར་འབད་དོ་ཟེར་ཞུ་ནི་ལགས། ལགས་ལགས། ཏེ་ཁྱོད་རའི་ཕམ་སྤུན་ཆ་འདི་ཚུ་ཏེ་སེམས་མ་ཕམ་ཅིག་དང་ཏེ་ལཱ་ལུ་ཡང་ཐོ་མ་ཕོགཔ་ཅིག་དུས་ཚོད་ག་ར་གཙོ་བོ་ར་ཏེ་དུས་ཚོད་ལག་ལེན་འཐབ་ཐངས་ཨིན་མས་པ། ཏེ་སྨོ་ང་བཅས་མི་ཚེ་ནང་ལུ་ག་ཅི་ར་འབད་དེ་འབད་རུང་། ཏེ་ཚེ་རིང་ད་ང་ནཱ་གཞལམ་སྒང་ནང་ལུ་ལྷོད་དེ་པན་སྦང་ལུ་ལྷོད་སྦེ་ཏེ་ད་བདུན་ཕྲག་གཅིག་དེ་ཅིག་ལྷག་སོ་ཡི་པ། ཨ་ནི་འབདཝ་ད་ལུ་ང་གིས་ཨ་ནི་གྲུ་བཏང་མི་མ་མཐོང་ཟེར་ད་རིས་ད་ནཱ་པ། ཨ་ནི་འབདཝ་ད་ལུ་ད་གྲུ་བཏང་ནི་གི་དུས་ཚོད་འདི་ནམ་དང་ནམ་ར་ཨིན་ན། ཏེ་ཁྱོད་ར་འབད་བ་ཅིན་སྨོ་གྲུ་ནམ་དང་ནམ་ར་བཏངམ་སྨོ། ང་བཅས་གྲུ་འདི་ཨོག་ཊོ་བར་ནང་ལས་འདི་འགོ་བཙུགས་དོ་ལགས། ཏེ་ད་རེས་སྐབས་ཅིག་འདི་གེམ་ཡང་མེད་ག་ནི་ཡང་མེད་སླབ་ད་འདི་གྲུ་ཡང་བཏང་མི་ཨེམ་ཅིག་མེད་འབདཝ་ད་འདི་གཙོ་བོ་ར་མི་དགོ་པས་པ་ལགས་ང་བཅས་གཅིག་ཁར་འདི། དེ་ལས་འབྲེལ་བ་འཐབ་མི་མེད་མེད་འབདཝ་ད་གྲུ་བཏང་ནི་གི་ཡང་ཨ་ནི་ལཱ་ཁག་ཅིག་འདུག་ལགས། ལགས་ལགས། ད་ཁྱོད་གྲུ་བཏང་ནི་འདི་དུས་ཚོད་འདི་འབད་བ་ཅིན་གནམ་དགུན་ལུ་སྨོ། དེ་ལས་འདི་ཡང་ཏེ་ད་གེམ་དང་འཁྲིལ་ཏེ་སྦེ་འགྱོ་དོ་འོང་ནི་མས་སྨོ་ཤིག་ལགས། ཨོ་ལགས། ཏེ་ད་ཨ་ནི་གྲུ་འདི་ཏེ་ད་ཉིནམ་རིང་ཅིག་མེད་པར་བཏང་མི་དགོ་པས་པ་ཏེ་སྨོ། ཨ་ནི་འབདཝ་ད་ལུ་ཏེ་གྲུ་བཏང་ནི་མེད་པའི་སྐབས་ཏེ་ཁྱོད་གཞན་མི་ལཱ་འདི་ཚུ་ག་ཅི་འབད་སྡོད་ནི་ཡོད། ད་མི་གེམ་མེད་ཨ་ནི་བཟུམ་སྦེ་དེ་ལས་གྲུ་བཏང་མ་དགོཔ་སྦེ་འབདཝ་ད་འདི་ང་ར་ཕམ་སྤུན་ཆ་འདི་ཚུ་དེ་ལས་ང་ར་བཟའ་ཚང་གཅིག་ཁར་ཨ་ཙི་དུས་ཚོད་བྱིན་སྦེ་སྡོད་ནི་ལགས། བཟའ་ཚང་འདི་ཚུ་གཅིག་ཁར་ཨིན་མས་སྨོ། ཏེ་ཚེ་རིང་ཁྱོད་ཀྱིས་འབད་བ་ཅིན་སྨོ་ད་ཨ་ནི་གྲུ་བཏང་སྟེ་ར་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གིས་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ག། ཁྱོད་ཀྱིས་ཨ་ནི་གྲུ་བཏང་སྟེ་གིས་སྦེ་ཏེ་ཁྱོད་ཀྱི་བཟའ་ཚང་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ཡ་ནཱ་ལས་ཕར། ད་ལྟོ་གི་འདི་བཟུམ་སྦེ་ར་ད་ལྟོ་གི་བཟུམ་སྦེ་ར་ཨ་ནི་བཟུམ་སྦེ་ར་སྡོད་པ་ཅིན་ཏེ་ང་བཅས་ཀྱི་མི་ཚེ་འདི་སྐྱོང་ཚུགས་པར་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་གེམ་ཡང་མེད་ག་ནི་ཡང་མེད་འབདཝ་ད་ང་བཅས་ལཱ་མེད་འབདཝ་ད་འདི་མི་ཚེ་སྐྱོང་ནི་འདི་ཨ་ནི་ལོ་རྒྱུས་སོ་སོ་ར་ཨིན་མས་ལགས། ཚེ་རིང་ད་ཁྱོད་ཀྱིས་འབད་བ་ཅིན་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གྲུ་ལས་བརྟེན་སྡོད་ནི་འདི་ཨ་ཙི་ལཱ་ཁག་འོང་ནི་མས་ཟེར་ཨིན་མས་སྨོ། ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་བེཀ་ཨཔ་ཟེར་སླབ་པས་པ། ཏེ་ཁྱོད་འཆར་གཞི་གཞན་མི་འདི་ཚུ་ར་ཏེ་གྲ་སྒྲིག་སྦེ་ཡོད་ག་ཏེ། ད་ལྟོ་འདི་འཆར་གཞི་ག་ནི་ཡང་མ་བརྩམ་ཟེར་ཞུ་ནི་ལགས། ག་ནི་ཡང་མ་བརྩམ། མ་བརྩམ་ལགས། ག་དེམ་ཅིག་སྦེ་ཁྱོད་ཨ་ནི་འབྲུག་བཏང་ནི་མེད་དེ་འཆར་གཞི་གཞན་སྦེ་མེད་འབད་ཞིནམ་ཏེ་ཁྱོད་མི་ཚེ་ག་དེ་སྦེ་སྐྱོང་ནི་སྨོ་ཏེ། ཁྱོད་ཕམ་སྤུན་ཆ་ཁྱོད་བཟའ་ཚང་ཚུ་ག་དེ་སྦེ་སྐྱོང་ནི་སྨོ་ཏེ། ད་མི་ཨ་ནི་ད་ཨ་ནི་བཟུམ་སྦེ་ར་སྡོད་པ་ཅིན་འདི་ད་ང་ར་གིས་ཨ་ནི་མནོ་བསམ་ཅིག་བཏང་དགོ་པས་པ་ལགས། ད་འཆར་གཞི་སོ་སོ་ཅིག་བརྩམ་དགོ་པས་ཟེར་ཞུ་ནི་ལགས། ད་མི་ཚེ་སྐྱོང་ནི་གི་དོན་ལུ་ཡང་ཚོང་ཁང་ཅིག་ར་བཙུགས་ཡང་ཨ་ནི་ག་ཅི་གུ་ཅིག་ཅིག་འབད་ནི་སྦེ་ད་འབད་དོ་ལགས། ཨ་ནི་འདི་ཁྱོད་ཀྱི་མ་འོངས་པ་གི་འཆར་གཞི་ཨིན་ན། ཏེ་ད་རུང་ཁྱོད་ར་ཏེ་ད་ལོ་དག་པ་ཅིག་གི་རྒྱབ་ལས་ཚེ་རིང་ཆོས་སྐྱིད་ཟེར་མི་འདི་ག་ཏེ་ལས་ཕར་སྡོད་འོང་ཟེར་མནོཝ་མས། ག་ཅི་འབད་སྡོད་འོང་ཟེར་མནོཝ་མས་ཁྱོད་ཀྱིས་འབད་བ་ཅིན། ཨ་ནི་འདི་ཞུ་མི་ཤེས་པས་ལགས། ཞུ་མི་ཤེས་པས། ཡང་ཅིན་འབྲུག་བཏང་སྟེ་ར་སྡོད་འོང་ཡང་ཅིན་ཨམ་ཚོང་དཔོན་སྦེ་སྡོད་འོང་སྨོ། ཨོ་ལགས། ཚེ་རིང་ཆོས་སྐྱིད་ཨིན་ན། ཨོ་ལགས། ཏེ་ཚེ་རིང་ད་ང་བཅས་རྒྱལ་ཁབ་ད་ང་འབྲུག་རྩ་བ་གསུམ་ལུ་ཕྱག་ག་དེ་སྦེ་ཞུ་ནི་གི་འཆར་གཞི་ཡོད་ཁྱོད་ར། ད་ང་བཅས་མི་སྦོམ་རྒན་ཤོས་དང་ཨ་ནི་འདི་ཚུ་གིས་སླབ་ནི་འདུག་པ་ལགས། འབྲུག་རྩ་བ་གསུམ་ལུ་ཕྱག་ཞུ་དགོ་སླབ་ད་སྨོ་ལགས། ད་ཡང་གཞུང་གཡོགཔ་ཅིག་ར་འབད་དགོ་ཨ་ནི་བཟུམ་འབད་དགོ་ཟེར་ལེ་ཤ་ཅིག་སླབ་ནི་འདུག་པ་ལགས། ད་ང་གིས་འབད་བ་ཅིན་འདི་གཞུང་གཡོགཔ་ཡང་འབད་དགོཔ་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་སླབ་ཅིན་རང་གིས་ད་ལྟོ་ག་ཅི་ལཱ་འབད་མི་འདི་ཨ་ནི་གིས་གཞུང་ལུ་ཕྱག་ཞུ་བའི་གི་གྲངས་སུ་ར་ཨིན་པས་ཟེར་མནོཝ་མས་ལགས། ཁྱོད་སླབ་དོ་བཟུམ་སྦེ་ཨིན་ར་སྨོ། ད་འབྲུག་རྩ་བ་གསུམ་ལུ་ཕྱག་ཞུ་ནི་ཟེརཝ་ད་ལུ་ཡིག་ཚང་ནང་ལས་ཕར་འགྱོ་སྐབས་ནས་སྐབས་རྭ་ཅོ་བཀབ་དགོཔ་ཟེར་ར་མིན་འདུག་པ་ཏེ་སྨོ། ཐ་ན་རང་གི་ཁ་ལས་ཤོབ་མ་རྐྱབ་ལགཔ་གིས་ཨརཝ་མ་རྐུ་སྟེ་འབད་རུང་དེ་འབྲུག་རྩ་བ་གསུམ་ལུ་སྨོ་ཐ་དམ་ཚིག་བསྟེན་ཏེ་ཕྱག་ཞུ་དོ་བཟུམ་སྦེ་ར་ཨིན་མས་པ། ལགས་ལགས། ཏེ་སྨོ་ཚེ་རིང་ད་མཇུག་ར་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་དང་ལྷག་པར་དུ་ཏེ་ད་ཨམ་སྲུ་འབད་རུང་འདྲ་ན་གཞོན་འབད་རུང་འདྲ་ལགས། ཁོང་འདི་ཚུ་ད་ལྟོ་ལས་རིམ་གཟིགས་ཏེ་བཞུགས་བཞུགསཔ་འོང་ལགས། ཨ་ནི་འབད་ནི་འདི་གིས་ད་ཁྱོད་ར་ཉམས་མྱོང་གི་ཐོག་ལས་སྦེ་ཏེ་ཁོང་ལུ་ཏེ་བསླབ་བྱ་རེ་ཡང་ཅིན་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་ག་ཅི་ར་སླབ་ནི་ཡོད་རུང་གོ་སྐབས་ལེན་གནང་ལགས། ད་ཞུ་ནི་ཟེར་འདི་ག་ནི་ཡང་མེད་ལགས། ཏེ་ང་བཅས་ཨམ་སྲུ་བུ་ཚུ་འབད་ཞིནམ་ལས་ཏེ་ག་ར་གིས་ར་ང་བཅས་བུམོ་འདི་ཚུ་གིས་འབད་མི་ཚུགས། ད་བུམོ་ཨིན་ད་ཁྱིམ་ནང་གི་ལཱ་འབད་དགོ་ཟེར་ཨ་ནི་བཟུམ་བཞག་མས་པ་ལགས། ད་རང་གི་སེམས་ཤུགས་འདི་ག་ཅི་ནང་ཡོད་ག་ཨ་ནི་འདི་རང་གིས་འབད་བ་ཅིན་རང་གི་ལཱ་འདི་མཐའ་མ་འཁྱོལཝ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། འདི་འདི་རང་གིས་ར་ཐག་བཅད་དགོ་པས་ཟེར་ཞུ་ནི་ལགས། མཇུག་མཐའ་མཇུག་ལྷོདཔ་ད་ལུ་རང་གི་མི་ཚེ་གི་དོན་ལུ་རང་གིས་ར་ཐག་བཅད་དགོ་པས་ཟེར་མས་སྨོ། ལགས་ཚེ་རིང་ཏེ་ད་རེས་ད་རུང་ཏེ་ད་ཁྱོད་ར་སྨོ་ད་ལཱ་གཞན་མི་ལེ་ཤ་ར་ཡོདཔ་འོང་། ཏེ་ཨིན་ཏེ་ར་འབད་རུང་ཁྱོད་ཀྱིས་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ད་རུང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ནཱ་ལས་ཕར་ཁྱོད་ར་གི་མི་ཚེ་གི་འཆར་གཞི་ག་ཅི་ར་ཡོད་དེ་འབད་རུང་ཏེ་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ད་ད་རིས་ལགས་ཏེ་ང་བཅས་རྒྱལ་ཁབ་ནང་ལུ་ལགས་ཏེ་ཨམ་སྲུ་ཚུ་གི་གྲས་ལས་འབྲུག་བཏང་མི་ཏེ་འགོ་དང་པ་འདི་ད་ཚེ་རིང་ཆོས་སྐྱིད་ཨིན་པས། མོ་དང་གཅིག་ཁར་ལགས་ཏེ་མོ་གི་མི་ཚེ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན་འདི་ཚུ་གོ་སྐབས་འདི་ཚུ་ག་དེ་སྦེ་ལེན་ག་ཏེ་མོ་གི་སྐོར་ལས་གསུངས་གསུངསམ་ཅིག་ལགས་ཏེ་ང་བཅས་དྲིས་ལན་གྱི་ཐོག་ལས་སྦེ་ཏེ་ནཱ་བུ་ལུ་དེ་ཅིག་ཕུལ་ཚར་ཡི་ཟེར་ཞུ་ནི། མ་གཞི་ཚེ་རིང་ཆོས་སྐྱིད་མོ་ར་ཉམ་ཆུང་ཅིག་འབད་བའི་ཁར་ངོ་ཚ་སྟེ་སྡོད་མི་ཅིག་ཨིན་རུང་འབྲེལ་བ་འཐབ་བལྟ་བའི་སྐབས་སེམས་ཤུགས་དང་བློ་སྟོབས་ཡོད་མི་ཨམ་སྲུ་ལྕོགས་གྲུབ་ཅན་ཅིག་སྦེ་མཐོང་ཅི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་མོ་གི་ཁ་ཐུག་ལས་འབད་རུང་མོ་རའི་ལཱ་དེ་ལུ་ཧིང་ལས་ར་སྤྲོ་བ་དང་དང་འདོད་ཡོད་མི་ཅིག་འབདཝ་ལས་འགན་ཁུར་དང་འགན་འཁྲི་ཚུ་ཡང་མ་བཏུབ་བཏུབ་སྦེ་ར་འབག་མི་ཅིག་ཨིན་མས་ཟེར་ཞུ་ནི་ཨིན། ཏེ་ཚེ་རིང་གིས་སླབ་མི་ནང་བརྩོན་ཤུགས་དང་སྙིང་རུས་འདི་ར་ཡོད་པ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་བཤད་ཅི། དེ་གིས་སྦེ་མོ་རའི་སེམས་ཤུགས་དང་བརྩོན་ཤུགས་འདི་གཞན་མི་ཚུ་གི་དོན་ལས་སེམས་ཤུགས་ཐོབ་པའི་གཞི་ཅིག་ཨིནམ་མ་ཚད་མོ་གིས་སླབ་མི་ནང་མོ་ལུ་ཡོད་པའི་རིག་རྩལ་དང་ཉམས་མྱོང་ཚུ་གཞན་མི་དང་འདོད་ཡོད་མི་ཨམ་སྲུ་ཚུ་ལུ་ཡང་སྟོན་བྱིན་ནི་གི་འཆར་གཞི་ཡོདཔ་སྦེ་ཨིན་མས། ཏེ་ད་རེས་རྒྱལ་ཁབ་ནང་འབྲུག་བཏང་མི་ཨམ་སྲུ་ཚུ་གི་གྲས་ལས་འགོ་དང་པ་ཚེ་རིང་ཆོས་སྐྱིད་རྐྱངམ་ཅིག་ཨིན་རུང་མ་འོངས་པའི་ནང་མོ་ར་བཟུམ་སྦེ་འབྲུག་བཏང་ནི་གི་ལཱ་འབད་མི་ཨམ་སྲུ་མང་སུ་ཅིག་འོང་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། དེ་དང་གཅིག་ཁར་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། རིན་དུ་ས་རིན་དུ་ས་སྤྱི་ཚོགས་བཞི་པའི་བཙག་འཐུ། རིན་དུ་ས་རིན་དུ་ས་ཚོགས་རྒྱན་བཙུགས་ནི་དུས་ཚོད། རིན་དུ་ས་རིན་དུ་ས་སྤྱི་ཚོགས་བཞི་པའི་བཙག་འཐུ། རིན་དུ་ས་རིན་དུ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་ཅིག། རང་མོས་རྣམ་དག་བསམ་པའི་འདེམས་ངོ་གི་ཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་ཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་ཡུལ་གྱི་ཞིང་པ་དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན་འབྲུག་གི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གི་ཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་ཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་ཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་ཅིག། གདམ་ཁ་རྐྱབ་ནི་རན་དོ། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་བཙག་འཐུ། སྐོར་ཐེངས་དང་པའི་དགའ་སྟོན། སྐོར་ཐེངས་གཉིས་པའི་རྟེན་འབྲེལ། ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས། ཕན་ཐོགས་ཅན་གྱི་འདེམས་ངོ་ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཅིག་ཨ་ལུ་ཅིག་བཀོ་དོ་མས། ཨ་ལུ་ཅིག་གི་བློ་གི་ལན་གྱིས་ཚབ་མ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་ཨིན་མས་ཨ་ནཱ། ཨ་ནི་སྦེ་བཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་སླབ་ཤེས་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་རྫོགས་ལོ། སྐར་མ་ལས་ས་ཐོག་མེད། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ས་ལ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 ། ཏ་ཏ་ཨ་པ་ཅང་ད་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ་ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176516དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་འདི་ལོག་སྟེ་ར་འགོ་བཙུགས་ནི་ཟེར་ཨིན་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་འདི་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་འདི་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་བར་ཊར་དང་AVR དེ་ལས་ཀེ་མི་ཀལ་ཨར་ཐིང་LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མུ་ཆུ་ཊུརསི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057་དང་ཕུན་ཚོགས་གླིང་ལུ་འབད་བ་ཅིན་17980569་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024་སྤྱི་ཟླ་2པའི་སྤྱི་ཚེས་25་ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་91952324458་དང་དེ་ལས་སྨན་གཡོགམ་དང་གཅིག་ཁར་919934469་ཀླད་ཀོར་23་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news on BBS with me, Kipchu, in the headlines. From Sunkosh to Manas, works on Gelephu Mindfulness City to begin with expansion of Gelephu International Airport. Domestic flight operation on Gelephu International Airport resumes after 4 years. And first Nachung Scout Leadership Training ends in Mongar. Now the details. Works on the Gelephu Mindfulness City Special Administrative Region is set to begin with expansion of the Gelephu International Airport in March. Spread from the meandering Sunkosh River in the west to the majestic Royal Manas National Park in the east, the sprawling southern plains are gearing up to unveil a city like no other. From the Phulahari viewpoint, one is treated to a panoramic sight of Gelephu town and the two neighboring gewogs, integral parts of the upcoming mindfulness city. Despite the expansive view, it is essential to recognize that this perspective represents just a fraction of the vastness that the upcoming Special Administrative Region encompasses. Known as the Gelephu Special Administrative Region, or GESAR, it will stretch from Lhamoizingkha in the Dagana district to Manas Park. A significant development is on the horizon for the Gelephu Airport runway. Currently capable of accommodating only smaller ATR aircraft, plans include an expansion exceeding a kilometer. This expansion aims to facilitate the landing of larger planes such as Drukair's A320, marking a substantial leap in the region's aviation capabilities. As part of the expansion efforts, the project will involve rerouting the seasonal Aipoli River to merge with the Paitharkhola River, situated in proximity to the Samtiling Gewog. There are also plans to make the airport big enough to accommodate the landing of the largest passenger plane, the Airbus A380. Further enhancing connectivity, the airport is strategically located near a dry port, and upcoming developments include the integration of the 47-kilometer Kokrajhar-Gelephu railway line connecting the two vital transportation hubs. In its initial phase, the railway line will serve goods train with plans to extend its accessibility to passenger trains. Approximately an hour and a half's drive from Gelephu town lies Tarethang village, where progress on the Gyalsung Academy has been temporarily halted. Surpassing a vast expanse of 1.2 million square feet, the academy's infrastructure will now be repurposed within the framework of the Gelephu Mindfulness City project. Further, to significantly reduce travel time between Gelephu town and Tarethang, plans are in motion for the development of a 12 to 15 kilometer four-lane express road. This strategic infrastructure will reduce travel duration between Gelephu and Tarethang to less than 15 minutes. As part of the proposed express road, a bridge over the Mao Khola River will also be constructed. The Ministry of Infrastructure and Transport is preparing a detailed project report for the express road, which will be reviewed by a core team. Similarly, the 700-acre Jigmeling Industrial Estate has been equipped with essential infrastructure which can be repurposed for the Mindfulness City's needs. Regarding concerns about land ownership, inclusivity is at the core of the vision for Gesar. All landowners will play a role in shaping this vision, ensuring that no one is left behind. Current efforts are underway to finalize the modalities for land use. At the far west, the Sunkosh hydropower project is now projected to generate 5,000 megawatts, a significant increase from the earlier estimate of over 2,500 megawatts. Similarly, the Sarpang town area is also a part of the Gesar story. The under construction Sarpang Dzong will become the administrative hub for the Gelephu Mindfulness City. Additionally, the dzong will serve the Sarpang Thasa. While maintaining the traditional exterior appearance of a dzong, the administrative section will undergo repurposing to meet modern requirements. The completion of dzong construction is scheduled by the end of the year, marking a milestone in the realization of these transformative projects. Sherab Dorji, BBS News. Staying in Sarpang, the commercial farmers of Darjethang village in Shongphangkha Gewog hope to reap benefits from the upcoming Gelephu Mindfulness City without having to worry about marketing their farm produce. They cultivate winter crops such as chili, beans, tomatoes, eggplants, cauliflower, and more. The city will cover approximately 250,000 acres of land. The Gelephu Mindfulness City, envisioned as a model city with global standard infrastructure, is poised to become a hub for various economic activities. The commercial farmers in Darjethang village anticipate absorbing their farm produce through the upcoming Gelephu Mindfulness City. Currently, these commercial farmers are grappling with challenges in marketing their farm produce due to the absence of customers. नभएर कुहिएर जाँदैछ। Last year, the majority of my chili rotted and it was impossible to dry them during the summer due to rainfall. In a hot region, drying is not feasible, leading to the development of fungus. त यो प्रब्लम हुँदैछ, अन्त एक तर मेन कुरो हामीहरूको के छ भने एउटा सरकारलाई जोसेको जस्तो। Agriculture officials advised us to continue with farming, despite the absence of a market for our produce. When we engage in chili farming, we incur expenses ranging from 100 to 150 ngultrum, but end up selling the produce for only 60 to 70 ngultrum. 150सम्म खर्च हुन्छ। Commercial farmers say that the lack of a market for their agriculture produce and a shortage of labor are the primary obstacles in the commercial farming sector. They are urging the relevant authorities to permit the hiring of Indian laborers to enhance agriculture output. Additionally, they plan to expand their farming fields to more than an acre of land in preparation for the Gelephu Mindfulness City. Currently, most commercial farmers are engaged in farming activities on 20 to 30 decimal land. छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डेको 600, 700। We are facing a labor shortage, and the daily wage demanded by laborers is in the range of 600 to 700 ngultrum, inclusive of lunch and evening drinks. In our farmers group in Samtling, I have approached relevant officials requesting their assistance in obtaining permission for commercial farmers to import Indian laborers. Commercial गर्नेहरूलाई चाहिँ अलिकति अब जति गर्न सक्नेहरूलाई तल इन्डियन लेबरहरू को लागि हामीलाई गर्नु पाउँछ, दिनु पाउँछ पाउँदैन, हो त्यो गरिदियो भने चाहिँ हामीलाई एकदम हेल्पफुल हुन्छ। त अब बेसी गर्दैछ। If we are allowed to hire Indian labours, we could engage in farming at a lower cost. Currently, labours here demand a high daily wage of 500 ngultrum, and in addition, we have to provide evening drinks. दिनै पर्दैछ नि त, होइन sir? There are over 15 commercial farmers in Dargethang village. For Karma Wangdi in Gelephu, this is Deki Lhazom for BBS News. The Gelephu International Airport has resumed domestic operations following a 4-year hiatus caused by the COVID-19 pandemic. The inaugural Drukair flight from Gelephu to Paro today had just one passenger traveling. Currently, the Gelephu International Airport can only accommodate smaller ATR aircraft. With the National Assembly general elections just 2 days away, 48-year-old Cheze Yangzom, residing in Sarpang Samtling Gewog, opted for the 25-minute Drukair flight from Gelephu to Paro today. As a constituent of North Thimphu, Cheze is en route to Thimphu to cast her vote. Due to its speed, I prefer to travel by air. This is my first time boarding from Gelephu, and I have only traveled to India previously. Normally, it is relatively cheaper by route, but this time, since my other family members are registered in Gelephu, I am the only one headed to cast my vote in Thimphu. Since the flight is scheduled for today, I have postponed my plan to travel tomorrow. Officials said fewer people are traveling by air from Gelephu to Paro since it is cost-effective to travel by road. The airfare is about 6,000 ngultrum from Gelephu to Paro. Drukair will operate flights from Gelephu twice a week on Thursdays and Sundays. The Gelephu domestic airport was upgraded to an international airport after the Department of Air Transport received the aerodrome certificate from the Bhutan Civil Aviation Authority in September of last year. For Karma Wangdi in Gelephu, Tshering Zam, BBS News. The residents of Trashigang, particularly in Barsam, Bidung, Samkhar, Radi and Phongmey Gewogs, are grappling with unreliable cable television services. They have been facing the issue for over a year. Residents say the cable service has become important, especially during the election period. The people of Shongphu, Radi, Phongmey, Bidung and Samkhar Gewogs are frustrated with the cable television service. For some, they could not watch the public debates as well. A few customers have even disconnected the lines as it was not functioning. Without cable television service, people rely on radio and mobile phones to stay updated with news and programs. The poor cable television service is not a new issue in these areas, but it was also raised during the last Dzongkhag Tshogdu. I used to watch the news, but when there is no cable service, I feel frustrated. When we call them, they justify. I think we need another cable service operator so that it will benefit us. Earlier, most of us had cable lines, but due to the unreliable service, around half of the people in Rangjung town have disconnected it. After purchasing set-top boxes, I might have watched television for 3 to 4 months, but due to connection problem, I have disconnected it. Set-top box པོ་ངོ་ཐ་ནི་ཊི་བི་པོ་ངོ་ཐ་ནི་ཨོ་ནི་རང་ལུས་པ་ཅ་ཨ་ནི་བྱུང་ཅ། ཊི་བི་མེད་ལགས། ད་སེན་ཊར་བོགསི་ཡང་མེད་ལགས། ད་ཨ་ནི་པ་ཡ་སི་ལགས། ད་ནི། It has been months after they took my set-top box, so they did not bring a new one. We cannot stay updated with the news. Nowadays, the election is going on, so without the service, I cannot watch the news and programs. We are not aware of what is happening with the election, who is winning and who is losing. ཕམ་དོ་ག་ནི་དེ་སུ་ད་ནི་གི་ཡ་ཏེ་ན་མི་དེ་ཊི་བི་མེད་པ་ལས་བརྟེན་ཏེ་ལྟ་མི་ཚུགས་པས་ང་བཅས་ལགས། Tshering Norbu Cable Service is the one that operates the cable television service in these areas. Currently, the cable service has around 700 customers. The proprietor said the service gets delayed as their cable line, which is almost 40 kilometer, runs through the forest. The proprietor added that wild animals damage the fiber cable frequently and it is difficult to locate it. She also added that most customers are villagers who are uneducated and they face challenges with the set-top boxes. The issue is not different in Barsam Gewog. Recently, I made the payment and I watched only 13 to 14 days. After that, I asked them to make it clear that I need to watch the public debates, but they said the problem is from head office. Without proper cable line service, I cannot stay updated with the ongoing election news and programs. So I do not have any idea what is happening. Moreover, we get to know about the Zakar when there is cable line. ཊི་བི་རེ་ཡོད་པ་ཅིན་ཏེ་ནཱ་ཟད་འགྲོ་འདི་ཉུངམ་མས་པ་ལགས། ད་ཊི་བི་ཡོད་ཞིནམ་ལས་འདི་ཏེ། If we have a cable line, it is cheaper because we have to pay only 300 ngultrum in a month. Without that, we have to recharge 699 data, which is hardly enough for 2 weeks. Cable line is convenient. We can stay updated with the news, but without it, we do not know anything. ཏེ་ཨ་ནི་བཟུམ་མའི་སར་བིསི་མེད་པའི་སྒང་ལས་འདི་ག་ཅི་ཨིན་ན་ར་མི་ཤེས་པས། ང་བཅས་ཧམ་ཐེ་ཐེ་སྦེ་ལུས་མས་ལགས། The Kinga cable operator operates the cable television service for some 90 households in Parcham. They said wild animals damage the lines, delaying the service. The proprietor added that after connecting the lines and initializing the set-top boxes, most of the people in Parcham choose to activate the service for only a few months, therefore it affects their business. The chairman of the Association of Bhutan Cable Operators said most of the operators are facing similar issue after setting up the set-top box and due to long distance of fiber lines. They have requested the Bhutan Infocomm Media Authority or BICMA about the possibility of connecting fiber from Gewog Community Center in the future to resolve the issue. BICMA officials said that they have written a letter to the GovTech agency requesting to facilitate ADSS fiber cable to the local cable operators. The GovTech agency has informed BICMA that as per the government fiber leasing policy, cable operators are not entitled to lease fiber, and doing so means a change in policy decision. BICMA officials added that they are still discussing with the internet service providers to resolve the issue. For Sonam Thargye in Trashigang, Tshering Zam, BBS News. And more than 60 students have attended the first Nachung Scout Leadership Training at Gyalpozhing Higher Secondary School in Mongar. The 10-day training ended on Friday. It was to promote leadership skills and instill values of loyalty and a sense of patriotism. The training included physical exercise, drill practice, problem-solving challenges, rafting, cultural shows, spiritual visits, games, basic emergency preparedness, and jungle survival techniques. Leadership scouts and adult leaders facilitated the training. Through the training, the scouts are expected to develop leadership skills, boost confidence, and promote a sense of responsibility. Additionally, the training focuses on preparing them for their transition into Nazhin Scouts. 61 Class 6 students from 26 different schools from across the country took part in the training. We taught them how to find a way to use a mobile phone if they are lost in the forest. They also learned on what are edible things in the forest. བཟའ་ཐངས་ག་ཅི་སྦེ་ཨིན་ན་ཏེ་འདི་ཚུ་སྟོན་ཞུ་ནི་ལགས། གཅིག་གིས་གཅིག་ལུ་ཆ་རོགས་དང་གཅིག་ཁར་འབྲེལ་བ་འཐབ་ཐངས། We taught them how to communicate with their friends, to respect teachers and parents, and to care for the younger ones. འབད་ནི་ཨིན་ན་འདི་ཚུ་གི་སྐོར་ལས་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ལུ་སྟོན་ཅི་ཨིན་ཟེར་ཞུ་ནི་ལགས། ང་བཅས་ར་ན་ཆུང་སི་ཀའུཊ་འདི་ཚུ་གི་རྒྱུད་ལུ། The training was organized to enhance the leadership skills, scouting skills of Nachung Scouts, develop their confidence in public gatherings, and fulfill His Majesty's vision. ལས་རིམ་འདི་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ལགས། For participants, it has been a meaningful way to spend their winter vacation as they have gained new knowledge. We have also learned the values of scouting that composes of the scout ideals, like who we are meant to be as a scout, like what we should do as a scout, and what are our attributes and our contributions as a scout. And then that really inspired and opened my eyes as a scouting spirit. As a scout, I think that this is the thing we have to do. I've learned how to get prepared for the emergency situations, and I also got to learn about the first aids and disasters preparations and all. And I've also learned about the jungle survival. Since its establishment in 2013 upon the royal command of His Majesty the King, more than 2,000 scouts have undergone leadership training in the country. For Karma Wangdi in Mongar, this is Tashi Dekar for BBS News. A reminder of the headlines. From Sunkosh to Manas, works on Gelephu Mindfulness City to begin with expansion of Gelephu International Airport. Domestic flight operation on Gelephu International Airport resumes after 4 years. And first Nachung Scout Leadership Training ends in Mongar. In the weather forecast from the National Center for Hydrology and Meteorology, the next 3 days will be partly cloudy over the northern parts of the country. Rest of the country can expect mostly sunny weather. And that's it from the newsroom for now. You can get all our stories on our website bbs.bt and our social media accounts. Take care and goodbye. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 p.m. and it will be opened on 6th of February at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Jitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy New Year and Happy Nyilo. BBS Channel 3, learn something. Kuzuzangpo, you're watching Bhutan This Week, our weekly news magazine program. I am Kinzang Lhaden. Our top stories this week. Children's group recite Lole before Their Majesties to mark Nyilo. Electronic Customs Management System launched after 8-month trial. Sheep rearing culture declining in the country, according to National Sheep Farm. As is tradition on every Nyilo, Their Majesties received a group of children singing Lole, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lole verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lole recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups, recited Lole on the eve of winter solstice or Nyilo, moving from house to house to sing the good luck bringer. The students recited the age-old verses of Lole since Sunday at 11 locations in the capital. Lole, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Sha and Wa regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lole for 5 days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེ་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lole is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lole. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེ་སྦྱངས་པས་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེ་སྦྱངས། I was very happy to sing Lole. We sing it to bring joy to the families. That's why I thought singing Lole is better than wasting our time this winter vacation. ང་བཅས་དུས་ཚོད་ལུ་གཏང་བ་ལས་དེ་ར་ཨ་ནི་ལོ་ལེ་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lole by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་འབད་ཨིན། ཏེ་ད་ལྟོ་འགོ་བཙུགས་ཏེ་གིས་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only 2 weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེ་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེ་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་ In my opinion, the reason why we recite Lole is because the verses are filled with prayers for good health and prosperity the next year. There is no such thing as Lole should only be recited by the children or the elderly people. But I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གིས་སྦེ་ཏེ་དེ་སྦེ་སྦྱང་ས་ཐོབ་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The Gyalpozhing College of Information Technology, GCIT, will now provide specialized training to the National Land Commission Secretariat, NLCS, for the Commission's digital upskilling program. To this effect, a partnership agreement was signed between the two entities in Thimphu. The partnership is expected to enhance the technical proficiency of NLCS and also enrich the experience of GCIT students. The trainings will be given by students and staff of the GCIT. His Majesty has actually addressed in his 116th National Day address, there were three priorities, and one of them is upskilling all the people in Bhutan. This MOP comes in timely as GCIT will support NLCS requirements in technology and digitalization, building capacities, and it also will directly benefit our staff and students who are the future of Bhutan. We have been increasingly leveraging technology to deliver services on something as critical as land, which is, you know, a vital issue for all sectors, whether it's also the private or the public. So in this respect, NLC, we are really strongly committed to continue leveraging technology on how we can better deliver services, but more importantly, how we can take proactive, you know, measures to address various issues arising from the issue of land use and land management. The partnership is expected to empower the professional growth of about 150 NLCS staff. The trainings will be carried out in the coming months. Tashi Dekar for BBS News. Being a mountainous country, Bhutan is vulnerable to unforeseen natural disasters such as glacial lake outburst floods, landslides, forest fires, and earthquakes. Considering these imminent threats and the need for effective search and rescue operations, the Home Affairs Ministry and the Royal Bhutan Police inaugurated the newly constructed National Search and Rescue Training Centre at Tashigatsal in Chukha recently. The Home Secretary and the Additional Chief of Police attended the inaugural ceremony. The newly constructed structures consist of a multi-purpose hall, a hostel for the trainees, an academic block, an indoor swimming pool, and an officers' mess. According to police, during disasters, the first responders are often constrained in conducting search and rescue operations due to a lack of professional competencies and equipment. The Home Affairs Ministry, Police and Desuung Office therefore started training the first responders in 2020. Five batches have been trained so far in different locations, including Lingmethang in Mongar and Lobesa in Punakha. ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300་དེ་ཅིག་ལུ་ཏེ་ཟླ་ངོ་རིང་ The search and rescue operations have improved a lot compared to 10 years ago. We have offered training to nearly 2,000 individuals so far. However, the lack of a proper training center was the greatest challenge we faced. We had to look for places every time. Now, with this training center fitted with all the required equipment, it will be very convenient. གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། The launch of the center is aimed at building a pool of professional search and rescue responders, enhance response preparedness for all types of disasters, and deploying a minimum of one search and rescue team in every district and Thromde with basic search and rescue equipment. The training is designed to cover professional courses including mountain, ground, urban, and water search and rescue. Meanwhile, a memorandum of understanding for collaboration and cooperation in the overall management and operation of the training center was also signed between the Home Affairs Ministry and the police. The construction of the structures started in 2021 and was completed recently. The structures were built by spending 186 million ngultrum funded by the European Union. For Kiledem in Chukha, this is Singye Dema, BBS News. In the ongoing dispute between Kinphen Motors and taxi drivers owning Neta and MG ZS model electric vehicles, the Thimphu District Court has dismissed the compensation claim against Kinphen Motors. The judgment passed recently stated that Kinphen Motors is not liable to pay any compensation. The judgment specified that the taxi drivers did not lodge a complaint within a reasonable time. According to the judgment, UNDP, the Prime Minister's Office, and experts from Kinphen Motors have provided the taxi drivers with awareness program on the impact of Bhutan's geographical and weather conditions on the car's battery. The judgment also stated that the drivers of both the EV brands did not lodge a complaint within a reasonable time. While some complained only after 6 months, a few of them did it only after more than a year. According to the judgment, Kin Phin Motors is now not liable to even pay 30,000 ngultrum to the EV owners as initially directed by the Competition and Consumer Affairs Authority, CCAA. Unhappy with this decision of the CCAA, Kin Phin Motors and EV drivers appealed the case to the District Court in August this year. While CCAA dismissed the drivers' request for vehicle replacement or a refund equivalent to the cost of components that were missing, the authority had asked Kin Phin Motors to pay 30,000 ngultrum each to all the EV owners as compensation for failing to deliver the vehicles as initially advertised. Around 90 electric vehicle taxi drivers filed a complaint with the CCAA against Kin Phin Motors in April this year for mileage range issues with the two brands of electric vehicle models, MG ZS and Neta. With regard to MG ZS model, the complainants alleged that Kin Phin Motors had marketed MG electric cars can provide a total mileage of 419 kilometer. The complainants had accused that the electric cars failed to deliver the promised mileage range. Further, the complainant also alleged that there are differences between the variants of the MG ZS EV. During the time of order, they were shown the MG ZS UK version. However, they were delivered the Sri Lanka version with different features. As for the Neta EV model, the pre-booking form showed a mileage range of 401 kilometer, while the car delivered could run only up to 384 kilometer. There were also differences between specifications. While Kin Phin Motors said that they acknowledged the judgment passed by the Thimphu District Court, the taxi drivers claimed that they will appeal the case to the High Court soon. Samten Dolkar, BBS News. After more than 8 months of trial, the Department of Revenue and Customs launched the Electronic Customs Management System, or ECMS, recently. The ECMS is expected to streamline customs procedures, reduce paperwork, and prevent tax evasion. The system is a web-based application accessible to individuals and businesses doing international trade. The trial phase of the ECMS project cleared almost 450,000 customs declarations. The Department of Revenue and Customs say the 8-month trial was a success. The trial system did not have all the components that customs officials and clearing and forwarding agents require. Divided the development into two phases, that is developing the core modules and the non-core modules. So the core modules includes basically the modules that requires to be cleared from customs, and non-core modules are the subsectors of the core modules that is required just by the customs. If I give an example, in the core modules we have the import, export and the transit, whereas in the non-core modules we have the post-clearance audit that is mainly pertaining to the customs control. The department says that the ECMS has cut down customs procedures from 10 to five. ECMS, any clearing and forwarding agent that has been authorized by the traders, they can submit their declaration online through ECMS. They do not have to visit the customs area or the RRCOs at the border to submit the declaration. Apart from reducing time and cost associated with customs clearance processes, the ECMS is also expected to increase the accuracy and efficiency of customs procedures. The system will also help reduce the risk of fraud or smuggling and improve compliance with customs regulations. The first step for ECMS registration is for individuals and businesses to update their profile on Revenue Administration Management Information System, or RAMIS. Samten Dolkar, BBS News. Electric fencing and trenches are proving to be an effective solution to ward off elephants at Dargethang village in Sarpang. The village in Shompangkha Gewog, which used to be often frequented by elephants, is seeing a lesser number of tuskers straying into settlements, thanks to the trenches dug alongside electric fences. After the measures were adopted, only one elephant intruded into the village, which damaged a shop. Works to install the electric fencing and digging of the trenches started from April 2022 and were completed in May last year. With the thick bushes covering the trenches, they are hardly visible now. The electric fencing and the trenches extend across 4.5 kilometers of land. यो ट्रेन्चिङ र फेन्सिङ हुन कारणले गर्दा अलिक फाइदा छ sir. With trenches and electric fencing, we can keep the elephants away. Though elephants easily damage the electric fences and make their way into settlements, trenches make it difficult for them to enter and make it harder for them to flee. भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। ཟླཝ་རེ་རེ་ནང་ལུ་ར་ཆ་གཉིས་ཆ་གཅིག་སྦེ། In the past, elephant used to come to villages a few times, causing damages to houses and crops. But since electric fencing and trenches facilities were put in place, elephants coming to villages has reduced to as low as three to four times in a year. ཧེ་མ་ཕྱདཔ་ད་ད་ལྟོ་འདི་ལོ་གཅིག་ནང་ལུ་ཆ་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཅི་ཞུ་ནི། पस्नु त जनावर। There are still four routes where fences have been damaged through which the elephants enter the village. It will benefit us if these routes are walled and fenced properly. बिगार गरेको हो। The Mangmi said that in some parts of the village, hume pipes and electric fences were damaged during monsoon through which elephants enter the village. He said that the Gewog office will study the issue properly and come up with solutions. The project was carried out at a cost of 1.6 million ngultrum with financial support from the World Wildlife Fund. Around 165 households are benefited. For Karma Wangdi in Sarpang, this is Tashi Dekar for BBS News. The country is witnessing a steady decline in its sheep population with an annual drop of approximately 5 to 6%. This is according to the National Sheep Farm in Bumthang. Factors contributing to the decline include dwindling profits and the persistent threat of wildlife, according to the officials at the center. One of the villages experiencing decline in the number of sheep is Jure in Chumey Gewog. Jure village has around eight households and most residents here rear sheep. But over the years, villagers have been grappling with wildlife predation, resulting in a significant reduction in their livestock. This shed once used to house around 30 sheep. The villagers here say that wild animals took all the sheep one night and ever since it has remained empty. ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་གི་ We try our best to take care of the sheep, but it has been affected by wildlife predation. We lose at least one or two sheep to the wild animals every day. There used to be a time when we used to have around 30 to 40 sheep. Now we just have eight or nine. 40, 50, ད་བརྒྱད་དགུ་ཨ་ནེམ་ཅིག་ལས་ལྷོད་ཅི། Today, there are more than 80 sheep in Jure village. Villagers say some 2 years ago, there are more than 100 sheep. Likewise, the data collected by the National Sheep Farm reveals that the country saw a significant decrease of around 75% in the sheep population since the 1980s, with a notable 6% decline observed between 2021 and 2022 alone. ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷག། Currently, in sheep rearing, people cannot make much money apart from just selling wool. And sheep rearing requires labor, and you have to pay the laborers, so that's why the practice is diminishing. ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། Though the practice of sheep farming is declining, officials say that there are some people who show interest and ask for more sheep from the center. In order to continue preserving the practice of sheep rearing, the National Sheep Farm provides sheep and free training to farmers to equip them with the necessary skills. Things are better now because the government has provided us with sheep. ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ The center provided us with a 6-day training on wool carding. They also trained us on how to shear wool with a machine, but it was a little difficult to learn. བལ་བཏོག་པ་ཡང་འབད་ཡི་ལགས། ཕར་བལ་བཏོག་པ་འདི་ཕར་དུམ་བུ་བཏང་འགྱོ་ཡི་ལགས། Moreover, the center emphasizes on the need to diversify products beyond weaving cloths like yatta and Bumthang matha. ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར། We have been searching online to find new products and that can be made from wool. There are processes like wet felting, dry felting, and different ways to knit wool that can be used to generate interesting products like clothes and toys. If you can take this idea to the farmers, that just might encourage people to keep rearing sheep. ཁོང་གིས་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོ། Currently, there are around 10,000 sheep in Bhutan. Besides Bumthang, farmers in some parts of Samtse, Trongsa, Trashigang and Wangdue Phodrang rear sheep. For Karma Samten Wangda in Bumthang, Tshering Zam, BBS News. Winter vacation is a time when students in urban centers engage in various extracurricular activities. But for children in remote schools, they resign to their homes in service to their parents. The story is different this time around for 50 remote school students. They are in Thimphu as part of the Bhutan Football Federation's Bridge the Gap program. From football coaching to tournaments, the federation has arranged several programs to the remote students who are aged below 16. The students are from the Merak Primary School and Sakting Lower Secondary School in Trashigang, Tsamang Primary School in Mongar, Rangtse Primary School in Haa, and Sengden Lower Secondary School in Samtse. ཐིམ་ཕུག་འོང་ནི་གོ་སྐབས་ཐོབ་མི་འདི་འགོ་དང་པ། This is my first time visiting Thimphu, and I've learned many new knowledge. This is also a good time to make new friends. We also went on trips. གསརཔ་ལེ་ཤ་བཟོ་ཚུགས་པས་ལགས། ཏེ་ང་ནཱ་འོངམ་སྦེ་ཏེ་ཚོར་བ་རེ་ག་དེ་སྦེ་ར་ཨིན་ཟེར་བ་ཅིན། After coming here, I have seen things that I have never seen before. We also went on exposure trips. I would like to participate again if given the opportunity. I have gained courage, and when I go back to school, I will share my experience with my friends. ཏེ་ང་རང་གི་ཨེགསི་པི་རི་ཡེནསི་ག་དེ་སྦེ་ཐོབ་ཅི་ག་ཏེ་ཤེར་འབད་ནི་ཟེར་ཞུ། We do not get an opportunity like this at our place, so I am very happy that I got this chance. I would like to participate in such a program if given the opportunity. ཏེ་ཆ་རོགས་ནང་ལེ་ཤ་བཟོ་ཡི་ལགས། I am very happy that I could come to Thimphu. I also made new friends and learned new skills. I am thankful for this opportunity. ཟེར་ཞུ་ནི། འབྲུག་རྐང་རྩེད་ཚོགས་པ་གིས་འདི་བཟུམ་མའི་ལས་རིམ་ཕུལ་གནང་མི་དོན་ལུ། I would like to thank the federation for giving us an opportunity. By participating in this program, I got many new knowledge and also made new friends. ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། Through such a program, the Bhutan Football Federation hopes to change the lives of those living in remote villages through football. According to the federation, the program is an annual event that provides opportunities to students of five remote schools. The 5-day program ended today. This is Deki Lhazom for BBS News. That's all for this week. Thank you for watching. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 PM and it will be opened on 6th of February at 2 PM. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 PM. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 PM. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Chitang premiere on January 4th at 2 PM. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Doctor Farida Serujul Haque, will be aired on January 18 at 2 PM. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 PM. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 PM. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu, in the headlines. From Sunkosh to Manas, works on Gelephu Mindfulness City to begin with expansion of Gelephu International Airport. Domestic flight operation on Gelephu International Airport resumes after 4 years. And first Nachung Scout Leadership Training ends in Mongar. Now the details. Works on the Gelephu Mindfulness City Special Administrative Region is set to begin with expansion of the Gelephu International Airport in March. Spread from the meandering Sunkosh River in the west to the majestic Royal Manas National Park in the east, the sprawling southern plains are gearing up to unveil a city like no other. From the Phulahari viewpoint, one is treated to a panoramic sight of Gelephu town and the two neighboring gewogs, integral parts of the upcoming mindfulness city. Despite the expansive view, it is essential to recognize that this perspective represents just a fraction of the vastness that the upcoming special administrative region encompasses. Known as the Gelephu Special Administrative Region, or GESAR, it will stretch from Lhamoizingkha in the Dagana district to Manas Park. A significant development is on the horizon for the Gelephu Airport runway. Currently capable of accommodating only smaller ATR aircraft, plans include an expansion exceeding a kilometer. This expansion aims to facilitate the landing of larger planes such as Druk Air's A320, marking a substantial leap in the region's aviation capabilities. As part of the expansion efforts, The project will involve rerouting the seasonal Aipoli River to merge with the Paitharkhola River, situated in proximity to the Samtiling Gewog. There are also plans to make the airport big enough to accommodate the landing of the largest passenger plane, the Airbus A380. Further enhancing connectivity, the airport is strategically located near a dry port, and upcoming developments include the integration of the 47-kilometer Kokrajhar-Gelephu railway line connecting the two vital transportation hubs. In its initial phase, the railway line will serve goods train with plans to extend its accessibility to passenger trains. Approximately an hour and a half's drive from Gelephu town lies Tarethang village, where progress on the Gyalsung Academy has been temporarily halted. Surpassing a vast expanse of 1.2 million square feet, the academy's infrastructure will now be repurposed within the framework of the Gelephu Mindfulness City project. Further, to significantly reduce travel time between Gelephu town and Tarethang, plans are in motion for the development of a 12 to 15 kilometer four-lane express road. This strategic infrastructure will reduce travel duration between Gelephu and Tarethang to less than 15 minutes. As part of the proposed express road, a bridge over the Mao Khola River will also be constructed. The Ministry of Infrastructure and Transport is preparing a detailed project report for the express road, which will be reviewed by a core team. Similarly, the 700-acre Jigmeling Industrial Estate has been equipped with essential infrastructure which can be repurposed for the Mindfulness City's needs. Regarding concerns about land ownership, inclusivity is at the core of the vision for Gesar. All landowners will play a role in shaping this vision, ensuring that no one is left behind. Current efforts are underway to finalize the modalities for land use. At the far west, the Sunkosh hydropower project is now projected to generate 5,000 megawatts, a significant increase from the earlier estimate of over 2,500 megawatts. Similarly, the Sarpang town area is also a part of the Gesar story. The under construction Sarpang Dzong will become the administrative hub for the Gelephu Mindfulness City. Additionally, the dzong will serve the Sarpang Thasa. While maintaining the traditional exterior appearance of a dzong, the administrative section will undergo repurposing to meet modern requirements. The completion of dzong construction is scheduled by the end of the year, marking a milestone in the realization of these transformative projects. Sherab Dorji, BBS News. Staying in Sarpang, the commercial farmers of Darjethang village in Shompangkha Gewog hope to reap benefits from the upcoming Gelephu Mindfulness City without having to worry about marketing their farm produce. They cultivate winter crops such as chili, beans, tomatoes, eggplants, cauliflower, and more. The city will cover approximately 250,000 acres of land. The Gelephu Mindfulness City, envisioned as a model city with global standard infrastructure, is poised to become a hub for various economic activities. The commercial farmers in Darjethang village anticipate absorbing their farm produce through the upcoming Gelephu Mindfulness City. Currently, these commercial farmers are grappling with challenges in marketing their farm produce due to the absence of customers. नभएर कुहिएर जाँदैछ। Last year, the majority of my chili rotted and it was impossible to dry them during the summer due to rainfall. In a hot region, drying is not feasible, leading to the development of fungus. त यो प्रब्लम हुँदैछ, अन्त एक तर मेन कुरो हामीहरूको के छ भने एउटा सरकारलाई जोसेको जस्तो। Agriculture officials advised us to continue with farming, despite the absence of a market for our produce. When we engage in chili farming, we incur expenses ranging from 100 to 150 ngultrum, but end up selling the produce for only 60 to 70 ngultrum. 100, 150सम्म खर्च हुन्छ। Commercial farmers say that the lack of a market for their agriculture produce and a shortage of labor are the primary obstacles in the commercial farming sector. They are urging the relevant authorities to permit the hiring of Indian laborers to enhance agriculture output. Additionally, they plan to expand their farming fields to more than an acre of land in preparation for the Gelephu Mindfulness City. Currently, most commercial farmers are engaged in farming activities on 20 to 30 decimal land. छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डेको 600, 700। We are facing a labor shortage, and the daily wage demanded by laborers is in the range of 600 to 700 ngultrum, inclusive of lunch and evening drinks. In our farmers group in Samtling, I have approached relevant officials requesting their assistance in obtaining permission for commercial farmers to import Indian laborers. Commercial गर्नेहरूलाई चाहिँ अलिकति अब जति गर्नु सक्नेहरूलाई तल इन्डियन लेबरहरूको लागि हामीलाई गर्नु पाउँछ, दिनु पाउँछ पाउँदैन, हो त्यो गरिदियो भने चाहिँ हामीलाई एकदम हेल्पफुल हुन्छ। त अब बेसी गर्दैछ। If we are allowed to hire Indian laborers, we could engage in farming at a lower cost. Currently, laborers here demand a high daily wage of 500 ngultrum, and in addition, we have to provide evening drinks. दिनै पर्दैछ नि त, होइन sir? There are over 15 commercial farmers in Dargethang village. For Karmangdi in Gelephu, this is Deki Lhazom for BBS News. The Gelephu International Airport has resumed domestic operations following a 4-year hiatus caused by the COVID-19 pandemic. The inaugural Drukair flight from Gelephu to Paro today had just one passenger traveling. Currently, the Gelephu International Airport can only accommodate smaller ATR aircraft. With the National Assembly general elections just 2 days away, 48-year-old Cheze Yangzom, residing in Sarpang Samtling Gewog, opted for the 25-minute Drukair flight from Gelephu to Paro today. As a constituent of North Thimphu, Cheze is en route to Thimphu to cast her vote. Due to its speed, I prefer to travel by air. This is my first time boarding from Gelephu, and I have only traveled to India previously. Normally, it is relatively cheaper by road, but this time, since my other family members are registered in Gelephu, I am the only one headed to cast my vote in Thimphu. Since the flight is scheduled for today, I have postponed my plan to travel tomorrow. Officials said fewer people are traveling by air from Gelephu to Paro since it is cost-effective to travel by road. The airfare is about 6,000 ngultrum from Gelephu to Paro. Drukair will operate flights from Gelephu twice a week on Thursdays and Sundays. The Gelephu domestic airport was upgraded to an international airport after the Department of Air Transport received the aerodrome certificate from the Bhutan Civil Aviation Authority in September of last year. For Karma Wangdi in Gelephu, Tshering Zam, BBS News. The residents of Trashigang, particularly in Barsam, Bidung, Samkhar, Radi and Phongmey Gewogs, are grappling with unreliable cable television services. They have been facing the issue for over a year. Residents say the cable service has become important, especially during the election period. The people of Shongphu, Radi, Phongmey, Bidung and Samkhar Gewogs are frustrated with the cable television service. For some, they could not watch the public debates as well. A few customers have even disconnected the lines as it was not functioning. Without cable television service, people rely on radio and mobile phones to stay updated with news and programs. The poor cable television service is not a new issue in these areas, but it was also raised during the last Dzongkhag Tshogdu. I used to watch the news, but when there is no cable service, I feel frustrated. When we call them, they justify. I think we need another cable service operator so that it will benefit us. Earlier, most of us had cable lines, but due to the unreliable service, around half of the people in Rangjung town have disconnected it. After purchasing set-top boxes, I might have watched television for 3 to 4 months, but due to connection problem, I have disconnected it. Set-top box པོ་ངོ་ཐ་ནི་ཊི་བི་པོ་ངོ་ཐ་ནི་ཨོ་ནི་རང་ལུས་པ་ཅ་ཨ་ནི་བྱུང་ཅ། ཊི་བི་མེད་ལགས། ད་སེན་ཊར་བོགས་སི་མེད་ལགས། ད་ཨ་ནི་པ་ཡ་སི་ལགས། ད་ནི། It has been months after they took my set-top box, so they did not bring a new one. We cannot stay updated with the news. Nowadays, the election is going on, so without the service, I cannot watch the news and programs. We are not aware of what is happening with the election, who is winning and who is losing. ཕམ་དོ་ག་ནི་དུས་སུ་ད་ནི་གི་ཡ་ཏེ་ན་མི་ཏེ་ཊི་བི་མེད་པ་ལས་ཏེ་ལྟ་མི་ཚུགས་པས་ང་བཅས་ལགས། Tsering Norbu Cable Service is the one that operates the cable television service in these areas. Currently, the cable service has around 700 customers. The proprietor said the service gets delayed as their cable line, which is almost 40 kilometers, runs through the forest. The proprietor added that wild animals damage the fiber cable frequently and it is difficult to locate it. She also added that most customers are villagers who are uneducated and they face challenges with the set-top boxes. The issue is not different in Parcham Gewog. Recently, I made the payment and I watched only 13 to 14 days. After that, I asked them to make it clear that I need to watch the public debates, but they said the problem is from head office. Without proper cable line service, I cannot stay updated with the ongoing election news and programs. So I do not have any idea what is happening. Moreover, we get to know about the Zakar when there is cable line. ཊི་བི་རེ་ཡོད་པ་ཅིན་ཏེ་ན་ཟད་འགྲོ་འདི་ནུག་མེན་པ་ལགས། ད་ཊི་བི་ཡོད་ཞིནམ་ལས་འདི་ཏེ། If we have a cable line, it is cheaper because we have to pay only 300 ngultrum in a month. Without that, we have to recharge 699 data, which is hardly enough for 2 weeks. Cable line is convenient. We can stay updated with the news, but without it, we do not know anything. ཏེ་ཨ་ནི་བཟུམ་མའི་སར་བིསི་མེད་པའི་སྒང་ལས་འདི་ག་ཅི་ཨིན་ན་ར་མི་ཤེས་པས། ང་བཅས་ཧམ་ཐེ་ཐེ་སྦེ་ལུས་མས་ལགས། The Kinga cable operator operates the cable television service for some 90 households in Parcham. They said wild animals damage the lines, delaying the service. The proprietor added that after connecting the lines and initializing the set-top boxes, most of the people in Parcham choose to activate the service for only a few months, therefore it affects their business. The chairman of the Association of Bhutan Cable Operators said most of the operators are facing similar issue after setting up the set-top box and due to long distance of fiber lines. They have requested the Bhutan Infocomm Media Authority or BICMA about the possibility of connecting fiber from Gewog Community Center in the future to resolve the issue. BICMA officials said that they have written a letter to the GovTech agency requesting to facilitate ADSS fiber cable to the local cable operators. The GovTech agency has informed BICMA that as per the government fiber leasing policy, cable operators are not entitled to lease fiber and doing so means a change in policy decision. BICMA officials added that they are still discussing with the internet service providers to resolve the issue. For Sonam Thargye in Trashigang, Tshering Zam, BBS News. And more than 60 students have attended the first Nachung Scout Leadership Training at Gyalpozhing Higher Secondary School in Mongar. The 10-day training ended on Friday. It was to promote leadership skills and instill values of loyalty and a sense of patriotism. The training included physical exercise, drill practice, problem-solving challenges, rafting, cultural shows, spiritual visits, games, basic emergency preparedness, and jungle survival techniques. Leadership scouts and adult leaders facilitated the training. Through the training, the scouts are expected to develop leadership skills, boost confidence, and promote a sense of responsibility. Additionally, the training focuses on preparing them for their transition into Nazhin Scouts. 61 Class 6 students from 26 different schools from across the country took part in the training. We taught them how to find a way to use a mobile phone if they are lost in the forest. They also learned on what are edible things in the forest. ཟ་ཐངས་ག་དེ་སྦེ་ཨིན་ན་ཏེ་འདི་ཚུ་ཡང་སྟོན་ཞུ་ནི་ལགས། གཅིག་གིས་གཅིག་ལུ་ཆ་རོགས་དང་གཅིག་ཁར་འབྲེལ་བ་འཐབ་ཐངས། We taught them how to communicate with their friends, to respect teachers and parents, and to care for the younger ones. འབད་ནི་ཨིན་ན་འདི་ཚུ་གི་སྐོར་ལས་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ལུ་སྟོན་ཅི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་ན་ཆུང་སི་ཀའུཊ་འདི་ཚུ་གི་རྒྱུད་ལུ། The training was organized to enhance the leadership skills, scouting skills of Nachung Scouts, develop their confidence in public gatherings, and fulfill His Majesty's vision. ལས་རིམ་འདི་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། For participants, it has been a meaningful way to spend their winter vacation as they have gained new knowledge. We have also learned the values of scouting. that composes of the Scout ideals, like who we are meant to be as a Scout, like what we should do as a Scout, and what are our attributes and our contributions as a Scout. And then that really inspired and opened my eyes as a Scouting spirit. As a Scout, I think that this is the thing we have to do. I've learned how to get prepared for the emergency situations, and I also got to learn about the first aids and disasters preparations and all. And I've also learned about the jungle survival. Since its establishment in 2013 upon the royal command of His Majesty the King, more than 2,000 Scouts have undergone leadership training in the country. For Karma Wangdi in Mongar, this is Tashi Dekar for BBS News. A reminder of the headlines. From Sunkosh to Manas, works on Gelephu Mindfulness City to begin with expansion of Gelephu International Airport. Domestic flight operation on Gelephu International Airport resumes after 4 years. And first Nachung Scout Leadership Training ends in Mongar. In the weather forecast from the National Center for Hydrology and Meteorology, the next 3 days will be partly cloudy over the northern parts of the country. Rest of the country can expect mostly sunny weather. And that's it from the newsroom for now. You can get all our stories on our website bbs.bt and our social media accounts. Take care and goodbye. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 p.m. and it will be opened on 6th of February at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jidang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Jidang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Kuzuzangpo, you're watching Bhutan This Week, our weekly news magazine program. I am Kinzang Lhaden. Our top stories this week. Children's group recite Lole before Their Majesties to mark Nyilo. Electronic Customs Management System launched after 8-month trial. Sheep rearing culture declining in the country, according to National Sheep Farm. As is tradition on every Nyilo, Their Majesties received a group of children singing Lole, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lole verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lole recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups recited Lole on the eve of winter solstice or Nyilo, moving from house to house to sing the good luck bringer. The students recited the age-old verses of Lole since Sunday at 11 locations in the capital. Lole, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Sha and Wa regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lole for 5 days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེ་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lole is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lole. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེ་སྦྱངས་པས་སེམས་ཡང་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེ་སྦྱངས། I was very happy to sing Lole. We sing it to bring joy to the families. That's why I thought singing Lole is better than wasting our time this winter vacation. ང་བཅས་དུས་ཚོད་ལུ་གཏང་བ་ལས་འདི་ར་ཨ་ནི་ལོ་ལེ་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lole by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་འབད་ཨིན། ཏེ་ད་ལྟོ་འགོ་བཙུགས་ཏེ་གིས་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only 2 weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུ་ཚ་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེ་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེ་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་གསུམ། In my opinion, the reason why we recite Lole is because the verses are filled with prayers for good health and prosperity the next year. There is no such thing as Lole should only be recited by the children or the elderly people. But I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གིས་སྦེ་ཏེ་དེ་སྦེ་སྦྱང་ས་ཐོབ་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The Gyalpozhing College of Information Technology, GCIT, will now provide specialized training to the National Land Commission Secretariat, NLCS, for the Commission's digital upskilling program. To this effect, a partnership agreement was signed between the two entities in Thimphu. The partnership is expected to enhance the technical proficiency of NLCS and also enrich the experience of GCIT students. The trainings will be given by students and staff of the GCIT. His Majesty has actually addressed in his 116th National Day address, there were three priorities, and one of them is upskilling all the people in Bhutan. This MOP comes in timely as GCIT will support NLCS requirements in technology and digitalization, building capacities, and it also will directly benefit our staff and students, who are the future of Bhutan. We have been increasingly leveraging technology to deliver services on something as critical as land, which is, you know, a vital issue for all sectors, whether it's also the private or the public. So in this respect, NLC, we are really strongly committed to continue leveraging technology on how we can better deliver services, but more importantly, how we can take proactive, you know, measures to address various issues arising from the issue of land use and land management. The partnership is expected to empower the professional growth of about 150 NLCS staff. The trainings will be carried out in the coming months. Tashi Dekar for BBS News. Being a mountainous country, Bhutan is vulnerable to unforeseen natural disasters such as glacial lake outburst floods, landslides, forest fires, and earthquakes. Considering these imminent threats and the need for effective search and rescue operations, the Home Affairs Ministry and the Royal Bhutan Police inaugurated the newly constructed National Search and Rescue Training Centre at Tashigatsel in Chukha recently. The Home Secretary and the Additional Chief of Police attended the inaugural ceremony. The newly constructed structures consist of a multi-purpose hall, a hostel for the trainees, an academic block, an indoor swimming pool, and an officers' mess. According to police, during disasters, the first responders are often constrained in conducting search and rescue operations due to a lack of professional competencies and equipment. The Home Affairs Ministry, Police and Desuung Office therefore started training the first responders in 2020. Five batches have been trained so far in different locations, including Lingmethang in Mongar and Lobesa in Punakha. ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300་དེ་ཅིག་ལུ་ཏེ་ཟླ་ངོ་རིང་ The search and rescue operations have improved a lot compared to 10 years ago. We have offered training to nearly 2,000 individuals so far. However, the lack of a proper training center was the greatest challenge we faced. We had to look for places every time. Now, with this training center fitted with all the required equipment, it will be very convenient. གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། The launch of the center is aimed at building a pool of professional search and rescue responders, enhance response preparedness for all types of disasters, and deploying a minimum of one search and rescue team in every district and Thromde with basic search and rescue equipment. The training is designed to cover professional courses including mountain, ground, urban, and water search and rescue. Meanwhile, a memorandum of understanding for collaboration and cooperation in the overall management and operation of the training center was also signed between the Home Affairs Ministry and the police. The construction of the structures started in 2021 and was completed recently. The structures were built by spending 186 million ngultrum funded by the European Union. For Kinley Dema in Chukha, This is Singye Dema, BBS News. In the ongoing dispute between Kinphen Motors and taxi drivers owning Neta and MG ZS model electric vehicles, the Thimphu District Court has dismissed the compensation claim against Kinphen Motors. The judgment passed recently stated that Kinphen Motors is not liable to pay any compensation. The judgment specified that the taxi drivers did not lodge a complaint within a reasonable time. According to the judgment, UNDP, the Prime Minister's Office and experts from Kinphen Motors have provided the taxi drivers with awareness program on the impact of Bhutan's geographical and weather conditions on the car's battery. The judgment also stated that the drivers of both the EV brands did not lodge a complaint within a reasonable time. While some complained only after 6 months, a few of them did it only after more than a year. According to the judgment, Kinphen Motors is now not liable to even pay 30,000 ngultrum to the EV owners as initially directed by the Competition and Consumer Affairs Authority, CCAA. Unhappy with this decision of the CCAA, Kinphen Motors and EV drivers appealed the case to the district court in August this year. While CCAA dismissed the drivers' request for vehicle replacement or a refund equivalent to the cost of components that were missing, the authority had asked Kinphen Motors to pay 30,000 ngultrum each to all the EV owners as compensation for failing to deliver the vehicles as initially advertised. Around 90 electric vehicle taxi drivers filed a complaint with the CCAA against Kinphen Motors in April this year for mileage range issues with the two brands of electric vehicle models, MG ZS and Neta. With regard to MG ZS model, the complainants alleged that Kinphen Motors had marketed MG electric cars can provide a total mileage of 419 kilometer. The complainants had accused that the electric cars failed to deliver the promised mileage range. Further, the complainant also alleged that there are differences between the variants of the MG ZS EV. During the time of order, they were shown the MG ZS UK version. However, they were delivered the Sri Lanka version with different features. As for the Neta EV model, the pre-booking form showed a mileage range of 401 kilometer, while the car delivered could run only up to 384 kilometer. There were also differences between specifications. While Kinphen Motors said that they acknowledged the judgment passed by the Thimphu District Court, the taxi drivers claimed that they will appeal the case to the High Court soon. Samten Dolkar, BBS News. After more than 8 months of trial, the Department of Revenue and Customs launched the Electronic Customs Management System, or ECMS, recently. The ECMS is expected to streamline customs procedures, reduce paperwork, and prevent tax evasion. The system is a web-based application accessible to individuals and businesses doing international trade. The trial phase of the ECMS project cleared almost 450,000 customs declarations. The Department of Revenue and Customs say the 8-month trial was a success. The trial system did not have all the components that customs officials and clearing and forwarding agents require. Divided the development into two phases, that is developing the core modules and the non-core modules. So the core modules includes basically the modules that requires to be cleared from customs, and non-core modules are the subsectors of the core modules that is required just by the customs. If I give an example, in the core modules we have the import, export and the transit, whereas in the non-core modules we have the post-clearance audit that is mainly pertaining to the customs control. The department says that the ECMS has cut down customs procedures from 10 to 5. ECMS, any clearing and forwarding agent that has been authorized by the traders, they can submit their declaration online through ECMS la. They do not have to visit the customs area or the RRCOs at the border to submit their declaration. Apart from reducing time and cost associated with customs clearance processes, the ECMS is also expected to increase the accuracy and efficiency of customs procedures. The system will also help reduce the risk of fraud or smuggling and improve compliance with customs regulations. The first step for eCMS registration is for individuals and businesses to update their profile on Revenue Administration Management Information System or RAMIS. Samten Dolkar, BBS News. Electric fencing and trenches are proving to be an effective solution to ward off elephants at Dargethang village in Sarpang. The village in Shompangkha Gewog, which used to be often frequented by elephants, is seeing a lesser number of tuskers straying into settlements, thanks to the trenches dug alongside electric fences. After the measures were adopted, only one elephant intruded into the village, which damaged a shop. Works to install the electric fencing and digging of the trenches started from April 2022 and were completed in May last year. With the thick bushes covering the trenches, they are hardly visible now. The electric fencing and the trenches extend across 4.5 kilometers of land. Yo trenching raw fencing हुन कारणले गर्दा अलिक फाइदा छ sir. With trenches and electric fencing, we can keep the elephants away. Though elephants easily damage the electric fences and make their way into settlements, trenches make it difficult for them to enter and make it harder for them to flee. भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। In the past, elephant used to come to villages a few times, causing damages to houses and crops. But since electric fencing and trenches facilities were put in place, elephants coming to villages has reduced to as low as three to four times in a year. ཧེ་མ་བ་ཅིག་ད་ད་ལྟོ་འདི་ལོ་གཅིག་ནང་ལུ་ཚར་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཅི་ཞུ་ནི། प्रश्न त जनावर। There are still four routes where fences have been damaged through which the elephants enter the village. It will benefit us if these routes are walled and fenced properly. बिगार गरेको हो। The Mangmi said that in some parts of the village, hume pipes and electric fences were damaged during monsoon through which elephants enter the village. He said that the Gewog office will study the issue properly and come up with solutions. The project was carried out at a cost of 1.6 million ngultrum with financial support from the World Wildlife Fund. Around 165 households are benefited. For Karma Wangdi in Sarpang, this is Tashi Dekar for BBS News. The country is witnessing a steady decline in its sheep population with an annual drop of approximately 5 to 6%. This is according to the National Sheep Farm in Bumthang. Factors contributing to the decline include dwindling profits and the persistent threat of wildlife, according to the officials at the center. One of the villages experiencing decline in the number of sheep is Jure in Chumey Gewog. Jure village has around eight households and most residents here rear sheep. But over the years, villagers have been grappling with wildlife predation, resulting in a significant reduction in their livestock. This shed once used to house around 30 sheep. The villagers here say that wild animals took all the sheep one night and ever since it has remained empty. ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་ We try our best to take care of the sheep, but it has been affected by wildlife predation. We lose at least one or two sheep to the wild animals every day. There used to be a time when we used to have around 30 to 40 sheep. Now we just have eight or nine. 40, 50, ད་བརྒྱད་དགུ་ཨ་ནེམ་ཅིག་ལས་ལྷོད་ཅི། Today there are more than 80 sheep in Jure village. Villagers say some 2 years ago there are more than 100 sheep. Likewise, the data collected by the National Sheep Farm reveals that the country saw a significant decrease of around 75% in the sheep population since the 1980s, with a notable 6% decline observed between 2021 and 2022 alone. ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷག། Currently, in sheep rearing, people cannot make much money apart from just selling wool. And sheep rearing requires labor, and you have to pay the laborers, so that's why the practice is diminishing. ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། Though the practice of sheep farming is declining, officials say that there are some people who show interest and ask for more sheep from the center. In order to continue preserving the practice of sheep rearing, the National Sheep Farm provides sheep and free training to farmers to equip them with the necessary skills. Things are better now because the government has provided us with sheep. ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ The center provided us with a 6-day training on wool carding. They also trained us on how to shear wool with the machine, but it was a little difficult to learn. བལ་བཏོག་པ་ཡང་འབད་ཡི་ལགས། ཕར་བལ་བཏོག་པ་འདི་ཕར་དུམ་བུ་བཏང་འགྱོ་ཡི་ལགས། Moreover, the center emphasizes on the need to diversify products beyond weaving cloths like yatta and Bumthang matha. ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར། We have been searching online to find new products and that can be made from wool. There are processes like wet felting, dry felting, and different ways to knit wool that can be used to generate interesting products like clothes and toys. If you can take this idea to the farmers, that just might encourage people to keep rearing sheep. ཁོང་གིས་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོག། Currently, there are around 10,000 sheep in Bhutan. Besides Bumthang, farmers in some parts of Samtse, Trongsa, Trashigang and Wangdue Phodrang rear sheep. For Karma Samten Wangda in Bumthang, Tshering Zam, BBS News. Winter vacation is a time when students in urban centers engage in various extracurricular activities. But for children in remote schools, they resign to their homes in service to their parents. The story is different this time around for 50 remote school students. They are in Thimphu as part of the Bhutan Football Federation's Bridge the Gap program. From football coaching to tournaments, the federation has arranged several programs to the remote students who are aged below 16. The students are from the Merak Primary School and Sakting Lower Secondary School in Trashigang, Tsamang Primary School in Mongar, Rangtse Primary School in Haa, and Sengden Lower Secondary School in Samtse. This is my first time visiting Thimphu, and I've learned many new knowledge. This is also a good time to make new friends. We also went on trips. After coming here, I have seen things that I have never seen before. We also went on exposure trips. I would like to participate again if given the opportunity. I have gained courage, and when I go back to school, I will share my experience with my friends. ང་རང་གི་ཨེགསི་པི་རི་ཡེནསི་ག་དེ་སྦེ་ཐོབ་ཅི་ག་དེ་ཤེར་འབད་ནི་ཟེར་ཞུ། We do not get an opportunity like this at our place, so I am very happy that I got this chance. I would like to participate in such a program if given the opportunity. ཏེ་ཆ་རོགས་ནང་ལེ་ཤ་བཟོ་ཡི་ལགས། I am very happy that I could come to Thimphu. I also made new friends and learned new skills. I am thankful for this opportunity. ཟེར་ཞུ་ནི། འབྲུག་རྐང་རྩེད་ཚོགས་པ་གིས་དེ་བཟུམ་མའི་ལས་རིམ་ཕུལ་གནང་མི་དོན་ལུ། I would like to thank the federation for giving us an opportunity. By participating in this program, I got many new knowledge and also made new friends. ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། Through such a program, the Bhutan Football Federation hopes to change the lives of those living in remote villages through football. According to the federation, the program is an annual event that provides opportunities to students of five remote schools. The 5-day program ended today. This is Deki Lhazom for BBS News. That's all for this week. Thank you for watching. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge it the defaulters to the court in accordance with the law. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 PM and it will be opened on 6th of February at 2 PM. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 PM. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 PM. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lusung Chitang premiere on January 4th at 2 PM. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 PM. To continue with the wonderful series by the National Library and Archives of Bhutan on Bhutanese intangible cultural heritage, Learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. ལོ་མི་བཏུབ་ལགས། ལགས། ལགས་སོ་ལགས། དབུ་སྔོན་ཅིག་བུམོ་ཅིག་ཕུར་པ། དབུ་སེར་ཅིག་བུམོ་ཅིག་ཕུར་པ། ལྟོ་ཟ་བ་ཟ་འདོད་ལྡནམ་ཅིག། ཤ་གི་དབང་འདོད་རྐངམ་ཡོད། ལམ་འགྱོ་བ་རྒྱུག་འདོད་ལྡནམ་ཅིག། རྡོ་གཅལ་གསེར་གྱི་ཟ་བཅུག་ཡོད། ཆུ་འཐུང་མ་འཐུང་འདོད་ལྡནམ་ཅིག། རྡོ་གཅལ་གསེར་གྱི་ཟ་བཅུག་ཡོད། ལམ་འགྱོ་བ་རྒྱུག་འདོད་ལྡནམ་ཅིག། ཞྭ་དཀར་པོའི་བྱད་དང་རུས་ཆ་ཡོད། གྲོ་རྡོག་མ་སྡོམ་རོ་ཆོད་ཅིག། ས་རྡོ་དེ་ནང་ལུ་ཡོད། བུམོ་ཅིག་ཕུར་པ་ཕར་མ་ཆ་ནཱ་ཉན་འགྲོ་རྡོག་མ་ཤོར་ལོ་ལགས། ལགས་སོ། ད་བུམོ་ཅིག་ཕུར་པ། ད་གི་མོ་ཤ་ལ་ཡང་ཅིན་ད་ཐོན་དོ་འོང་ལགས། ཏེ་སྨན་ཆུང་བུམོ་འདི་ཚུ་གི་རྒྱབ་སྐྱོར་འབད་ཨིན་ཟེར་མས་ལགས་མོ་གི་ཁ་ཐུག་ལས། ལགས་སོ་ལགས། ལགས་སོ། སྐུ་གཟུགས་བཟང་པོ་ལགས། བཟང་པོ་ལས་འཛིན་ལྕམ་མོ་གསལ་སྒྲོན་ལགས། ག་སུ་འདུག་ལགས། ཚོགས་སྐྱིད་དེ་ཞུ་དོ་ལགས། ལགས་སོ། ཚོགས་སྐྱིད་ད་རེས་འབདན་ཐོན་ཡི་མས་ལགས་མོ་ཤ། ཨོ་ཉི་འབྲུག་གི། བློ་རྩེ་ཉན་འབད་དེ་སོ་བ་བློ་རྩེ་སྤྲོ་བ་ཆེ་ཏོག་ཏོ་ད་གནམ་མེད་ས་མེད་ཅིག་ཡོད་ཅིག་སྦེ་བཏང་ནི་མིན་འདུག་ལགས། དེ་ལས་གོ་སྐབས་སྦེ་ལེན་ཤེས་ཡི་ལགས། ལགས། ཏེ་ད་ཨོ་ཉི་འབྲུག་གི་ཧ་ལམ་ཅིག་བློ་རྩེ་བཅུག་ནི་དེ་བཅུག་མས་པ་ལགས། ལགས། གནམ་མེད་ས་མེད་ཨ་ནི་ཕར་ལུ་མི་ངལ་རངས་ཏོག་ཏོ་བཅའ་མར་གཏོགས་དགོ་མནོ་སི་སི་གི་སྤྲོ་བ་ཆེ་ཏོག་ཏོ་བཏང་མི་ཅིག་དེ་མ་ཚོར་ལགས་ང་ད་རེས། ལགས་སོ། ཨ་ནི་གི་ཞུ་དོ་མེན་མོ་ཤ་ལགས་ཚོགས་སྐྱིད་ཀྱིས། ཨོ་ཨོ་ལགས། ད་དེ་ཤོ་ལགས་དོན་ཅོ་ར་དུས་ཚོད་འཕྲོ་བརླག་བཏང་སྦེ་ཕར་ལུ་མི་ཡང་ངལ་རངས་ཚུགས་ཅིག་རང་ཡང་ཕར་བག་སེམས་འཇོམས་ཚུགས་ཅིག་དགོ་པས་ལགས། བློ་རྩེ་དང་བསམ་བློ་ནང་དེ་ཕར་ལུ་མི་གིས་ག་དེ་སྦེ་ར་བཏང་དོ་ཟེར་རུང་རང་གི་སེམས་ལུ་ཨིན་དོ་མེན་ཟེར་བློ་མ་ཚུགས་དྲགས་ཅིག་འབད་བ་ཅིན་གོ་སྐབས་ལེན་ནི་གི་ཨ་ནི་སྤྲོ་བ་ཅིག་མི་འོང་མས་ལགས། ལགས་སོ། ཨ་ནི་ཨིན་ཟེར་མོ་ཤ་ལགས། ནི་སྨན་ཆུང་བུམོ་འདི་ཚུ་གིས་ད་རེས། ལགས་སོ། ད་ལགས་སོ། ད་རེས་ད་ རོགས་སྨན་བཅོས་འབུམ་ཐོན་ནི་མིན་འདུག་ཟེར་ཡང་ལོ་ཟེར་མི་ཤེས་དོ་དེ་ཡང་སྲིད་སུ་མི་འདུག་དེ་ཟེར་ངལ་ར་སོང་དེ་ལགས། ང་ད་ད་རུང་ལན་ཅིག་ཕུལ་གེ་སྨོ། ཨིན་པས་ལགས། ཨོ་ཉིན་ཅིག་སྟག་ཤར་ཞུ་མ་སེམས་ཅན་ཉམ་རུང་ཞུ་མ་ཕ་ཡུལ་ས་དེ་མི་ཆོས་ལས་སྟག་ཤར་བདུད་དང་དྲག་ཅིག་གིས་ང་སྨན་བཅོས་དམ་དུ་བཏང་ནི་ཟེར། ང་གིས་རི་བཟུམ་ལངས་ཏེ་སྟོང་རྒྱང་གྲགས་ཕྲ་མོའི་ཐོག་ལས་བློ་བཟོས་ལན་ཅིག་ཞུ་བ་མས། ང་ཡི་གི་སྨན་བཅོས་འབུམ་ཡང་མནོ་བསམ་ཡར་ཅིག་ཡར་ར་བཏང་། ཡར་ཅིག་སུ་གུ་ལུ་ཐུག་ཅིག་མནོ་བསམ་མར་ཅིག་མར་ར་བཏང་། མ་དཀའ་མི་ཅིག་མ་ཚུགས་ཅིག་ཁྱོད་ཀྱི་སོ་མ་དཀའ་གིས་ང་སྨན་བཅོས་དམ་ལུ་བཏང་ནི་ཡ། ཁྱོད་དམ་ལུ་བཏང་བ་ག་བཏང་ནི། ཡབ་ནི་སངས་རྒྱས་སྤྲུལ་པ་ཨིན། ཡུམ་ནི་མཁའ་འགྲོའི་བརྒྱུད་པ་ཨིན། ཁྱོད་དམ་ལུ་བཏང་བ་བཏང་ཆོག་མེད། ཁྱོད་ཀྱི་སོ་མ་དཀའ་སྟེ་ང་དམ་ལུ་བཏང་ར་བཏང་དགོ། མངའ་བདག་རྒྱལ་པོའི་བཀའ་ཞུ་དགོ། མི་རྗེ་བློན་ཆེན་ཕྱག་བཏབ་དགོ། འཐུས་མི་མང་ལས་གནང་བ་དགོ། དེ་ཚུ་ཁྱོད་ལུ་ཚང་ཚུགས་ག། དེ་ཚུ་ཁྱོད་ལུ་ཚང་པ་ཅིན་ང་སྨན་བཅོས་དམ་ལུ་བཏང་བ་འཇམ་ར་འཇམ། དེ་ཚུ་ཁྱོད་ལུ་མ་ཚང་ཉིནམ་ནངས་པ་ཁྱོད་ནི་ད་རེས་ར་མ་གཏོགས་ཅིག་ཉོ་བ་ང་བཏང་གེ་ཟེར་ལགས། ལགས་ཚོགས་སྐྱིད་ཀྱི་ཐོན་ར་མིན་འདུག་ས་ཐོན་པའི་སྒང་ལས་འདུག་ཡི།